ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེནམ་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་གོ་རིམ་བཞིན་དུ་སྦེ་ཞུ། དང་པ་ར་གནས་ཚུལ་འདི་རྒྱང་བསྒྲགས་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། རྒྱལ་ཡོངས་ས་ཆ་ལྷན་ཚོགས་ཀྱིས་རྒྱལ་མཚན་ཁབ་ཏུ་བཞེས་པའི་དུས་སྟོན་དང་འབྲེལ་ཧཱ་ཡང་ཏ་ལུ་ས་འཇལ་ནི་གི་འཕྲུལ་ཆས་ཅིག་སྒོ་འབྱེད་འབད་ནུག། ད་རིས་ས་འཇལ་ནི་གི་དོན་ལུ་ཊོ་ཊལ་སི་ཊེ་ཤཱན་ཟེར་མི་འཕྲུལ་ཆས་དེ་ལག་ལེན་འཐབ་དོ་ཡོད་རུང་འཕྲུལ་ཆས་ཚུ་ནང་ལུ་འཛོལ་བ་རེ་ཐོན་པའི་སྐབས་ལུ་འཛོལ་བ་ཡོདཔ་ཨིནམ་སྦེ་བདའ་མི་ཟུན་དོ་ཡོདཔ་ཨིན་མས། ཨིན་རུང་ད་རེས་ཏེ་སྒོ་འབྱེད་འབད་མི་འཕྲུལ་ཆས་གསརཔ་དེ་གིས་ཧེ་མའི་འཕྲུལ་ཆས་དེ་ཚུ་ནང་ལུ་འཛོལ་བ་ཡོད་མི་ཚུ་བདའ་ཟུན་ཚུགས་ནི་ཨིན་མས། སི་ནོ་མེན་རེསི་ཟེར་མི་ཏེ་བང་རྒྱུག་གི་ལས་རིམ་ཉིནམ་གཉིས་པའི་ནང་ལུ་ཡང་ཏེ་འབྲུག་པའི་བང་རྒྱུགཔ་ཚུ་གིས་ཧ་སུ་ཅིག་སྦེ་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། དེ་ཡང་ཁ་ཙ་བཟུམ་སྦེ་ར་སངས་རྒྱས་དབང་ཕྱུག་དང་དགའ་བ་བཟང་པོ་དེ་ལས་སངས་རྒྱས་གསུམ་གྱིས་ཏེ་ཉིནམ་གཉིས་པའི་བང་རྒྱུག་འདི་དུས་ཡུན་ཆུ་ཚོད་7་མ་དུམ་ལས་ཏེ་མཇུག་བསྡུ་ཚུགས་ཏེ་ཡོད་རུང་ཁོང་གསུམ་གྱི་བར་ན་ཧིང་ཏེ་ནང་ལུ་ཏེ་འགྱུར་བཅོས་དུམ་གྲ་རེ་སོང་ནུག། ད་རུང་ད་རེས་ཏེ་ཕྱིའི་རྒྱལ་ཁབ་ལས་འོང་མི་ལུས་རྩལཔ་དྲུག་གིས་ཏེ་བང་རྒྱུག་གི་གྲལ་ཁར་མི་གཏོགས་ནི་སྦེ་ཐག་བཅད་དེ་ཡོདཔ་ཨིན་མས། སངས་རྒྱས་དབང་ཕྱུག་གིས་ལྷོད་དེ་ལུ་དུས་ཡུན་ཆུ་ཚོད་5་དང་སྐར་མ་55་ནང་ལུ་ལྷོད་དེ་ཡོདཔ་ད་དགའ་བ་བཟང་པོ་གིས་ཡང་སངས་རྒྱས་དབང་ཕྱུག་ལྷོད་དེ་སྐར་མ་4་གི་རྒྱབ་ལས་ལྷོད་ནུག། ད་རེས་བང་རྒྱུག་གི་ལས་རིམ་ཉིནམ་གཉིས་པའི་ནང་ལུ་ཨང་གསུམ་པ་དེ་སངས་རྒྱས་ཀྱིས་མཇུག་བསྡུ་སྟེ་ཡོདཔ་ད་དེ་ཡང་ཁོ་གིས་དུས་ཡུན་ཆུ་ཚོད་6་དང་སྐར་མ་16་དུམ་དང་ལྷོད་དེ་ལུ་ལྷོད་ཡོདཔ་ཨིན་མས། ཏེ་དུས་ཅི་གི་བང་རྒྱུག་ནང་ལུ་ད་ལྟོ་ཚུན་ཚོད་ཕྱིའི་རྒྱལ་ཁབ་ནང་ལས་འོང་མི་བང་རྒྱུགཔ་བདུན་གྱིས་བང་མི་རྒྱུག་ནི་སྦེ་ཐག་བཅད་ཡོདཔ་ད་དེ་ཡང་ད་རེས་མངའ་རིས་ཐང་ལས་ཕྱིའི་ལུས་རྩལཔ་ལྔ་གིས་བང་རྒྱུག་ནང་ལུ་གྲལ་ཁར་མི་གཏོགས་ནི་སྦེ་ཐོན་ནུག། ད་རུང་ད་རེས་ཨ་མེ་རི་ཀ་ལས་ཨམ་སྲུ་གཅིག་གིས་ཡང་ཀི་ལོ་མི་ཊར་དག་པ་ཅིག་བང་རྒྱུག་པའི་ཤུལ་ཐོན་ཡོདཔ་ཨིན་མས། དེ་བཟུམ་སྦེ་ཁ་ཙ་ཡང་ཨ་མེ་རི་ཀ་ལས་ཕོ་སྐྱེས་གཅིག་གིས་བང་རྒྱུག་མཇུག་བསྡུ་མ་ཚུགས་པར་ཡོདཔ་ད་དེ་ཡང་ཁོ་གིས་ག་ས་ལས་ཀི་ལོ་མི་ཊར་35་བང་རྒྱུག་པའི་ཤུལ་བང་མི་རྒྱུག་ནི་སྦེ་ཐག་བཅད་ནུག། ཨིན་རུང་སི་ནོ་མེན་རེསི་གི་ཡིག་ཚང་དང་འཁྲིལ་བ་ཅིན་ཁོང་བང་རྒྱུག་ནང་ལས་ཐོན་སྡོད་མི་ག་ར་གཟུགས་ཁམས་སྒྲིང་སྒྲིང་སྦེ་ར་ཡོད་ཟེར་བཤད་ཅི། དེ་ལས་བང་རྒྱུག་གི་ལས་རིམ་ཉིནམ་གཉིས་པའི་ཨམ་སྲུའི་དབྱེ་ཁག་ནང་ལུ་ལ་ཡ་ལས་སྐྱེས་ལོ་30་ལང་མི་ཀརྨ་དབྱངས་སྒྲོན་གྱིས་བང་རྒྱུག་དེ་དུས་ཡུན་ཆུ་ཚོད་8་དང་སྐར་མ་30་ནང་ལུ་མཇུག་བསྡུ་ཡོདཔ་ཨིན་མས། མོ་གི་ཤུལ་ལས་ར་ལྷ་མོ་གིས་བང་རྒྱུག་དེ་དུས་ཡུན་ཆུ་ཚོད་9་དང་སྐར་མ་14་ནང་ལུ་མཇུག་བསྡུ་ཡོདཔ་ད་ཨམ་སྲུ་བང་རྒྱུགཔ་ཚུ་གི་གྲས་ལས་ལོ་ན་ཆུང་ཤོས་ར་མོ་ཨིན་མས། དེ་ལས་ཨང་གསུམ་པའི་ནང་ལུ་ཀུན་བཟང་ལྷ་མོ་ལྷོད་ཡོདཔ་ད་མོ་གིས་ལྷོད་དེ་ལུ་ལྷོད་ལྷོད་དུས་ཡུན་ཆུ་ཚོད་9་དང་སྐར་མ་31་འགོར་ནུག། ཏེ་ཐིམ་ཕུག་ལས་བང་རྒྱུག་ཚུ་ལྟ་རྟོག་འབད་མི་འགོ་དཔོན་ཚུ་གིས་བང་རྒྱུགཔ་ཚུ་ས་གོ་ནང་ལུ་ཉེན་སྲུང་དང་ལྡནམ་སྦེ་ལྷོད་མ་ལྷོད་ལྟ་རྟོག་འབདཝ་འབད་ས་ར་འདུག། ཨིན་རུང་འགོ་དཔོན་ཚུ་གིས་སླབ་མི་ནང་ནངས་པ་བང་རྒྱུག་གི་ལས་རིམ་ཉིནམ་གསུམ་པ་དེ་རྒྱ་མཚོ་གི་མཐའ་མ་ལས་མི་ཊར་5400་ལྷགཔ་ཅིག་གི་ས་ཁར་ས་གནས་འགོ་ཕུ་ལ་དེ་བརྒལ་ཏེ་འགྱོ་དགོཔ་ལས་ལཱ་ཁག་ཤོས་ཅིག་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། རྒྱ་ནག་གི་རྒྱལ་ས་པེ་ཅིང་ལུ་མི་ཚུ་གིས་སྲིད་འཛིན་ཞི་ཅིན་ཕིང་དང་ཏེ་ནད་གཞི་ཀོ་བིཌ་19གི་ཚད་འཛིན་ལམ་ལུགས་ཚུ་ལུ་ངོ་རྒོལ་འགྲེམས་སྟོན་འབད་དེ་འདུག། ངོ་རྒོལ་འགྲེམས་སྟོན་འདི་ཡང་ཏེ་ཀོ་མུ་ནིསཊ་ཚོགས་པའི་ཞལ་འཛོམས་མ་ཚོགས་པའི་ཉིནམ་དག་པ་ཅིག་གི་ཧེ་མ་འབད་ནུག། རྒྱ་ནག་གི་སྲིད་འཛིན་ཞི་ཅིན་ཕིང་འདི་གནས་ཡུན་གསུམ་པའི་དོན་ལུ་བཙག་འཐུ་གྲུབ་ནི་བཟུམ་ཅིག་ཡོདཔ་ཨིན་མས། པར་དང་གློག་བརྙན་ཚུ་ནང་ལུ་པེ་ཅིང་གི་རྫོང་སྡེ་ཅིག་ནང་ཡོད་པའི་ཟམ་ཅིག་གུ་ལུ་རེ་ལྕག་སྦོམ་གཉིས་བཞག་སྟེ་ངོ་རྒོལ་འབད་ས་མཐོངམ་ཨིན་མས། ཨིན་རུང་ངོ་རྒོལ་འགྲེམས་སྟོན་འབད་མི་འདི་དབང་འཛིན་ཚུ་གིས་དེ་འཕྲོ་ལས་ར་བཀག་བཙུགས་ཏེ་འདུག། ཏེ་ད་མཇུག་གི་སྙན་ཞུ་ཚུ་དང་འཁྲིལཝ་ད་རེ་ལྕག་ཅིག་གུ་ལུ་ནད་ཡམས་དང་འབྲེལ་བའི་བཀག་རྒྱ་གི་ལམ་ལུགས་ཚུ་ཆ་མེད་བཏང་དགོཔ་མ་ཚད་མི་སེར་ཚུ་ལུ་རང་དབང་དགོ་པའི་སྐོར་ལས་བཀོད་དེ་འདུག་ཟེར་ཨིན་མས། དེ་ལས་གཞན་མི་རེ་ལྕག་གུ་ལུ་འབད་བ་ཅིན་སློབ་གྲྭ་དང་ཡིག་ཚང་ཚུ་ནང་ལས་ཕར་ངོ་རྒོལ་འགྲེམས་སྟོན་འབད་དེ་སྲིད་འཛིན་ཞི་ཅིན་ཕིང་འདི་བཏོན་བཏང་དགོཔ་སྦེ་བཀོད་དེ་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་རིང་ཚོགས་ནི་ཨིན་མི་ཚོགས་པའི་ཞལ་འཛོམས་ཐེངས་20པ་འདི་གཟའ་ཟླཝ་ལས་འགོ་བཙུགས་ནི་ཨིནམ་ད་ཞལ་འཛོམས་དེ་ནང་ལུ་ཆེ་མཐོའི་འགོ་དཔོན་དང་ཚོགས་པའི་འཐུས་མི་2300དེ་ཅིག་གིས་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རང་ཟླ་8པའི་21གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་རྟེན་འབྲེལ་རྩིས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་ནངས་པ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་8པའི་22གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བཀོད་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཆུ་ཚོད་དྲུག་གི་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། ཨ་ནི་ག་རི་རྐྱབ་སྟེ་ཀ་ཤི་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོ་སྨོ། དེ་སྦེ་ཤུགས་ཚད་ལས་བརྒལ་བཏང་ད་མེན་ན། ང་ཤུགས་ཚད་ལས་བརྒལ་བཏང་ར་མ་བཏང་མ་ཡ། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལེ་སྦེ་ཨ་ནི་ཚར་གཅིག་འབོ་ཤིག། པ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཆོག་ཐམ་ཞུ་གེ་ལགས། ང་ཆོག་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་ཀར་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཇིབ་ཅིག་འབད་བལྟ་གེ་ལགས། མོ་ཊར་ལའི་ཀར་ཨང་། 11240047། པ་ལེ་སྦེ་ནཱ་ལུ་རླངས་འཁོར་བཏང་ཤེས་པའི་ཆོག་ཐམ་ར་མིན་འདུག་ལགས། དེ་ལུ་ཏེ་ཉེས་ཁྲིམས་ཡང་ཆ་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་ར་ཤུགས་ཚད་ལས་བརྒལ་བཏང་འོང་དེ་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོག་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་རླངས་འཁོར་དེ་ཤུགས་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་བའི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་སྣུམ་འཁོར་བཏང་ཆོག་པའི་ཆོག་ཐམ་དེ་མེད་པ་ཅིན་སྣུམ་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་དེ་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་19ལུ་ཡིག་ཚང་གི་སྣུམ་འཁོར་དང་ཉེར་སྤྱོད་ མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་གི་དོན་ལུ་ཀླད་ཀོར་2322281དང་ཡང་ན་www.bhutanpost.bt ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་17ལས་བཱ་ཡོ་མེ་ཊིག་ཌེ་ཊ་བསྡུ་ལེན་གྱི་དོན་ལུ་ན་གཞོན་གོང་འཕེལ་མ་དངུལ་གྱི་ས་གོ་ནང་ལུ་དང་ཀ་བ་གྱང་ས་ལུ་སྦེ་གནས་སྐབས་ཀྱི་ཁང་ཆུང་བཟོ་འོང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་10པའི་སྤྱི་ཚེས་14ལས་འགོ་བཙུགས་དུས་བཏབ་བཟོ་ཐབས་ལུ་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་1081་1082་1083་1085་1086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གལ་ཏེ་ཅིག་སྦེ་དུས་བཏབ་བཟོ་སྟེ་མེད་པ་ཅིན་བཱ་ཡོ་མེ་ཊིག་གི་དོན་ལུ་ངོས་ལེན་མི་འབད་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་སྣུམ་འཁོར་ཆེ་བ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་10གྱི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་དང་ཡང་ན་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.stcbl.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77777155དང་ཡང་ན་17657115གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ས་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་དང་རྒྱ་གར་བར་ན་ཡང་འཛུལ་སྒོ་ཚུ་སྒོ་ཕྱེ་མི་དང་བསྟུན་ཀེ་བ་དང་ཚོད་བསྲེ་གི་རིགས་ཚུ་ཧེ་མ་བཟུམ་སྦེ་གོང་ཚད་རིན་བསྡུར་གྱི་ཐོག་ལས་ཚོང་འབྲེལ་འཐབ་ནི་གི་འགོ་བཙུགས་ཏེ་ཡོད་ཟེར་ཨིནམ་ད་ཀེ་བ་དང་ཚོད་བསྲེ་གི་གོང་ཚད་ཚུ་ཡང་ལེགས་ཤོམ་སྦེ་ཐོབ་ཚུགས་ཟེར་མས། དེ་འབདཝ་ལས་མི་སེར་སོ་ནམ་པ་ཚུ་གིས་ཀེ་བ་དང་གཞན་ཚོད་བསྲེ་གི་རིགས་ཚུ་གཡུས་ཁ་ལས་ཕར་ཡུན་འགྱངས་སྦེ་མ་བཞག་པར་ག་དེ་མགྱོགས་མགྱོགས་འབྲུག་ས་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་མས། དེ་ག་དེ་ཅིག་སྦེ་དུས་ཚོད་ཁར་འབག་མ་འོང་པར་ཤུལ་ལས་སོ་ནམ་ཐོན་སྐྱེད་ཚུ་ཚོང་སྒྱུར་འཐབ་མ་ཚུགས་པར་ལུས་ནི་དང་ཡང་ན་གོང་ཚད་ཚུ་ལེགས་ཤོམ་སྦེ་མ་ཐོབ་པ་ཅིན་འབྲུག་ས་སྤྱོད་ལས་འཛིན་གྱི་ཉེན་ཁ་མེདཔ་ཟེར་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ཚུད་མི་ཇོ་བདག་ཚུ་གིས་སྤྱི་ལོ་2022ལོའི་ས་ཁྲལ་དང་ཁང་ཁྲལ་ཚུ་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། དེ་མ་ཚད་ཁྲལ་མ་བཏབ་པར་ལུས་ཡོད་མི་མིང་ཐོ་ཚུ་www.pcc.bt ནང་ལུ་འཁོད་དེ་ཡོདཔ་ལས་ག་ར་གིས་དུས་ཚོད་ནང་འཁོད་ཁྲལ་ཚུ་བཏབ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་འཐུས་ཤོར་རེ་བྱུང་པ་ཅིན་ས་ཡི་བཅའ་ཁྲིམས་2007ཅན་མ་དང་འཁྲིལ་དམ་དམ་སྦེ་ར་ངོས་ལེན་འབད་ནི་ཟེར་མས། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962 དང་72། དེ་ལས་སྤྱི་ལོ་1974ལོ་ཚུ་རྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིགས་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་སྟེང་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30 ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཁྲུད་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་འདི་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་232600ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ཇ་གླང་སྟག་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ ཨ་ཅོ། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་དགོ་པས་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་ཚབ་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་དེ་སྤྲོ་བ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། རང་བཞིན་སོ་ནམ་ཞིང་ལཱ། རང་བཞིན་སོ་ནམ་ཞིང་ལཱ་ཟེར་མི་འདི་ རང་བཞིན་གྱི་ཐབས་ཤེས་ཚུ་ལུ་གཙོ་བོ་བཏོན་ཏེ་སའི་བཅུད་དང་སྔོ་ཤིང་དེ་ལས་མི་དང་སོ་ནམ་སྐྱེ་ལྡན་གནས་སྟངས་ཀྱི་རིམ་ལུགས་ཡོངས་རྫོགས་ཀྱི་འཕྲོད་བསྟེན་ཡར་དྲག་བཏང་མི་ཞིང་ལཱའི་རིམ་ལུགས་ཅིག་ཨིན། རིམ་ལུགས་འདི་གིས་སྐྱེ་ལྡན་གནས་སྟངས་ཀྱི་བྱ་རིམ་སྐྱེ་ལྡན་རིགས་སྣ་དང་ཞིང་ལཱ་ནང་འཁོད་གནས་སྟངས་དང་གཅིག་ཁར་མཐུན་འགྱུར་འབད་མི་ལུ་གཙོ་བོ་བཏོནམ་ཨིན། དེ་ལས་རང་བཞིན་སོ་ནམ་ཞིང་ལཱ་ནང་རྫས་སྦྱོར་ཡོད་མི་ལུད་དང་འབུབ་སྨན་དེ་ལས་ལོ་ཐོག་གི་རིགས་ཚན་བཅོ་ཁ་རྐྱབ་སྟེ་ལག་ལེན་འཐབ་མི་ཆོག། ལྷག་པར་དུ་རང་བཞིན་སོ་ནམ་ཞིང་ལཱ་གིས་རང་བཞིན་གནས་སྟངས་ལུ་གནོད་པ་མི་འབྱུང་ནིའི་དོན་ལུ་སྔར་སྲོལ་དང་གསར་བཏོན་དེ་ལས་ཚན་རིག་མཐུན་སྒྲིག་འབདཝ་མ་ཚད་རང་བཞིན་གནས་སྟངས་དང་འབྲེལ་བ་ཡོད་མི་ཚུ་གི་མཐུན་སྒྲིལ་དང་འཚོ་བའི་གནས་སྟངས་གོང་འཕེལ་བཏངམ་ཨིན། རང་བཞིན་སོ་ནམ་ཞིང་ལཱ་འདི་རྣམ་གཞག་བཞི་གི་ཐོག་ལས་ཡར་རྒྱས་འགྱོཝ་ཨིན། དེ་ཡང་དང་པ་སའི་བཅུད་དང་སྔོ་ཤིང་སེམས་ཅན་དང་མི་དེ་ལས་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་ཡོངས་རྫོགས་སྦེ་ཡར་དྲག་གཏང་དགོ་པའི་འཕྲོད་བསྟེན་གྱི་རྣམ་གཞག། གཉིས་པ་སྲོག་ལྡན་རིམ་ལུགས་དང་སྐྱེ་ལྡན་གནས་སྟངས་ཀྱི་དུས་འཁོར་དང་འཁྲིལ་དགོ་པའི་སྐྱེ་ལྡན་གནས་སྟངས་ཀྱི་རྣམ་གཞག། གསུམ་པ་རང་བཞིན་གནས་སྟངས་དང་འབྲེལ་བའི་ཕན་པ་དང་གོ་སྐབས་ག་ར་ལུ་འདྲ་མཉམ་སྦེ་བགོ་བཤའ་རྐྱབ་དགོ་པའི་འདྲ་སྙོམས་ཀྱི་རྣམ་གཞག། བཞི་པ་ད་རེས་དང་མ་འོངས་བུ་བརྒྱུད་དང་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་དང་མཐའ་དོན་སྲུང་སྐྱོབ་འབད་ཐབས་ལུ་འགན་འཁྲི་ཅན་གྱི་སྤྱོད་ཚུལ་ཐོག་ལས་ལག་ལེན་འཐབ་པའི་བདག་འཛིན་གྱི་རྣམ་གཞག་ཚུ་ཨིན། འཛམ་གླིང་ནང་རང་བཞིན་སོ་ནམ་ཞིང་ལཱ་གི་གནས་སྟངས། འཛམ་གླིང་ནང་བཟའ་འཐུང་གི་དགོས་མཁོ་ཉིནམ་གཅིག་བ་གཅིག་ཡར་སེང་འགྱོ་མི་ལུ་འཛམ་གླིང་བཟའ་སྤྱོད་ཐོན་སྐྱེད་རིམ་ལུགས་ཀྱི་ Green Revolution འཕྲོད་བསྟེན་ཞིང་ལཱ་ལག་ལེན་འཐབ་སྟེ་ཡོདཔ་ཨིན། ཨ་ནི་དེང་སང་ཞིང་ལཱ་གི་རིམ་ལུགས་ཀྱིས་ལོ་ཐོག་དང་སྒོ་ནོར་གསོ་སྐྱོང་གི་ཐོན་ཁུངས་ཡར་སེང་འབད་ནི་གི་དོན་ལུ་ཕྱི་ཁའི་རྒྱུ་དཔེ་འབད་བ་ཅིན་རྫས་ལུད་དང་སྲིན་སྨན་སྒོ་ནོར་སྨན་རྫས་དང་སྐྱེ་ལྡན་གྱི་རིགས་ཚན་བཅོ་ཁ་རྐྱབ་ཡོད་མི་ཚུ་མང་ཆེཝ་སྦེ་ལག་ལེན་འཐབ་ཨིན། འཛམ་གླིང་བཟའ་སྤྱོད་ཐོན་སྐྱེད་རིམ་ལུགས་འདི་ད་རེས་འབད་བ་ཅིན་སྟབས་མ་བདེ་བའི་དུས་ཡུན་ཅིག་དང་མི་རློབས་བསྒྱུར་བཅོས་སླར་འབྱུང་ཐོན་སྐྱེད་འགྲན་བསྡུར་ཡར་སེང་གནམ་གཤིས་འགྱུར་བའི་གནད་དོན་ཡར་སེང་དང་སྐྱེ་ལྡན་རིགས་སྣ་མང་ཉམས་ཀྱི་གནད་དོན་ཚུ་འཕྲལ་མགྱོགས་ར་གདོང་ལེན་འབད་དགོ་པའི་གནས་སྟངས་ཅིག་ལུ་ལྷོད་དེ་ཡོད། ད་ལྟོ་འཛམ་གླིང་ནང་མི་རློབས་ཉིན་ལྟར་བཞིན་དུ་ཡར་སེང་འགྱོ་མི་ལས་བརྟེན་ཟས་བཅུད་ཅན་གྱིས་ལང་མ་ཚུགས་པར་རང་བཞིན་ཐོན་ཁུངས་ཉམས་སྲུང་འབད་ནི་ལུ་ཐོ་ཕོག་སྟེ་ཡོདཔ་ཨིན། དུས་ཡུན་ཐུང་ཀུ་གི་དམིགས་དོན་ཟས་བཅུད་ཐོན་སྐྱེད་ཡར་སེང་འབད་ནི་ལུ་གྲུབ་སྟེ་ཡོད་རུང་ཡུན་བརྟན་གྱི་རང་བཞིན་ཐོན་ཁུངས་དང་རང་བཞིན་གནས་སྟངས་ལུ་གནོད་པ་སྦོམ་ཡོདཔ་ཨིན། ད་རེས་སོ་ནམ་པ་ཚུ་གིས་ཕྱི་ཁའི་རྒྱུ་ཚུ་ཚད་ལས་བརྒལ་ཏེ་ལག་ལེན་འཐབ་ནི་འདི་གིས་རང་བཞིན་གནས་སྟངས་དང་མིའི་གཟུགས་ཁམས་ལུ་གནོད་པ་སྦོམ་བཀལ་ཏེ་ཡོདཔ་ཨིན། ཨ་ནི་དེང་སང་ཞིང་ལཱ་རིམ་ལུགས་ཀྱི་གནོད་པ་དག་པ་ཅིག་བཤད་པ་ཅིན། དང་པ་སོ་ནམ་པ་ཚུ་ཕྱི་ལས་ཐོན་པའི་རྫས་སྦྱོར་དང་ཕྱི་ཁའི་རྒྱུ་ཚུ་ལག་ལེན་འཐབ་ནི་ལུ་ཤུགས་ཐལཝ་ཨིན། གཉིས་པ་སའི་བཅུད་དང་འཕྲོད་བསྟེན་མར་ཉམས་འགྱོཝ་ཨིན། གསུམ་པ་རང་བཞིན་གནས་སྟངས་ལུ་གནོདཔ་ཨིན། བཞི་པ་མིའི་གཟུགས་ཁམས་འཕྲོད་བསྟེན་ལུ་གནོདཔ་ཨིན། ལྔ་པ་རང་བཞིན་ཐོན་ཁུངས་ཚད་ལས་བརྒལ་ལག་ལེན་འཐབ་ནི། དྲུག་པ་སྐྱེ་ལྡན་རིགས་སྣ་མར་ཉམས་འགྱོཝ་ཨིན། རྩྭ་ཤིང་གི་རིགས་སྟོང་ཕྲག་སྦེ་བཟའ་སྤྱོད་འབད་མི་ནང་ལས་200བ་ཉུངམ་རྐྱངམ་གཅིག་གིས་རྒྱ་ཆེ་དྲགས་སྦེ་ཕནམ་ཨིན། དེ་ལས་རྩྭ་ཤིང་རིགས་དགུ་དེམ་ཅིག་གིས་བཟའ་སྤྱོད་66%ཐོན་སྐྱེད་འབདཝ་ཨིན། ལོ་ངོ་བཅུ་ཕྲག་གི་བར་ན་རིགས་སྣ་ས་ཡ་དེམ་ཅིག་རྩ་ཡལ་འགྱོ་ནི་གི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་དེང་སང་ཞིང་ལཱ་རིམ་ལུགས་ཀྱི་ཐབས་ཤེས་དཔེ་འབད་བ་ཅིན་རྫས་ལུད་དང་སྲིན་སྨན་སྟོབས་སྐྱེད་དྭངས་མ་ལག་ལེན་འཐབ་ནི་འདི་སྤང་སྟེ་རང་བཞིན་གནས་སྟངས་འདི་བདག་འཛིན་དང་སྲུང་སྐྱོབ་འབད་དགོ། དེང་སང་ཞིང་ལཱ་རིམ་ལུགས་ཀྱིས་སླར་འབྱུང་འབད་བཏུབ་པའི་རང་བཞིན་ཐོན་ཁུངས་རང་བཞིན་གནས་སྟངས་སྐྱེ་ལྡན་གནས་སྟངས་ཀྱི་བྱ་རིམ་དང་གཟུགས་ཁམས་འཕྲོད་བསྟེན་ལུ་གནོད་པ་དང་ཉེན་ཁ་ངོས་འཛིན་འབད་མི་ལུ་རང་བཞིན་གནས་སྟངས་དང་སོ་ནམ་མཁས་པ་ཚུ་གིས་ཡུན་བརྟན་གྱི་ཟས་བཅུད་ཐོན་སྐྱེད་དང་ཉོ་སྤྱོད་ཀྱི་རིམ་ལུགས་བཟོ་ནི་ནང་བརྩོན་ཤུགས་བསྐྱེདཔ་ཨིན་མས། དེ་འབདཝ་ལས་རང་བཞིན་སོ་ནམ་ཞིང་ལཱ་འདི་ཡུན་བརྟན་གྱི་བཟའ་སྤྱོད་ཐོན་སྐྱེད་རིམ་ལུགས་བཟོ་ནི་གི་ཐབས་ཤེས་ཅིག་ཨིན། རང་བཞིན་སོ་ནམ་ཞིང་ལཱ་གིས་ཡུན་བརྟན་འཕྲོད་སྦྱོར་ཅན་གྱི་བཟའ་འཐུང་ཐོན་སྐྱེད་འབད་ནི་ལུ་ཕནམ་མ་ཚད་ཐོན་ཁུངས་སླར་གསོ་འབད་དེ་ཕྱིའི་རྒྱུ་དཔེར་ན་རིགས་སེལ་བའི་སོན་རྫས་ལུད་སྔོ་བདུག་ཡུར་མ་དང་འབུབ་སྨན་ཚུ་ལག་ལེན་འཐབ་ནི་འདི་མར་ཕབ་འབདཝ་ཨིན། རང་བཞིན་སོ་ནམ་ཞིང་ལཱ་གིས་མི་སྔོ་ཤིང་སེམས་ཅན་དང་དེ་ལས་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་ཡོངས་རྫོགས་སྦེ་ཡར་དྲག་བཏངམ་མ་ཚད་མ་དངུལ་བསག་ཚུགས་པའི་ཁར་རང་མགོ་རང་འདྲོངས་སྦེ་སྡོད་ཚུགསཔ་ཨིན། དེ་གིས་སྦེ་གནམ་གཤིས་འགྱུར་བའི་གནད་དོན་ག་བཟུམ་ཅིག་ཐོན་རུང་གདོང་ལེན་འབད་ནི་ནུས་པ་ཡོདཔ་ཅིག་ཨིན། ཞིབ་འཚོལ་དང་འཁྲིལཝ་ད་འཛམ་གླིང་སྤྱི་ཚོགས་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་དང་ཁས་བླངས་གནམ་གཤིས་འགྱུར་བའི་གནད་དོན་གདོང་ལེན་འབད་ནི་གི་གཞི་བཀོད་ཚུ་རང་བཞིན་སོ་ནམ་ཞིང་ལཱ་གིས་སྒྲུབ་ཚུགས་པའི་ནུས་པ་ཡང་ཡོད་ཟེར་ཨིན་མས། རང་བཞིན་སོ་ནམ་ཞིང་ལཱ་འདི་ཡུན་བརྟན་བཟའ་སྤྱོད་ཐོན་སྐྱེད་ཀྱི་རིམ་ལུགས་ཨིན་པའི་ཁར་རང་བཞིན་མཐའ་འཁོར་གནས་སྟངས་ལུ་ཡང་གནོད་པ་མེདཔ་ལས་དཔལ་འབྱོར་གོང་འཕེལ་བཏང་ནི་གོ་སྐབས་ཡང་མང་སུ་སྦེ་བྱིནམ་ཨིན། འབྲུག་ལུ་རང་བཞིན་སོ་ནམ། འབྲུག་གི་རྩ་ཁྲིམས་ཆེན་མོ་ལྟར་དུ་འབྲུག་ལུ་ཡོད་མི་རང་བཞིན་སོ་ནམ་ཞིང་ལཱ་ལས་སྡེ་ག་ར་གིས་གལ་ཆེཝ་སྦེ་ར་རང་བཞིན་མཐའ་འཁོར་གནས་སྟངས་དང་སྐྱེ་ལྡན་རིགས་སྣའི་ཉེན་སྲུང་སྲུང་སྐྱོབ་དང་ཉམས་སྲུང་འབད་དེ་ཡར་དྲག་གཏང་དགོ། བཙོག་གྲིབ་དང་རང་བཞིན་གནས་སྟངས་མར་ཉམས་སྔོན་འགོག་འབད་དགོ། མི་སྡེ་དཔལ་འབྱོར་གོང་འཕེལ་བཏང་བའི་སྐབས་ཡུན་བརྟན་མཐའ་འཁོར་གནས་སྟངས་ཡང་གོང་འཕེལ་གཏང་དགོ། མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་དགོ། རྩ་ཁྲིམས་ཆེན་མོའི་དམིགས་དོན་དང་རྒྱལ་ཡོངས་གཙོ་རིམ་སྒྲུབ་ནི་གི་དོན་ལུ་རང་བཞིན་སོ་ནམ་ཞིང་ལཱ་ལོ་ཐོག་སྐྱེ་ནི་སྒོ་ནོར་གསོ་སྐྱོང་འབད་ནི་དང་ནགས་ཚལ་ཉམས་སྲུང་འབད་ནི་དེ་ལས་རང་བཞིན་གནས་སྟངས་སྲུང་སྐྱོབ་འབད་ནི་ཚུ་གལ་ཆེ་བའི་ཐབས་ཤེས་ཅིག་ཨིན། ལྷག་པར་དུ་རང་བཞིན་སོ་ནམ་ཞིང་ལཱའི་རྣམ་གཞག་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་བར་ལམ་གྱི་ཐབས་ཤེས་ཚུ་དང་གཅིག་ཁར་ལེགས་ཤོམ་སྦེ་འདྲིས་པའི་ཁར་འཚོ་བའི་མཐའ་འཁོར་ཕུན་སུམ་ཚོགས་ཏོག་ཏོ་བཟོ་དགོ། ང་བཅས་རའི་རང་བཞིན་མཐའ་འཁོར་གནས་སྟངས་ཀྱིས་རང་བཞིན་སོ་ནམ་ཞིང་ལཱ་དང་ཡུན་བརྟན་གྱི་བཟའ་འཐུང་ཐོན་སྐྱེད་གོང་འཕེལ་གཏང་ནི་ལུ་ནུས་པ་དང་སེམས་ཤུགས་བྱིནམ་ཨིན། དེ་མ་ཚད་ང་བཅས་རའི་རྒྱལ་ཁབ་ཀྱི་གཡུས་སྒོ་དང་ནགས་ཚལ་ནང་གི་ལོ་ཐོག་སེམས་ཅན་དང་སྐྱེ་ལྡན་གནས་སྟངས་ཀྱི་རིགས་སྣ་འདྲ་མིན་སྣ་ཚོགས་ལས་བརྟེན་དངོས་གྲུབ་ཞུ་སྟེ་ཡོདཔ་ཨིན། འབྲུག་པའི་སོ་ནམ་ཞིང་ལཱའི་རིམ་ལུགས་འདི་རང་བཞིན་ལམ་ལུགས་ཀྱི་ཐོག་ལས་ལེགས་སྐྱོང་འབད་ནི་འདི་གིས་སའི་བཅུད་དང་སྐྱེ་ལྡན་གནས་སྟངས་ཀྱི་བྱ་རིམ་སྐྱེ་ལྡན་རིགས་སྣ་དང་རྫས་སྦྱོར་ལག་ལེན་མ་འཐབ་པའི་བཟའ་འཐུང་ཐོན་སྐྱེད་འབད་ནིའི་རིམ་ལུགས་ཡོངས་རྫོགས་ཀྱི་འཕྲོད་བསྟེན་ཡར་དྲག་བཏངམ་ཨིན། ཨིན་རུང་དེང་སང་ཞིང་ལཱའི་ཐབས་རིག་ཚུ་ཡར་རྒྱས་འགྱོ་མི་གིས་འབྲུག་པའི་སོ་ནམ་ཞིང་ལཱ་འདི་མར་ཉམས་པའི་ཁར་ཞིང་པ་ཚུ་གིས་དེང་སང་གི་ཞིང་ལཱའི་རིམ་ལུགས་ཀྱི་ཐབས་ཤེས་ཚུ་གཙོ་བོ་བཏོན་ཏེ་ཡོདཔ་ཨིན། དེ་བཟུམ་མའི་བསྒྱུར་བཅོས་འདི་ཉེན་ཁ་ཅན་དང་ཡུན་བརྟན་མེདཔ་ཨིན། རང་བཞིན་སོ་ནམ་ཞིང་ལཱ་གུ་གཞུང་གི་ཐབས་ཤེས་དང་གསར་བཏོན། འབྲུག་ལུ་རང་བཞིན་སོ་ནམ་ཞིང་ལཱ་གོང་འཕེལ་གཏང་ནིའི་ལས་རིམ་ཚུ་2002ལས་འགོ་བཙུགས་ནུག། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་དང་རྒྱལ་ཡོངས་རང་བཞིན་སོ་ནམ་ལས་རིམ་འདི་2007ནང་གསར་བཏོན་འབད་ནུག། དཔལ་འབྱོར་གོང་འཕེལ་སྲིད་བྱུས་2010གིས་རང་བཞིན་སོ་ནམ་ཞིང་ལཱ་གཙོ་བོ་བཏོན་ཏེ་འབྲུག་རྒྱལ་ཁབ་རང་བཞིན་གྱི་ངོ་རྟགས་བཟོ་དགོཔ་སྦེ་གཏན་འཁེལ་འབད་ཡི། དེ་ལས་གཞུང་གིས་2012ནང་མི་སེར་དམངས་ལུ་2020གི་ནང་འཁོད་འབྲུག་རང་བཞིན་དང་ལྡན་པའི་རྒྱལ་ཁབ་བཟོ་ནི་ཨིན་ཟེར་གསལ་བསྒྲགས་འབད་ནུག། ལོ་ལྔའི་འཆར་གཞི་12པའི་ནང་རང་བཞིན་སོ་ནམ་ཞིང་ལཱ་འདི་གཙོ་བོ་བཏོན་པའི་ཁར་སོ་ནམ་དང་ནགས་ཚལ་ལྷན་ཁག་གིས་ལས་རིམ་གཙོ་ཅན་ཅིག་སྦེ་ངོས་འཛིན་འབད་དེ་ཡོདཔ་ཨིན། ད་ལས་ཕར་ཡུན་བརྟན་དང་རང་བཞིན་གནས་སྟངས་ལུ་གནོད་པ་མེད་པའི་ཐོན་སྐྱེད་རིམ་ལུགས་ལག་ལེན་འཐབ་སྟེ་བཟའ་འཐུང་བཅུད་ཅན་དང་ཉེན་སྲུང་དང་ལྡན་པའི་ཐོན་སྐྱེད་བཏོན་ནི་ལུ་བརྩོན་ཤུགས་བསྐྱེད་དགོ། རང་བཞིན་གྱི་སོ་ནམ་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་ཁ་གོ་ནི་ཨིན་ན་ཟེར་བ་ཅིན་ཏེ་ང་བཅས་ར་སྨན་རྫས་ཀྱི་རིགས་བཏབ་འདི་ཚུ་ཏེ་ད་ལུད་ཨིན་རུང་འདྲ། དེ་ལས་ཏེ་ང་བཅས་ར་ནད་འབུཔ་དང་འདི་ཚུ་གི་བཅོས་ཐབས་རྐྱབ་ནི་གི་དོན་ལུ་ཨིན་རུང་འདྲ། ཨ་ནི་ཚུ་ག་ནི་ཡང་ལག་ལེན་མ་འཐབ་པར་སྦེ་ཏེ་ད་ང་བཅས་ར་གི་རང་བཞིན་གྱི་ཐོག་ལས་སྦེ་ར་ཏེ་གྲུབ་འབྲས་སྟོན་མི་འདི་ལུ་ཏེ་ཨ་ནི་རང་བཞིན་གྱི་སོ་ནམ་ཟེར་མི་འདི་འདི་ཨིན་ཟེར་ཞུ་ནི་ལགས། ད་རང་བཞིན་གྱི་སོ་ནམ་གྱི་ལཱ་ལུ་ཏེ་ད་བརྩོན་ཤུགས་བསྐྱེད་པ་ཅིན་ཏེ་འདི་ཚུ་གི་ཕན་ཐབས་འདི་ག་ཅི་བཟུམ་ཅིག་ར་ཡོདཔ་ཨིན་ན་ཟེར་བ་ཅིན་ཏེ་ད་འདི་གི་ཕན་ཐབས་ངོ་མ་འདི་ང་བཅས་ར་ཏེ་རང་བཞིན་གྱི་མཐུན་རྐྱེན་འདི་ཚུ་ཏེ་བཟའ་འཐུང་གི་དོན་ལུ་སྤྱོད་པའི་སྐབས་འདི་ལུ་ཏེ་ད་ང་བཅས་ར་གི་གཟུགས་ཁམས་ལུ་ཕན་པ་འདི་རྒྱ་ཆེན་པོ་སྦེ་ར་ཡོད་པས་ཟེར་ཞུ་ནི་ལགས། ད་ང་བཅས་ར་སྨན་རྫས་དང་སྨན་ལུད་འདི་ཚུ་གི་སྦེ་ཏེ་ཐོན་ཤུགས་བཏོན་ཏེ་འདི་ཚུ་གིས་ཏེ་གཟུགས་ཁམས་ལུ་ཏེ་གནོད་པ་ཡོད་མི་འདི་ཏེ་ད་རང་བཞིན་གྱི་མཐུན་རྐྱེན་འདི་ཚུ་འབད་བ་ཅིན་ཏེ་འདི་ཚུ་གིས་ཏེ་གཟུགས་ཁམས་ལུ་ཕན་ནི་མ་གཏོགས་ཏེ་གནོད་པ་མེད་ཟེར་ཞུ་ནི་ལགས། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱི་རྒྱབ་སྐྱོར་གྱི་ཐོག་ལས་རང་བཞིན་གོང་འཕེལ་ལས་སྡེ་གིས་ཉེན་སྲུང་དང་ལྡན་པའི་ཡུན་བརྟན་ཐོན་སྐྱེད་འབད་ནི་དང་ཟས་བཅུད་དང་ལྡན་པའི་ཐོན་སྐྱེད་བཟོ་ནི་ལུ་གཙོ་བོ་བཏོནམ་ཨིན། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱིས་རང་བཞིན་ཐོན་སྐྱེད་ཚུ་ཚོང་འབྲེལ་འབད་ནི་ལུ་གཙོ་བོ་བཏོན་ནི་ཨིན། འདི་གིས་རང་བཞིན་གྱི་རྒྱུ་སོན་རང་བཞིན་ཐོན་སྐྱེད་ཀྱི་རིན་གོང་ཚོང་འབྲེལ་རིམ་ལུགས་ཡར་དྲག་རང་བཞིན་ཚད་འཛིན་འགོ་བཙུགས་དང་རང་བཞིན་འདོན་ཁུངས་ངོ་སྦྱོར་རིམ་ལུགས་ཚུ་ཐོབ་ཚུགསཔ་བཟོ་ནི་ཨིན། དེ་ལས་རང་བཞིན་ཐོན་སྐྱེད་ཚུ་གི་ནང་ལས་བརྒྱད་འདི་ཕྱིར་ཚོང་འཐབ་ནི་དང་བཞི་འདི་ནང་འཁོད་སྤྱོད་ནིའི་དོན་ལུ་ཨིན། རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་འདི་ལས་ཁུངས་བཞི་དང་འདོན་ཁུངས་ངོ་སྦྱོར་ལྷན་སྡེ་གིས་གཞི་བཙུགས་འབདཝ་ཨིན། ལས་ཁུངས་བཞི་འདི་སོ་ནམ་ལས་ཁུངས། སྒོ་ནོར་ལས་ཁུངས། ནགས་ཚལ་དང་གླིང་གའི་ཞབས་ཏོག་ལས་ཁུངས། དེ་ལས་སོ་ནམ་ཚོང་འབྲེལ་དང་མཉམ་འབྲེལ་ལས་ཁུངས་ཚུ་ཨིན། འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་འདི་ལས་རིམ་གཞི་བཙུགས་འབད་མི་འདོན་ཁུངས་ངོ་སྦྱོར་ལྷན་སྡེ་ཅིག་ཨིན། འོད་གསལ་སྤང་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་རང་བཞིན་ལས་སྡེ་གི་དོན་ལུ་རང་བཞིན་ཞིབ་འཚོལ་དང་གོང་འཕེལ་གྱི་ལཱ་ཚུ་འབད་དགོཔ་མ་ཚད་རང་བཞིན་ཚད་གཞི་དང་རྒྱལ་ཁབ་ནང་འདོན་ཁུངས་ངོ་སྦྱོར་གྱི་ལམ་ལུགས་ཚད་འཛིན་འབད་དེ་གོང་འཕེལ་གཏང་དགོཔ་ཨིན། འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་ནང་འཁོད་དང་རྒྱལ་སྤྱིའི་ཚོང་སྒྱུར་འབད་མི་ཚུ་གིས་རང་བཞིན་འདོན་ཁུངས་ངོ་སྦྱོར་ཐོབ་ཚུགས་ནི་ནང་ལྷན་ཐབས་འབད་དགོཔ་འདི་ཁག་ཆེ། རྒྱལ་ཡོངས་རང་བཞིན་སོ་ནམ་སྐྱེད་ཚོགས་འདི་ རང་བཞིན་སོ་ནམ་ནང་གྲོས་ཐག་གཙོ་བོ་སྦེ་བཅད་མི་ལས་སྡེ་ཅིག་ཨིན། དེ་ལས་རྒྱལ་ཡོངས་ལས་མི་སྡེ་ཚན་གྱིས་རང་བཞིན་སོ་ནམ་ལུ་ཐབས་རིག་གི་གྲོགས་རམ་ཚུ་བྱིནམ་ཨིན། རང་བཞིན་སོ་ནམ་ཞིང་ལཱ་འདི་ཧེ་མ་ལས་ར་འབད་དེ་འདུག། དེ་འབདཝ་ད་ང་བཅས་ཀྱིས་གཙོ་བོ་བཏོན་ཏེ་སྦེ་ལཱ་འབད་ལས་རིམ་ནང་བཙུགས་འབད་མི་འདི་ཏེ་ལོ་ལྔའི་འཆར་གཞི་11པའི་ནང་བཙུགས་ཏེ་ཡོད་ཟེར་ཞུ་ནི། ཏེ་འཆར་གཞི་11པ་ནང་ལུ་འབད་བ་ཅིན་ང་བཅས་ཀྱི་གྲུབ་འབྲས་འདི་ཚུ་སྦོམ་སྦེ་ཐོན་ཏེ་ཡོད་ཟེར། ད་ད་རེས་ནངས་པ་ང་བཅས་ལོ་ལྔའི་འཆར་གཞི་12པ་ཨིན་པས་ལགས། ལོ་ལྔའི་འཆར་གཞི་12པའི་ནང་ལུ་འབད་བ་ཅིན་ཏེ་འདི་ལས་རིམ་འདི་གནམ་མེད་ས་མེད་གཙོ་ཆེན་ཅིག་སྦེ་བརྩིས་ཏེ་སྦེ་ཏེ་ད་ང་བཅས་རང་བཞིན་སོ་ནམ་ཞིང་ལཱ་འདི་ཚུ་འདི་ནང་ལཱ་སྦོམ་སྦེ་ར་འབད་དོ་ཟེར་ཞུ་ནི་ལགས། ཏེ་འདི་ག་དེ་སྦེ་སྨོ་ཟེར་བ་ཅིན་ད་དང་པ་དང་པ་ར་ང་བཅས་ར་སྲིད་བྱུས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ཀྱི་རང་བཞིན་སོ་ནམ་ཞིང་ལཱ་འདི་ཏེ་ང་བཅས་ཀྱི་སྲིད་བྱུས་ནང་བཙུགས་ཏེ་སྦེ་ཏེ་འདི་ལཱ་འབད་དགོ་པས། འདི་ནང་གཙོ་བོ་བཏོན་དགོ་པས་བཟོ་སྟེ་ཡོད་ཟེར་ཞུ་ནི། ཏེ་དེ་དང་འདྲཝ་སྦེ་འདི་ནང་ལམ་སྟོན་ཏེ་དེ་ལས་ང་བཅས་ཀྱི་འཆར་གཞི་ཏེ་དེ་ལས་ཐབས་ལམ་འདི་ཚུ་ག་ར་འདི་ནང་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་ལུ་འབད་བ་ཅིན་ད་དུས་ཅི་གི་ལོ་འདི་ནང་བཟུམ་ཅིག་འབད་བ་ཅིན་ད་རེས་ཚུན་ཚོད་ཀྱི་བར་ན་ལུ་ང་བཅས་རང་བཞིན་སོ་ནམ་ཞིང་ལཱ་འབད་དེ་སྦེ་ཏེ་འདི་ནང་ས་ཆ་འདི་ཚུ་ག་དེ་སྦེ་ལཱ་བཀོལ་ཏེ་ཡོད་ཟེར་ཞུ་དགོཔ་ཅིག་འབད་བ་ཅིན་ང་བཅས་ཀྱི་ས་ཆ་ཨེ་ཀར་85000ལྷགཔ་ཅིག་ད་ལྟོ་ང་བཅས་ཀྱི་རང་བཞིན་སོ་ནམ་ཞིང་ལཱ་འབད་མི་གི་གྲངས་སུ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་ཅིག་ས་གཞི་ཨེ་ཀར་85000དེ་ཅིག་ཡོད་མི་གི་ནང་ལས་ཏེ་8000དེ་ཅིག་འབད་བ་ཅིན་ཐོ་བཀོད་རྐྱབ་སྟེ་སྦེ་ཡོད་ལགས། གཞན་འདི་ཚུ་ཡང་མ་པ་ལཱ་འདི་ཨ་ནི་རང་བཞིན་སོ་ནམ་གྱི་ལཱ་འདི་ར་འབད་དོ། ཨིན་དེ་འབད་ས་ཅིག་རུང་ད་ལྟོ་ཐོ་བཀོད་རྐྱབ་མི་འདི་འབད་བ་ཅིན་ཏེ་8000དེ་ཅིག་འདུག་ཟེར་ཞུ་ནི། ཏེ་དེ་ལས་ང་བཅས་ད་ནཱ་ཐོ་བཀོད་རྐྱབ་སྟེ་ཡོད་མི་འདི་ཚུ་ཡང་ཏེ་ས་རྐྱངམ་ཅིག་ཐོ་བཀོད་རྐྱབ་བཞག་ནི་མེན་པར་ཏེ་འདི་ཚུ་ནང་ས་ཡོད་ཐོ་བཀོད་རྐྱབ་མི་འདི་ནང་ཏེ་ཐོ་འདི་ཚུ་ཡང་བཏབ་སྟེ་སྦེ་ཡོད་ཟེར་ཞུ་ནི་ལགས། སྤྱི་ལོ་2021གི་ནང་འཁོད་འབྲུག་གི་ས་གནས་ངོས་འཛིན་འབད་མི་ནང་ལས་རང་བཞིན་ཐོན་ཁུངས་24ངོས་འཛིན་འབད་དེ་ཡོདཔ་ཨིན། ད་རེས་ང་བཅས་རྒྱལ་ཁབ་ནང་ལུ་རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་ཅིག་འགོ་བཙུགས་ཏེ་ཡོད་མི་འདི་ད་ལྟོ་ང་བཅས་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་ཡོད་པའི་སོ་ནམ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ང་བཅས་རང་བཞིན་སོ་ནམ་གོང་འཕེལ་ལས་སྡེ་འདི་ཡར་སེང་བཏང་ནི་གི་དོན་དག་ལས་ང་བཅས་སོ་ནམ་ལས་ཁུངས་ཀྱི་ཁ་ཐུག་ལས་འཆར་གཞི་དང་ལམ་སྟོན་དེ་ལས་ལས་རིམ་འདི་ཚུ་འདྲ་མ་འདྲ་ལེ་ཤ་ཅིག་ར་བཙུགས་ཏེ་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ལགས། སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཡོད་སའི་སྤང་ཟེར་ཡོད་མི་གི་ལྟེ་བ་འདི་ང་བཅས་ཀྱི་རང་བཞིན་གོང་འཕེལ་ལྟེ་བ་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། ཏེ་ཁོང་གི་འགན་ཁུར་ངོ་མ་འདི་ར་སོ་ནམ་རང་བཞིན་གྱི་ཞིབ་འཚོལ་དང་གོང་འཕེལ་འདི་ཚུ་འགོ་ཁྲིདཔ་མཛད་ནི་དང་གཅིག་ཁར་ཏེ་ཡིག་ཚང་འདྲ་མ་འདྲ་དེ་ལས་ང་བཅས་ཀྱི་ས་གནས་གཞུང་དང་གཅིག་ཁར་དེ་ལས་ཕྱི་འབྲེལ་གྱི་ཡིག་ཚང་ཚུ་དང་གཅིག་ཁར་འགོ་འདྲེན་འཐབ་ཞིནམ་ད་སྦེ་ཏེ་སོ་ནམ་གོང་འཕེལ་ལས་སྡེ་འདི་ཡར་སེང་བཏང་ནི་གི་འགོ་འདྲེན་འཐབ་དོ་ཟེར་ཞུ་ནི་ལགས། སོ་ནམ་ཞིང་ལཱ་གི་འདོན་ཁུངས་ངོ་སྦྱོར་ཐོབ་ནིའི་དོན་ལུ་ཚད་གཞི་དང་རིམ་ལུགས་ཚུ་ལུ་གནས་དགོ། དང་པ་ཐོ་བཀོད་འབད། དེ་ལས་འདོན་ཁུངས་ངོ་སྦྱོར་འབད་དགོ། དེའི་ཤུལ་ལས་འབྲུག་གི་རང་བཞིན་ལས་རྟགས་འདི་རང་བཞིན་ཐོན་སྐྱེད་ངོས་འཛིན་འབད་ནི་ལུ་ལག་ལེན་འཐབ་ཆོག། འོད་གསལ་སྤང་ལུ་ཡོད་མི་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ཐོ་བཀོད་དང་འདོན་ཁུངས་ངོ་སྦྱོར་འབད་ནི་གི་དོན་ལུ་འབྲུག་རང་བཞིན་ཁས་ལེན་རིམ་ལུགས་དང་འབྲུག་རང་བཞིན་ཚད་གཞི་ངོས་འཛིན་འབད་དེ་ཡོདཔ་ཨིན། ཐོན་སྐྱེད་གང་རུང་ཅིག་གིས་འབྲུག་རང་བཞིན་ཚད་གཞི་གྲུབ་པ་ཅིན་རྐྱངམ་ཅིག་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་གནང་འོང་། ཐོ་བཀོད་དང་འདོན་ཁུངས་ངོ་སྦྱོར། རང་བཞིན་སོ་ནམ་འགོ་བཙུགས་འབད་ནི་གི་དོན་ལུ་འཛམ་གླིང་ཚད་གཞིའི་གོ་རིམ་ཐོ་བཀོད་འདོན་ཁུངས་ངོ་སྦྱོར་དང་ཁྲིམས་ལུགས་ལུ་གནས་དགོཔ་ཨིན། ཨ་ནི་གོ་རིམ་གསུམ་འདི་རང་བཞིན་ཐོན་སྐྱེད་རིན་གོང་གི་ཡན་ལག་གཙོ་བོ་གསུམ་ཨིན། འབྲུག་རང་བཞིན་ཁས་ལེན་རིམ་ལུགས་ལུ་གཞི་བཞག་སྟེ་སོ་ནམ་ཞིང་ལཱ་སྒོ་ནོར་གསོ་སྐྱོང་ནགས་ཚལ་ལག་ལེན་དང་ཐོན་ཁུངས་ཀྱི་དོན་ལུ་འབྲུག་རང་བཞིན་ཚད་གཞི་གཞི་བཙུགས་འབད་དེ་ཡོད། འབྲུག་རང་བཞིན་ཚད་གཞི་གིས་བཟའ་ཆས་ཚུ་ཐོན་སྐྱེད་དང་བཀྲམ་སྤེལ་འབདཝ་ད་བཟའ་ཆས་ཐོན་ཁུངས་ཚུ་ནང་རང་བཞིན་གནས་སྟངས་དང་མིའི་གཟུགས་ཁམས་ལུ་གནོད་པའི་རང་བཞིན་མེན་པའི་ཐབས་ཤེས་སུན་སྨན་རྫས་སྦྱོར་ཚུ་ལག་ལེན་འཐབ་ནུག་ག་མ་འཐབ་ནུག་ག་དམ་དམ་སྦེ་དབྱེ་ཞིབ་འབདཝ་ཨིན། དེ་འབདཝ་ལས་འབྲུག་རྒྱལ་ཁབ་ནང་རང་བཞིན་གྱི་འདོན་ཁུངས་ངོ་སྦྱོར་ཐོབ་ནི་གི་དོན་ལུ་རང་བཞིན་མེན་པའི་ཐབས་ཤེས་དང་རྫས་སྦྱོར་ཚུ་ག་ནི་ཡང་ལག་ལེན་འཐབ་ནི་མི་འོང་། ཐོན་སྐྱེད་ག་འབད་རུང་ཅིག་གིས་འབྲུག་རང་བཞིན་ཚད་གཞི་འདི་གྲུབ་པ་ཅིན་འབྲུག་རང་བཞིན་ལས་རྟགས་ལག་ལེན་འཐབ་ནི་གནང་བ་བྱིན་འོང་། འབྲུག་རང་བཞིན་ལས་རྟགས་ཀྱིས་འབྲུག་རང་བཞིན་ཐོན་སྐྱེད་ངོས་འཛིན་འབད་དེ་ཡོད་མི་ཚུ་དབྱེ་བ་ཕྱེཝ་ཨིན། ལས་རྟགས་འདི་སོ་ནམ་དང་ནགས་ཚལ་ལྷན་ཁག་གི་བདག་དབང་ཨིན། རང་བཞིན་སོ་ནམ་པ་དང་སོ་ནམ་ཚོང་ལས་ག་འབད་རུང་རང་བཞིན་སོ་ནམ་ཞིང་ལཱ་ནང་སྤྲོ་བ་ཡོད་མི་ཚུ་གིས་དང་པ་ར་འོད་གསལ་སྤང་ལུ་ཡོད་པའི་རྒྱལ་ཡོངས་རང་བཞིན་སོ་ནམ་ལྟེ་བ་དང་གཅིག་ཁར་ཐོ་བཀོད་འབད་དགོ། ཐོ་བཀོད་འབད་བའི་སྐབས་རང་སོའི་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་ལམ་སྟོན་དང་རྒྱབ་སྐྱོར་གང་དྲག་སྦེ་ཕུལ་འོང་། ཁྱོད་ཀྱིས་ཐོ་བཀོད་ཞུ་ཡིག་ཐོབ་ཞིནམ་ལས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ཁྱོད་ཀྱི་ཞིང་འདི་ལྟ་ཞིབ་འབད་དེ་འབྲུག་རང་བཞིན་ཚད་གཞི་གི་ཁས་བླངས་ཚུ་དང་གཅིག་ཁར་གནས་འོང་ཟེར་བའི་གན་ཡིག་གུ་ས་ཡིག་རྐྱབ་དགོ། དེའི་ཤུལ་ལས་ཁྱོད་ལུ་ཐོ་བཀོད་ཨང་ཅིག་བྱིན་འོང་། དེ་ལས་སོ་ནམ་པ་ཡང་ཅིན་རང་བཞིན་ཚོང་པ་ལུ་ཉིན་དེབ་ཅིག་བྱིན་འོང་། དེའི་ནང་འབྲུག་རང་བཞིན་ཚད་གཞི་གི་སྒྲིག་གཞི་ཚུ་སྒྲུབ་དོ་ཟེར་སོ་ནམ་དང་འབྲེལ་བའི་ལཱ་ཚུ་གི་ཐོ་བཀོད་བཞག་དགོཔ་ཨིན། བདེན་ཁུངས་ངོ་སྦྱོར་དང་འཁྲིལ་ཏེ་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་སྡེ་ཚན་ཡང་ཅིན་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱི་སྡེ་ཚན་ཚུ་གིས་དབྱེ་ཞིབ་དང་ལྟ་རྟོག་འབད་འོང་། སོ་ནམ་པ་ཡང་རང་བཞིན་ཚོང་པ་ཚུ་གིས་འབྲུག་རང་བཞིན་ཚད་གཞི་གི་སྒྲིག་གཞི་ཚུ་ལུ་གནས་དོ་ག་མི་གནས་དོ་ག་དབྱེ་ཞིབ་འབད་དགོཔ་འདི་ག་ནི་བ་གལ་ཆེ། ཞིབ་དཔྱད་ཀྱི་གྲུབ་འབྲས་དང་འཁྲིལ་ཏེ་འབྲུག་རང་བཞིན་ལས་རྟགས་ལག་ལེན་འཐབ་ནིའི་གནང་བ་བྱིན་འོང་། འབྲུག་རང་བཞིན་ལས་རྟགས་ལག་ལེན་འཐབ་ནིའི་གནང་བ་ཐོབ་ནིའི་དོན་ལུ་ལོ་ལྟར་ལོ་ཐོ་ཨིན་པ་ཅིན་ལོ་གཅིག། དེ་ལས་ལོ་ཐོ་ཡུན་རིངམོ་སྦེ་སྐྱེ་མི་ཨིན་པ་ཅིན་འབྲུག་རང་བཞིན་ལས་རྟགས་ཐོབ་ནིའི་དོན་ལུ་དུས་ཡུན་ལོ་ངོ་གཅིག་དང་ཟླཝ་དྲུག་དགོ་འོང་། རང་བཞིན་བདེན་ཁུངས་ངོ་སྦྱོར་འདི་དབྱེ་བ་གཉིས་སྦེ་ཕྱེ་སྟེ་ཡོདཔ་ཨིན། དང་པ་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་ནང་འཁོད་ཚོང་འབྲེལ་གྱི་Local Organic Assurance System འདི་ཨིན། གཉིས་པ་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་དང་གཞན་འབྲེལ་ཡོད་ལས་སྡེ་གིས་རྒྱལ་སྤྱིའི་ཚོང་སྒྱུར་འབད་མི་ཚུ་གི་དོན་ལུ་གཞན་འབྲེལ་རང་བཞིན་བདེན་ཁུངས་ངོ་སྦྱོར་འབད་མི་འདི་ཨིན། རང་བཞིན་བདེན་ཁུངས་ངོ་སྦྱོར་འདི་ད་རེས་རིན་མེད་སྟོང་པ་སྦེ་ཐོབ་སྟེ་ཡོད་རུང་མ་འོངས་པ་ནང་རང་བཞིན་བདེན་ཁུངས་ངོ་སྦྱོར་དང་འབྲེལ་བའི་ཟད་འགྲོ་ཚུ་སོ་ནམ་པ་ཡང་ཚོང་དཔོན་ཚུ་གིས་བཏང་དགོཔ་ཨིན། རང་བཞིན་སོ་ནམ་གོང་འཕེལ་གཏང་ནིའི་ཐབས་དང་གནས་སྐབས། རང་བཞིན་སོ་ནམ་གྱིས་རང་བཞིན་གྱི་ཐབས་ཤེས་ཚུ་ལུ་གཙོ་བོ་བཏོནམ་ཨིན། རང་བཞིན་སོ་ནམ་ལུ་ཕན་ཐོགས་པའི་ཁྱད་ཆོས་ལེ་ཤ་ཡོད་པའི་ཁར་རང་བཞིན་སོ་ནམ་ཞིང་ལཱ་གོང་འཕེལ་གཏང་ནིའི་དོན་ལུ་རང་བཞིན་རྣམ་གཞག་བཞིཔོ་འདི་ཡང་ཡར་རྒྱས་གཏང་དགོཔ་ཁག་ཆེ། རང་བཞིན་སོ་ནམ་འདི་འབྲེལ་མཐུན་ཡོད་པའི་ས་གནས་ཡང་ཆུ་ལངམ་སྦེ་ཡོད་པའི་ས་གནས་ཡང་ངོས་འཛིན་འབད་ཡོད་པའི་ས་གནས་ཚུ་ནང་སོ་ནམ་གྱི་ལཱ་འདི་འགོ་བཙུགས་དགོཔ་ཨིན། དེ་སྦེ་འབད་བ་ཅིན་རང་བཞིན་ཐོན་སྐྱེད་ཁྱད་པར་ཅན་བཟོ་ཚུགས་པའི་ཁར་རང་བཞིན་གྱི་ངོ་རྟགས་ཡང་ཐོབ་ཚུགས། ཆུ་ལངམ་སྦེ་ཡོད་དེ་ལས་ས་གནས་འདི་སྙོམས་ཏོག་ཏོ་ཡོད་པ་ཅིན་རང་བཞིན་སོ་ནམ་གོང་འཕེལ་གཏང་ཚུགས་པའི་ཁར་འབྲུག་རང་བཞིན་ཚད་གཞི་དང་འཁྲིལ་རང་སོའི་རང་བཞིན་སོ་ནམ་གོང་འཕེལ་གཏང་ཚུགས། རང་བཞིན་སོ་ནམ་གོང་འཕེལ་གཏང་ནིའི་དོན་ལུ་ནུས་ཅན་གྱི་ཐབས་ཤེས་ཚུ་ལུ་སེམས་ཤུགས་བསྐྱེད་བཅུགཔ་ཨིན། རང་ལུགས་ཀྱི་ཐབས་ཤེས་ལོ་ཐོག་སོར་བཏབ། ལོ་ཐོག་གནོད་འབུབ་བཀག་ནི། ལོ་ཐོག་སླ་བསྲེ་སྟེ་བཏབ་ནི། ཡང་ལོ་ཐོག་སྣ་མང་འཛུགས་སྐྱོང་གི་ཐབས་ལམ། གནས་སྐབས་ཀྱི་དུས་མཉམ་མིན་པའི་ཐབས་ཤེས། ནད་ལས་བཀག་ཚུགས་པའི་ནང་འཁོད་ཀྱི་ལོ་ཐོག་སོན་རིགས། སྲམ་གྱི་རིགས་དང་རྩྭ་ཤིང་ལས་ཐོན་པའི་རང་བཞིན་གྱི་ལུད་ཚུ་ལག་ལེན་འཐབ་དགོ། སྦྱོར་ལུད་ཧམ་པ་མ་འདྲཝ་ཡོད་མི། སའི་བཅུད་ལེགས་བཅོས་བཟོ་ཐབས་ལུ་སེམས་ཅན་ལས་ཐོན་པའི་ལུད། ལུད་ཀྱི་ཁུ་བ། གནོད་འབུབ་དང་ནད་བཀག་ནིའི་དོན་ལུ་རྩྭ་ཤིང་ལས་ཐོན་པའི་བཅུད། ཆུ་ཤོག་གི་དང་འགྱིབ་ཀྱི་དྲ་མིག་གི་ཁྱིམ། ཞིང་གི་ཆུ་ཉམས་སྲུང་འབད་ཐབས་དང་ཡུར་མ་བཀག་ནིའི་ཐབས་ལུ་ཆུ་ཤོག། ཤིང་གི་འདབ་མ། དེ་ལས་རྩྭ་རིགས་ཚུ་ལག་ལེན་འཐབ་བཏུབ། དེ་ལས་ལོ་ཐོག་གི་རིགས་མ་འདྲཝ་ལེ་ཤ་སྦེ་འཛུགས་སྐྱོང་འབད་དེ་བཅུད་ཅན་གྱི་ལྡུམ་ར་བཟོ་ནི། སྨན་ཤིང་བཞེས་སྒོ་བཅུད་ཅན་དང་དྲི་བཟང་བཟོ་ནི་སྔོ་སྨན་ཚུ་ལག་ལེན་འཐབ་དགོ། ཡུར་མ་བཀག་ཐབས་འབད་ནིའི་དོན་ལུ་འཕྲུལ་ཆས་ཚུ་ལག་ལེན་འཐབ་ནི། ཆུ་ཚུལ་དང་མཐུན་སྦེ་ལག་ལེན་འཐབ་ནི། དཔེར་ན་ཆརཔ་བསགས་མཛོད་འབད་དེ་ལག་ལེན་འཐབ་ནི། ནད་འབུབ་བཀག་ནིའི་དོན་ལུ་ཕེ་རོ་མོན་ཊེབ་ལག་ལེན་འཐབ་ནི་འདི་ཚུ་ཨིན། སྟབས་མ་བདེ་བའི་དཀའ་ངལ་ལེ་ཤ་ཡོད་རུང་རྒྱལ་ཁབ་ཀྱི་ཡུན་རིང་གི་དམིགས་ཡུལ་རང་བཞིན་ཐོན་སྐྱེད་སྒྲུབ་ནི་འདི་ཨིན། སོ་ནམ་དང་ནགས་ཚལ་ལྷན་ཁག་དེ་ལས་རྒྱལ་ཡོངས་རང་བཞིན་དམིགས་བསལ་གཙོ་ཅན་ལས་རིམ་གྱིས་དམིགས་ཡུལ་འདི་སྒྲུབ་ནིའི་དོན་ལུ་བརྩོན་ཤུགས་བསྐྱེད་དེ་ཡོདཔ་ཨིན། ལོ་ལྔའི་འཆར་གཞི་12པ་མཇུག་བསྡུ་རནམ་ད་ངོས་འཛིན་འབད་མི་ས་གནས་ཚུ་ལས་རང་བཞིན་གྱི་ཐོན་སྐྱེད་ཚོང་འབྲེལ་གྱི་དོན་ལུ་གོང་འཕེལ་གཏང་ནིའི་རེ་བ་བསྐྱེདཔ་ཨིན། རང་བཞིན་གྱི་རྒྱུ་དང་ཐབས་ཤེས་ཚུ་ཁྱབ་ཆེཝ་སྦེ་ཡར་དྲག་གཏང་ཚུགས་པའི་དམིགས་པ་བསྐྱེདཔ་ཨིན། རང་བཞིན་ཐོན་སྐྱེད་ཀྱི་རིན་གོང་རྒྱ་སྐྱེད་ཁྱབ་ཆེ་དྲགས་སྦེ་གཏང་ནི་ལུ་དམིགས་པ་བསྐྱེདཔ་ཨིན། འབྲུག་རང་བཞིན་འདི་རྒྱལ་སྤྱིའི་རང་བཞིན་བཟའ་སྤྱོད་ནང་མིང་གཏམ་ཅན་བཟོ་ནི་དེ་ལས་སོ་ནམ་ལུ་མཁོ་བའི་རྫས་སྦྱོར་ནང་འདྲེན་མར་ཕབ་འབད་ནི་ལུ་དམིགས་པ་བསྐྱེདཔ་ཨིན། རང་བཞིན་ཐོན་སྐྱེད་ཀྱི་རིན་གོང་འདི་སྒྲིང་སྒྲི་སྦེ་གཞི་བཙུགས་འབད་དེ་ཡུན་བརྟན་གྱི་བཟའ་སྤྱོད་ཐོན་སྐྱེད་དང་ཉོ་སྤྱོད་ཀྱི་རིམ་ལུགས་བཟོ་དགོཔ་མ་ཚད་རྒྱལ་ཁབ་ནང་མི་ག་ར་གིས་ཉེན་སྲུང་དང་བཅུད་ཅན་གྱི་བཟའ་འཐུང་ཐོབ་ཚུགསཔ་བཟོ་དགོ། ད་རུང་ཉེན་སྲུང་དང་ལྡན་པའི་ཡུན་བརྟན་ཐོན་སྐྱེད་འབད་ནི་དང་ཟས་བཅུད་དང་ལྡན་པའི་ཐོན་སྐྱེད་འབད་ནི་ལུ་གཙོ་བོ་བཏོན་དགོ། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་23226000གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ཇ་གླང་རྟ་ཡོད་འབྲུག་སྦྲུལ་རྟ་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིསི་ཊེམ་ནང་འགྱོ་གེ་སྨོ། འགྱོ་གེ། Planets revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡོད་དོ་དུས་འཆི་བ་ལུ་མུ་ཤི། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འགྲོ་མི་དགོ་འགྲོ་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འགྲོ་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་ཏེ་སྤྲོ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཨ་ནི་ག་རི་དཀརཔོ་འདི་ཀ་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོཔ་སྨོ། དེ་སྦེ་ཤུགས་ཚད་ལས་བརྒལ་བཏང་ད་མེན་ན། ང་ཤུགས་ཚད་ལས་བརྒལ་བཏང་ར་མ་བཏང་མ་ཡ། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལེ་སྦེ་ཨ་ནི་ཚར་གཅིག་ཕུལ་ཤིག། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཆོག་ཐམ་ཞུ་གེ་ལགས། ང་ཆོག་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་གི་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཇིབ་ཅིག་འབད་བལྟ་གེ་ལགས། མོ་ཊར་ལའི་གི་ཨང་། 11240047། པ་ལེ་སྦེ་ནཱ་ལུ་རླུང་འཁོར་བཏང་ཤེས་པ་ཆོག་ཐམ་ར་མིན་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིན་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླུང་འཁོར་ར་ཤུགས་ཚད་ལས་བརྒལ་བཏང་འོང་དེ་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླུང་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་སྣུམ་འཁོར་དེ་ཤུགས་ཚད་དང་ལྡནམ་སྦེ་བཏང་གནང་། སྣུམ་འཁོར་བཏང་བའི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་སྣུམ་འཁོར་བཏང་ཆོག་པའི་ཆོག་ཐམ་འདི་མེད་པ་ཅིན་སྣུམ་འཁོར་བཏང་མ་གནང་། ན་བུ་ག་ཨིན་རུང་འཁོར་ལམ་འདི་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་19ལུ་ཡིག་ཚང་གི་སྣུམ་འཁོར་དང་ཉེར་སྤྱོད་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡི་དོན་ལུ་ཀླད་ཀོར་2322281 དང་ཡང་ན་www.bhutanpost.bt ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་17ལས་བ་ཡོ་མེ་ཊིག་ཌེ་ཊ་བསྡུ་ལེན་གྱི་དོན་ལུ་ན་གཞོན་གོང་འཕེལ་མ་དངུལ་གྱི་ས་གོ་ནང་ལུ་དང་ཀ་བ་གྱང་ས་ལུ་སྦེ་གནས་སྐབས་ཀྱི་ཁང་ཆུང་བཟོ་འོང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་10པའི་སྤྱི་ཚེས་14ལས་འགོ་བཙུགས་དུས་བཏབ་བཟོ་ཐབས་ལུ་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་10812-108-130-183-184-185 དང་དེ་ལས་186གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གལ་ཏེ་ཅིག་སྦེ་དུས་བཏབ་བཟོ་སྟེ་མེད་པ་ཅིན་བ་ཡོ་མེ་ཊིག་གི་དོན་ལུ་ངོས་ལེན་མི་འབད་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་སྣུམ་འཁོར་ཆེ་བ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་10གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་དང་ཡང་ན་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.stcbl.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77777155དང་ཡང་ན་17657115གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ས་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་དང་རྒྱ་གར་བར་ན་འཛུལ་སྒོ་ཚུ་སྒོ་ཕྱེ་མི་དང་བསྟུན་ཀེ་བ་དང་ཚོད་བསྲེ་གི་རིགས་ཚུ་ཧེ་མ་བཟུམ་སྦེ་གོང་ཚད་རིན་བསྡུར་གྱི་ཐོག་ལས་ཚོང་འབྲེལ་འཐབ་ནི་གི་འགོ་བཙུགས་ཏེ་ཡོད་ཟེར་ཨིནམ་ད་ཀེ་བ་དང་ཚོད་བསྲེ་གི་གོང་ཚད་ཚུ་ཡང་ལེགས་ཤོམ་སྦེ་ཐོབ་ཚུགས་ཟེར་མས། དེ་འབདཝ་ལས་མི་སེར་སོ་ནམ་པ་ཚུ་གིས་ཀེ་བ་དང་གཞན་ཚོད་བསྲེ་གི་རིགས་ཚུ་གཡུས་ཁ་ལས་ཕར་ཡུན་འགྱངས་སྦེ་མ་བཞག་པར་ག་དེ་མགྱོགས་མགྱོགས་འབྲུག་ས་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་མས། དེ་ག་དེ་ཅིག་སྦེ་དུས་ཚོད་ཁར་འབག་མ་འོང་པར་ཤུལ་ལས་སོ་ནམ་ཐོན་སྐྱེད་ཚུ་ཚོང་སྒྱུར་འཐབ་མ་ཚུགས་པར་ལུས་ནི་དང་ཡང་ན་གོང་ཚད་ཚུ་ལེགས་ཤོམ་སྦེ་མ་ཐོབ་པ་ཅིན་འབྲུག་ས་སྤྱོད་ལས་འཛིན་གྱི་ཉེན་ཁ་མེད་པ་ཟེར་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ཚུད་མི་ཇོ་བདག་ཚུ་གིས་སྤྱི་ལོ་2022ལོའི་ས་ཁྲལ་དང་ཁང་ཁྲལ་ཚུ་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། དེ་མ་ཚད་ཁྲལ་མ་བཏབ་པར་ལུས་ཡོད་མི་མིང་ཐོ་ཚུ་www.pcc.bt ནང་ལུ་འཁོད་དེ་ཡོདཔ་ལས་ག་ར་གིས་དུས་ཚོད་ནང་འཁོད་ཁྲལ་ཚུ་བཏབ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་འཐུས་ཤོར་རེ་བྱུང་པ་ཅིན་སའི་བཅའ་ཁྲིམས་2007ཅན་མ་དང་འཁྲིལ་དམ་དམ་སྦེ་ར་ངོས་ལེན་འབད་ནི་ཟེར་མས། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་འཛིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་བློ་གྲོས་ཚེ་རིང་གིས་ཤུལ་མའི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་ལོག་སྟེ་ར་དོ་འགྲན་འབད་ནི་བཟུམ་ཅིག་ཡོདཔ་ཨིན་མས། སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ཉིནམ་གཉིས་པའི་ནང་ལུ་འབྲུག་པའི་བང་རྒྱུག་མི་ཚུ་གིས་ཧ་སུ་ཅིག་སྦེ་མཇུག་བསྡུ་ཚུགས་ཏེ་འདུག། ད་གནས་ཚུལ་ཁ་གསལ། བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ཁོ་ར་ཤུལ་མའི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལོག་སྟེ་ར་དོ་འགྲན་འབད་ནི་བཟུམ་ཅིག་ཡོད་ཟེར་ཨིན་མས། གནད་དོན་འདི་ད་རིས་ཉིནམ་ཁམས་ཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བློན་ཆེན་གྱིས་གསུངས་ཏེ་ཡོདཔ་ཨིན། ཟླཝ་དག་པ་ཅིག་གི་ཧེ་མ་བློན་ཆེན་གྱིས་ཁོ་རའི་གནས་ཡུན་གཉིས་པའི་དོན་ལུ་ལོག་སྟེ་ར་དོ་འགྲན་མི་འབད་ནི་མས་ཟེར་བའི་ལོ་རྒྱུས་ཚུ་དར་ཁྱབ་སོང་སྟེ་ཡོདཔ་ཨིན། སྤྱི་ལོ་2018ལུ་ཚོགས་པའི་ཞལ་འཛོམས་ཚོགས་པའི་སྐབས་ལུ་བློན་ཆེན་གྱིས་ཁོ་རའི་གནས་ཡུན་དང་པའི་སྐབས་ལུ་ལེགས་སྒྱུར་དང་འགྱུར་བ་ཚུ་རེ་འདོད་དང་འཁྲིལ་ཏེ་སྒྲུབ་མ་ཚུགས་པ་ཅིན་བཙག་འཐུ་ནང་ལུ་ལོག་དོ་འགྲན་མི་འབད་ཟེར་གསུངས་གནང་ཡི། ང་གིས་རི་ཟན་གཉིས་སླབ་ཅི། Why I need only 5 years? One, 5 years ནང་ལུ་འབད་མ་ཚུགས་པ་ཅིན་ཏེ་5 years ནང་ལུ་5 years ལས་ཐེབས་འབད་དེ་གིས་འབད་མི་ཚུགས་ཟེར། ཏེ་5 years ནང་ལུ་འབད་ཚར་བ་ཅིན་ཏེ་ལཱ་འབད་ཚར་ནུག། ཏེ་ why come back ཟེར། Pandemic འདི་གིས gave us a totally, totally different opening for us. My mindset during the beginning of the governance versus now is changed 360 degree. Approach to governance changed 360 degree. ཆ་རོགས་ཚུ་ལུ་ཡང་ཁ་སླབ་ད་ང་ར་གི་deep down inner call ཅིག་མནོ་བསམ་བཏང་སྦེ་བལྟཝ་ད་ལུ། I personally thought it's not fair. I also feel ཨ་ཙི་ང་བ་སེམས་མ་འཇོམས་ལགས། རྒྱལ་ཡོངས་ས་ཆ་ལྷན་ཚོགས་ཀྱིས་རྒྱལ་བཙུན་ཁབ་ཏུ་བཞེས་པའི་དུས་སྟོན་དང་འབྲེལ་ཏེ་ཧཱ་ཡང་ཏ་ལུ་ས་འཇལ་ནི་གི་འཕྲུལ་ཆས་ཅིག་སྒོ་འབྱེད་འབད་ནུག། ཏེ་ད་རེས་ས་འཇལ་ནི་གི་དོན་ལུ་ཊོ་ཊལ་སི་ཊེ་ཤཱན་ཟེར་མི་དེ་འཕྲུལ་ཆས་དེ་ལག་ལེན་འཐབ་དོ་ཡོད་རུང་འཕྲུལ་ཆས་ཚུ་ནང་ལུ་འཛོལ་བ་རེ་ཐོན་པའི་སྐབས་ལུ་འཛོལ་བ་ཡོདཔ་ཨིན་པས་བདའ་མི་ཟུན་དོ་ཡོདཔ་ཨིན་མས། ཨིན་རུང་ད་རེས་སྒོ་འབྱེད་འབད་མི་འཕྲུལ་ཆས་གསརཔ་དེ་གིས་ཧེ་མའི་འཕྲུལ་ཆས་དེ་ཚུ་ནང་ལུ་འཛོལ་བ་ཡོད་མི་ཚུ་བདའ་ཟུན་ཚུགས་ནི་ཨིན་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་ཆུ་ཚོད་འཁོར་ལོ་ཀ་ཆེན་གྱི་ས་གོ་དེ་ད་རེས་ནངས་པ་ལེགས་བསྒྱུར་འབད་བའི་བསྒང་ར་འདུག། ཨིན་རུང་མི་ཚུ་ལེགས་བཅོས་འབད་མི་གི་བཟོ་བཀོད་ལུ་བལྟ་སྟེ་སེམས་དང་མ་ལྡནམ་ཡོདཔ་ད་ས་གོ་ལེགས་བཅོས་ཀྱི་ལཱ་ཚུ་ཡང་ཐིམ་ཕུག་ཁྲོམ་སྡེ་གིས་ཧེ་མའི་ཟླཝ་ནང་ལས་འགོ་བཙུགས་ནུག། ཏེ་རྒྱལ་ཁབ་ནང་ལུ་ལྟ་བཤལཔ་ཚུ་ལོག་འོང་བཅུག་ནི་གི་དོན་ལས་ཏེ་གྲ་སྒྲིག་གི་ལཱ་ཚུ་འབད་མི་དང་འཁྲིལ་ཏེ་ཨིན་མས། ཨ་ནི་འདི་ཧེ་མའི་ཟླཝ་དག་པ་ཅིག་གི་ནང་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་གོ་འདི་ག་དེ་སྦེ་སྡོདཔ་ཨིན་ན་གི་མཐོང་སྣང་ཅིག་ཨིན། ཨིན་རུང་ད་རེས་ས་གོ་འདི་ལེགས་བཅོས་འབད་མི་དང་བསྟུན་མ་ཎི་ལག་འཁོར་དང་སྡོད་ཁྲི་དེ་ལས་མེ་ཏོག་ལྡུམ་ར་ཚུ་ག་ར་དེ་བཏང་སྟེ་ཡོདཔ་ལས་སྟོང་ཧང་ཧང་སྦེ་མཐོངམ་ཨིན་མས། ཏེ་ཧེ་མ་ལས་འབད་དེ་ད་ལྟོ་གནམ་མེད་ས་མེད་འགྱུར་བཅོས་འགྱོ་ནུག་ཞུ་ནི། ཧེ་མ་འདི་ང་ར་ནཱ་སྡོདཔ་ད་ཨེམ་ཅིག་མ་བདེ་ཞུ་ནི། དེ་ལས་བར་སྐབས་ཅིག་ལས་ད་རུང་ཨ་ནི་འགྱུར་བཅོས་ག་བཟུམ་འགྱོ་ཡོདཔ་ཟེར་བ་ཅིན་ཨ་ནི་ང་བཅས་ཀྱི་ཆུ་ཚོད་ག་ར་གི་ཨ་ནི་ནཱ་མ་ཎི་དུང་ཕྱུར་ལག་འཁོར་ཨ་ནི་འདི་ཚུ་ཡོདཔ་ལགས། ཏེ་ཨ་ནི་ཅིག་ཨ་ནི་སྒང་འདི་ཨ་ཙི་ལེགས་ཤོམ་མཐོང་ཡི་ཟེར་ཞུ་ནི། ཏེ་ད་ལྟོ་འབད་བ་ཅིན་ད་རུང་འགྱུར་བཅོས་ག་བཟུམ་འགྱོ་ནི་ཨིན་ན་ད་རུང་དེ་ལས་ལྷག་པའི་འགྱུར་བཅོས་འགྱོ་ནི་ཨིན་ན་ག་དེ་སྦེ་ཨིན་ན་ཏེ་ཨ་ནི་ང་གིས་ཧ་མ་གོ་ཞུ་ནི། ཅེན་ཇེས་འདི་ག་ཅི་མཐོངམ་ད་ཨ་ནི་ཀ་ལར་ཨ་ནི་འབད་ནུག་པ། ཅེན་ཇི་འབད་བ་འདི་འབདཝ་ད་ལོག་ཅི་ལོག་ཅི་འབདཝ་མས། ད་ལན་མཆོད་རྟེན་འདི་ཚུ་མེདཔ་ད་ལུ་འདི་པླེན་སྦེ་མཐོངམ་མས། ནཱ་ཧེ་མ་གི་འདི་ཨ་ཙི་ལེགས་ཤོམ་མཐོང་དོ་བཟུམ་སྦེ་ཚོར། མཆོད་རྟེན་འདི་ཚུ་ཨ་ནི་ཨ་ཙི་ཌི་ཛའིན་སོ་སོ་ཨ་ནི་ག་ཅི་ཨ་ནི་བིལཌ་འབད་བ་ཅིན་འདི་ལེགས་ཤོམ་འགྱོ་ནི་མས་ཟེར་མནོཝ་མས། ད་ཅེན་ཇེས་ཟེར་སླབ་རུང་ཨ་ནི་སི་ཊེཇ་ཨ་ཙི་ཅིག་སྦོམ་བཟོ་ནུག་ལགས། དེ་ལས་ག་ཅི་ལོ་ནཱ་ལས་ཕར་ཚུར་ཧེ་མ་འབད་བ་ཅིན་མ་ཎི་དུང་འཁོར་འདི་ཚུ་ཡོད་མེན་ན་སྨོ་ལགས། ད་ལྟོ་འབད་བ་ཅིན་མ་ཎི་དུང་འཁོར་འདི་ཚུ་མིན་འདུག་པ་ལགས། དེ་ལས་ད་ཡར་ལས་ཕར་འབད་རུང་ཨ་ཙི་ཅིག་འབད་རུང་ཀ་ལར་ཁྲ་ཆེམ་ཆེམ་ཅིག་བཟོ་ནུག་ལགས། ཧེ་མ་ཡང་ནཱ་ཤོ་འདི་ཚུ་སྟོན་ནི་ཡོད་སྨོ་ལགས། ད་ལྟོ་འབད་རུང་ཅོག་འཐདཔ་སྦེ་ར་འདུག་ལགས། ང་གི་ཧོང་ཏེ་ལས་འབད་བ་ཅིན་དྲན་དྲན་འདུག་ལགས། དེ་འབདཝ་ད་ཧེ་མ་མ་ཎི་དུང་འཁོར་འདི་ཚུ་འབདཝ་ད་འདི་ཨ་རྒས་དང་ཨང་རྒས་འདི་ཚུ་ཤེས་སྦེ་འོང་རུང་ཁོང་འདི་ཚུ་མ་ཎི་དུང་འཁོར་གི་སྦེ་འགྱོ་མི་འབདཝ་ད་སྨོ་ལགས། ཏེ་ད་ལྟོ་འབད་བ་ཅིན་ང་བཅས་ན་གཞོན་འདི་ཚུ་གི་དོན་ལུ་རྐྱངམ་ཅིག་ཨ་ནི་བཟུམ་སྦེ་མཐོངམ་མས་ལགས། དེ་བཟུམ་གྱི་ལོ་རྒྱུས་ཚུ་བར་སྐབས་ཅིག་ཁར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡང་ཐོན་ཡོདཔ་ད་དེ་ཡང་མི་ཚུ་གིས་བཤད་མི་ནང་ས་གོ་ལེགས་བཅོས་ཀྱི་དོན་ལུ་འགྲོ་སོང་བཏང་མི་མ་དངུལ་འདི་གཞན་མི་ཁག་ཆེ་བའི་ལས་འགུལ་ཚུ་ནང་བཏང་བཏངམ་འབད་བ་ཅིན་ལེགས་ཤོམ་འོང་ཟེར་ཨིན་མས། ད་ལྟོ་ཚུན་ཚོད་ལས་འགུལ་འདི་གི་དོན་ལུ་དངུལ་ཀྲམ་ས་ཡ་3བཏང་ཚར་ཏེ་འདུག། ཐིམ་ཕུག་ཁྲོམ་སྡེ་དང་འཁྲིལཝ་ད་ཁོང་གི་ཁ་ཐུག་ལས་ཆུ་ཚོད་འཁོར་ལོའི་ཀ་ཆེན་འདི་ལོག་ཚོན་བཏང་ཡོདཔ་མ་ཚད་ཡུ་བ་བསུབ་མི་ཚུ་བསལ་ཏེ་མེདཔ་ཐལ་མི་སྡོད་ཁྲི་ཚུ་དེ་བཏང་ཡི་ཟེར་ཨིན་མས། ད་རུང་ཡིག་ཚང་དེ་གིས་བཀོད་མི་ནང་མ་ཎི་ལག་འཁོར་ཚུ་བཏོན་བཀོ་མི་དེ་ཡང་མི་ཚུ་གིས་མ་ཎི་ལག་འཁོར་ཡོད་ས་ཚུ་ནང་ཕྱགས་སྙིགས་དང་ཏམ་ཁུའི་ཚིགས་རོ་ཚུ་བཀོ་ནི་དེ་གིས་ཨིན་ཟེར་བཤད་ཅི། ཏེ་ཁྲོམ་སྡེ་གིས་མ་ཎི་ལག་འཁོར་ཚུ་ཡང་མི་ཚུ་གིས་ལེགས་ཤོམ་སྦེ་ལག་ལེན་འཐབ་སའི་ས་གོ་ཅིག་ནང་ལོག་བཙུགས་ནི་གི་ལཱ་འགོ་ཡོདཔ་ཨིན་མས། དེ་དང་གཅིག་ཁར་སྡོད་ཁྲི་ལོག་བཟོ་ནི་དང་སྔོ་ལྗང་གི་ལས་འགུལ་ཚུ་མཇུག་མ་བསྡུ་བར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ཉིནམ་གཉིས་པའི་ནང་ལུ་འབྲུག་པའི་བང་རྒྱུག་མི་ཚུ་གིས་ཧ་སུ་ཅིག་སྦེ་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། ཏེ་ཁ་ཙ་བཟུམ་སྦེ་ར་སངས་རྒྱས་དབང་ཕྱུག་དང་དགའ་བ་བཟང་པོ་དེ་ལས་སངས་རྒྱས་ཀྱི་ཉིནམ་གཉིས་པའི་གི་བང་རྒྱུག་འདི་ཏེ་དུས་ཡུན་ཆུ་ཚོད་7་མ་དུམ་ལས་མཇུག་བསྡུ་ཚུགས་ཏེ་ཡོད་རུང་ཏེ་ཁོང་གསུམ་གྱི་བར་ན་ཧོན་ཏེ་ནང་ལུ་འགྱུར་བཅོས་དུམ་གྲ་རེ་སོང་ནུག། ཏེ་ད་རུང་ད་རེས་ཏེ་ཕྱི་རྒྱལ་ལས་འོང་མི་ལུས་རྩལཔ་དྲུག་གིས་བང་རྒྱུག་གི་ལས་རིམ་ནང་ལུ་གྲལ་ཁར་མི་གཏོགས་ནི་སྦེ་ཐག་བཅད་དེ་སྦེ་ཡོདཔ་ཨིན་མས། སངས་རྒྱས་དབང་ཕྱུག་གིས་ལྷོད་དེ་ལུ་དུས་ཡུན་ཆུ་ཚོད་5་དང་སྐར་མ་55་ནང་ལུ་ལྷོད་དེ་ཡོདཔ་ད་དགའ་བ་བཟང་པོ་གིས་ཡང་སངས་རྒྱས་དབང་ཕྱུག་ལྷོད་དེ་སྐར་མ་4་གི་རྒྱབ་ལས་ལྷོད་ནུག། ད་རེས་བང་རྒྱུག་གི་ལས་རིམ་ཉིནམ་གཉིས་པའི་ནང་ལུ་ཨང་གསུམ་པ་འདི་སངས་རྒྱས་ཀྱིས་མཇུག་བསྡུ་སྟེ་ཡོདཔ་ད་དེ་ཡང་ཁོ་གིས་དུས་ཡུན་ཆུ་ཚོད་6་དང་སྐར་མ་16་དུམ་དང་ལྷོད་དེ་ལུ་ལྷོད་ཡོདཔ་ཨིན་མས། ཏེ་དུས་ཅི་གི་བང་རྒྱུག་ནང་ལུ་ད་ལྟོ་ཚུན་ཚོད་ཕྱིའི་རྒྱལ་ཁབ་ནང་ལས་འོང་མི་བང་རྒྱུགཔ་བདུན་གྱིས་བང་མི་རྒྱུག་ནི་སྦེ་ཐག་བཅད་ཡོདཔ་ད་དེ་ཡང་ད་རེས་མངའ་རིས་ཐང་ལས་ཕྱིའི་ལུས་རྩལཔ་ལྔ་གིས་བང་རྒྱུག་ནང་ལུ་གྲལ་ཁར་མི་གཏོགས་ནི་སྦེ་ཐོན་ནུག། ད་རུང་ད་རེས་ཨ་མེ་རི་ཀ་ལས་ཨམ་སྲུ་ཅིག་གིས་ཡང་ཀི་ལོ་མི་ཊར་དག་པ་ཅིག་བང་རྒྱུག་པའི་ཤུལ་ཐོན་ཡོདཔ་ཨིན་མས། དེ་བཟུམ་སྦེ་ཁ་ཙ་ཡང་ཨ་མེ་རི་ཀ་ལས་ཕོ་སྐྱེས་ཅིག་གིས་བང་རྒྱུག་མཇུག་བསྡུ་མ་ཚུགས་པར་ཡོདཔ་ད་དེ་ཡང་ཁོ་གིས་མགར་ས་ལས་ཀི་ལོ་མི་ཊར་35བང་རྒྱུག་པའི་ཤུལ་བང་མི་རྒྱུག་ནི་སྦེ་ཐག་བཅད་ནུག། ཨིན་རུང་སི་ནོ་མེན་རེསི་གི་ཡིག་ཚང་དང་འཁྲིལ་བ་ཅིན་ཁོང་བང་རྒྱུག་ནང་ལས་ཐོན་སྡོད་མི་ག་ར་གཟུགས་ཁམས་སྒྲིང་སྒྲིང་སྦེ་ར་ཡོད་ཟེར་བཤད་ཅི། དེ་ལས་བང་རྒྱུག་གི་ལས་རིམ་ཉིནམ་གཉིས་པའི་ཨམ་སྲུའི་དབྱེ་ཁག་ནང་ལུ་ལ་ཡ་ལས་སྐྱེས་ལོ་30་ལང་མི་ཀརྨ་དབྱངས་སྒྲོན་གྱིས་བང་རྒྱུག་དེ་དུས་ཡུན་ཆུ་ཚོད་8་དང་སྐར་མ་30་ནང་ལུ་མཇུག་བསྡུ་ཡོདཔ་ཨིན་མས། མོ་གི་ཤུལ་ལས་ར་ལྷ་མོ་གིས་བང་རྒྱུག་དེ་དུས་ཡུན་ཆུ་ཚོད་9་དང་སྐར་མ་14་ནང་ལུ་མཇུག་བསྡུ་ཡོདཔ་ད་ཨམ་སྲུ་བང་རྒྱུགཔ་ཚུ་གི་གྲས་ལས་ལོ་ན་ཆུང་ཤོས་ར་མོ་ཨིན་མས། དེ་ལས་ཨང་གསུམ་པའི་ནང་ལུ་ཀུན་བཟང་ལྷ་མོ་ལྷོད་ཡོདཔ་ད་མོ་གིས་ལྷོད་དེ་ལུ་ལྷོད་ལྷོད་དུས་ཡུན་ཆུ་ཚོད་9་དང་སྐར་མ་31་འགོར་ནུག། ཏེ་ཐིམ་ཕུག་ལས་བང་རྒྱུག་ཚུ་ལྟ་རྟོག་འབད་མི་འགོ་དཔོན་ཚུ་གིས་བང་རྒྱུགཔ་ཚུ་ས་གོ་ནང་ལུ་ཉེན་སྲུང་དང་ལྡནམ་སྦེ་ལྷོད་མ་ལྷོད་ལྟ་རྟོག་འབདཝ་འབད་ས་ར་འདུག། ཨིན་རུང་འགོ་དཔོན་ཚུ་གིས་སླབ་མི་ནང་ནངས་པ་བང་རྒྱུག་གི་ལས་རིམ་ཉིནམ་གསུམ་པ་འདི་རྒྱ་མཚོ་གི་མཐའ་མ་ལས་མི་ཊར་5400་ལྷགཔ་ཅིག་གི་ས་ཁར་ས་གནས་འགོ་ཕུ་ལ་འདི་བརྒལ་ཏེ་འགྱོ་དགོཔ་ལས་ལཱ་ཁག་ཤོས་ཅིག་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། རྒྱ་ནག་གི་རྒྱལ་ས་པེ་ཅིང་ལུ་མི་ཚུ་གིས་སྲིད་འཛིན་ཞི་ཅིན་ཕིང་དང་ནད་གཞི་ཀོ་བིཌ་19་གི་ཚད་འཛིན་ལམ་ལུགས་ཚུ་ལུ་ངོ་རྒོལ་འགྲེམས་སྟོན་འབད་དེ་འདུག། ངོ་རྒོལ་འགྲེམས་སྟོན་འདི་ཡང་ཏེ་ཀོ་མུ་ནིསཊ་ཚོགས་པའི་ཞལ་འཛོམས་མ་ཚོགས་པའི་ཉིནམ་དག་པ་ཅིག་གི་ཧེ་མ་འབད་ནུག། རྒྱ་ནག་གི་སྲིད་འཛིན་ཞི་ཅིན་ཕིང་འདི་ཏེ་གནས་ཡུན་གསུམ་པའི་དོན་ལུ་བཙག་འཐུ་གྲུབ་ནི་བཟུམ་ཅིག་ཡོདཔ་ཨིན་མས། པར་དང་གློག་བརྙན་ཚུ་ནང་ལུ་པེ་ཅིང་གི་རྫོང་སྡེ་ཅིག་ནང་ཡོད་པའི་ཟམ་ཅིག་གུ་ལུ་རེ་ལྕག་སྦོམ་གཉིས་ཆགས་ཏེ་ངོ་རྒོལ་འབད་ས་མཐོངམ་ཨིན་མས། ཨིན་རུང་ངོ་རྒོལ་འགྲེམས་སྟོན་འབད་མི་དེ་དབང་འཛིན་ཚུ་གིས་དེ་འཕྲོ་ལས་ར་བཀག་བཙུགས་ཏེ་འདུག། ཏེ་ཟླ་མཇུག་གི་སྙན་ཞུ་ཚུ་དང་འཁྲིལཝ་ད་རེ་ལྕག་གཅིག་གུ་ལུ་ནད་ཡམས་དང་འབྲེལ་བའི་བཀག་རྒྱ་གི་ལམ་ལུགས་ཚུ་ཆ་མེད་བཏང་དགོཔ་མ་ཚད་མི་སེར་ཚུ་ལུ་རང་དབང་དགོ་པའི་སྐོར་ལས་བཀོད་དེ་འདུག་ཟེར་ཨིན་མས། དེ་ལས་གཞན་མི་རེ་ལྕག་གུ་ལུ་འབད་བ་ཅིན་སློབ་གྲྭ་དང་ཡིག་ཚང་ཚུ་ནང་ལས་ཕར་ངོ་རྒོལ་འགྲེམས་སྟོན་འབད་དེ་སྲིད་འཛིན་ཞི་ཅིན་ཕིང་འདི་བཏོན་བཏང་དགོཔ་སྦེ་བཀོད་དེ་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་རིང་ཚོགས་ནི་ཨིན་མི་ཚོགས་པའི་ཞལ་འཛོམས་ཐེངས་20་པ་འདི་གཟའ་ཟླཝ་ལས་འགོ་བཙུགས་ནི་ཨིནམ་ད་ཞལ་འཛོམས་དེ་ནང་ལུ་ཆེ་མཐོའི་འགོ་དཔོན་དང་ཚོགས་པའི་འཐུས་མི་2300་དེ་ཅིག་གིས་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་དེ་ཚུ་ལོག་སྟེ་ར་ཚར་ཅིག་ཞུ་གེ། བློན་ཆེན་བློ་གྲོས་ཚེ་རིང་གིས་ཤུལ་མའི་རྒྱལ་ཡོངས་ཚོགས་འདུ་གི་བཙག་འཐུ་ནང་ལོག་སྟེ་ར་དོ་འགྲན་འབད་ནི་བཟུམ་ཅིག་ཡོདཔ་ཨིན་མས། སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ཉིནམ་གཉིས་པའི་ནང་ལུ་ཡང་ཏེ་འབྲུག་པའི་བང་རྒྱུག་མི་ཚུ་གིས་ཧ་སུ་ཅིག་སྦེ་མཇུག་བསྡུ་ཚུགས་ཏེ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུངས་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་བ་ཅིན་ནངས་པ་རང་ཟླ་8་པའི་21་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་ནི་དེ་གིས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩལ་ལྷབ་ནི་དང་གོ་གནས་གསརཔ་བཀོད་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8་པའི་22་གཟའ་ཟླཝ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་རིག་གནས་རྩལ་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བཀོད་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཆུ་ཚོད་7་གྱི་གནས་ཚུལ་དང་ གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ད་རུང་ཡང་ཏེ་ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་23226000གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ཇ་གླང་སྟག་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ ཨ་ཅོ། ཕག་འཇིགས། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་ཞབས་ཞབས་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་གྲབས་བཙུགས་གེ། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིསི་ཊེམ་ནང་བཞུགས་གེ་སྨོ། འགྱོ་གེ། Planets revolving around the sun. གནམ་སྟོང་མི་བུ་ལུ་མ་གཞི་ཉིམ་འདི་ཡོད་དོ་དྲིས་ཆེ་བ་ལུ་མུ་ཤི། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་ཏེ་སྤྲོ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་ མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཨ་ནི་ག་རི་རྐྱབ་འདི་ཀ་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོཔ་སྨོ། དེ་སྦེ་ཤུགས་ཚད་ལས་བརྒལ་བཏང་དོ་མེན་ན། ང་ཤུགས་ཚད་ལས་བརྒལ་བཏང་ར་མ་བཏང་མ་ཡ། ཨ་ལེ་སྦེ་ནཱ་གིས་ཆབ་ཆང་བཞེས་བཏང་ནུག་མེན་ན། ལེ་སྦེ་ཨ་ནི་ཚར་གཅིག་ཕུལ་ཤིག། ཨ་ལེ་སྦེ་ནཱ་གིས་ཆབ་ཆང་བཞེས་བཏང་ནུག་མེན་ན། ཆོག་ཐམ་ཞུ་གེ་ལགས། ང་ཆོག་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་ཁར་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཇིབ་ཅིག་འབད་བལྟ་གེ་ལགས། མོ་ཊར་ལའི་ཁར་ཨང་། 11240047། པ་ལེ་སྦེ་ནཱ་ལུ་རླུང་འཁོར་བཏང་ཤེས་པ་ཆོག་ཐམ་ར་མིན་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིན་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་བཏང་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླུང་འཁོར་ར་ཤུགས་ཚད་ལས་བརྒལ་བཏང་འོང་དེ་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླུང་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་སྣུམ་འཁོར་འདི་ཤུགས་ཚད་དང་ལྡནམ་སྦེ་བཏང་གནང་། སྣུམ་འཁོར་བཏང་བའི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་སྣུམ་འཁོར་བཏང་ཆོག་པའི་ཆོག་ཐམ་འདི་མེད་པ་ཅིན་སྣུམ་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་འདི་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་19ལུ་ཡིག་ཚང་གིས་སྣུམ་འཁོར་དང་ཉེར་སྤྱོད་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡི་དོན་ལུ་2023222281དང་ཡང་ན་www.bhutanpost.bt ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་17ལས་བ་ཡོ་མེ་ཊིག་ཌེ་ཊ་བསྡུ་ལེན་གྱི་དོན་ལུ་ན་གཞོན་གོང་འཕེལ་མ་དངུལ་གྱི་ས་གོ་ནང་ལུ་དང་ཀ་བ་གྱང་ས་ལུ་སྦེ་གནས་སྐབས་ཀྱི་ཁང་ཆུང་བཟོ་འོང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་10པའི་སྤྱི་ཚེས་14ལས་འགོ་བཙུགས་དུས་བཏབ་བཟོ་ཐབས་ལུ་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་1081210831046105105དང་དེ་ལས་10806གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གལ་ཏེ་ཅིག་སྦེ་དུས་བཏབ་བཟོ་སྟེ་མེད་པ་ཅིན་བ་ཡོ་མེ་ཊིག་གི་དོན་ལུ་ངོས་ལེན་མི་འབད་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱིས་སྣུམ་འཁོར་ཆེ་བ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་10གྱི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་དང་ཡང་ན་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.stcbl.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77777155དང་ཡང་ན་17657115གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ས་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་དང་རྒྱ་གར་བར་ན་ཡི་འཛུལ་སྒོ་ཚུ་སྒོ་ཕྱེ་མི་དང་བསྟུན་ཀེ་བ་དང་ཚོད་བསྲེ་གི་རིགས་ཚུ་ཧེ་མ་བཟུམ་སྦེ་གོང་ཚད་རིན་བསྡུར་གྱི་ཐོག་ལས་ཚོང་འབྲེལ་འཐབ་ནི་གི་འགོ་བཙུགས་ཏེ་ཡོད་ཟེར་ཨིནམ་ད་ཀེ་བ་དང་ཚོད་བསྲེ་གི་གོང་ཚད་ཚུ་ཡང་ལེགས་ཤོམ་སྦེ་ཐོབ་ཚུགས་ཟེར་མས། དེ་འབདཝ་ལས་མི་སེར་སོ་ནམ་པ་ཚུ་གིས་ཀེ་བ་དང་གཞན་ཚོད་བསྲེ་གི་རིགས་ཚུ་གཡུས་ཁ་ལས་ཕར་ཡུན་འགྱངས་སྦེ་མ་བཞག་པར་ག་དེ་མགྱོགས་མགྱོགས་འབྲུག་ས་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་མས། དེ་ག་དེ་ཅིག་སྦེ་དུས་ཚོད་ཁར་འབག་མ་འོང་པར་ཤུལ་ལས་སོ་ནམ་ཐོན་སྐྱེད་ཚུ་ཚོང་སྒྱུར་འཐབ་མ་ཚུགས་པར་ལུས་ནི་དང་ཡང་ན་གོང་ཚད་ཚུ་ལེགས་ཤོམ་སྦེ་མ་ཐོབ་པ་ཅིན་འབྲུག་ས་སྤྱོད་ལས་འཛིན་གྱི་ཉེན་ཁ་མེདཔ་ཟེར་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ཚུད་མི་ཇོ་བདག་ཚུ་གིས་སྤྱི་ལོ་2022ལོའི་ས་ཁྲལ་དང་ཁང་ཁྲལ་ཚུ་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། དེ་མ་ཚད་ཁྲལ་མ་བཏབ་པར་ལུས་ཡོད་མི་མིང་ཐོ་ཚུ་www.pcc.bt ནང་ལུ་འཁོད་དེ་ཡོདཔ་ལས་ག་ར་གིས་དུས་ཚོད་ནང་འཁོད་ཁྲལ་ཚུ་བཏབ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་འཐུས་ཤོར་རེ་བྱུང་པ་ཅིན་སའི་བཅའ་ཁྲིམས་2007ཅན་མ་དང་འཁྲིལ་དམ་དམ་སྦེ་ར་ངོས་ལེན་འབད་ནི་ཟེར་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ང་བཅས་ར་ཁྲལ་གྱི་འགྲན་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྦེ་རྩ་བ་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ཀྱི་ཏེ་ང་བཅས་ཁྲལ་གྱི་འགྲན་བསྡུར་གྱི་ནང་ལུ་ཏེ་དོན་ཚན་འདི་ཏེ་གཙོ་བོ་ར་ད་ང་བཅས་ར་ནང་སྲིད་དང་སྲོལ་འཛིན་དང་གཅིག་ཁར་ལུ་སྦེ་ཏེ་ང་བཅས་ར་བརྟན་སྲུང་ཉམས་སྲུང་དང་ཏེ་དེ་བཟུམ་སྦེ་ར་ཏེ་ང་བཅས་ར་གསར་བཞེངས་དང་དེ་ཚུ་འབད་ཆོག་མ་ཆོག་གི་ལམ་ལུགས་ཅིག་ག་དེ་སྦེ་ཡོད་ག་ཏེ་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ནཱ་ལས་མར་འགྲན་བསྡུར་གྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ད་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་རྫོང་ཁག་ཟེར་ནི་མེད་གཡུས་སྒོ་ཟེར་ནི་མེད་ག་ཏེ་ར་འབད་རུང་ཡང་ཏེ་ང་བཅས་མི་སྡེ་ནང་ལས་ཕར་ཏེ་ལྷ་ཁང་དང་ཏེ་ནང་རྟེན་གྱི་རིགས་མ་འདྲཝ་ལེ་ཤ་ཡོད་པས་ལགས། ད་འདི་ཚུ་ང་བཅས་ར་ཏེ་གཡུས་སྒོ་གི་ནང་སྡོད་མི་གི་མི་སེར་འབད་རུང་འདྲ་མི་སྡེའི་ཁ་ཐུག་ལས་འབད་རུང་འདྲ་ད་འདི་ཚུ་ཉམས་སྲུང་འབད་དེ་གིས་སྦེ་ཏེ་ཉམས་བཅོས་འདྲཝ་འབད་དགོཔ་འདྲཝ་ཅིག་འབད་བ་ཅིན་འདི་ཚུ་གི་ཐོབ་རིན་པ་འདི་ཚུ་ག་དེ་སྦེ་ཡོད་ག། འདི་འབད་ཆོག་མ་ཆོག་གི་ལམ་ལུགས་ག་དེ་སྦེ་ཡོད་ག། འདི་འབད་དགོཔ་འདྲཝ་ཅིག་འབད་བ་ཅིན་འདི་ག་དང་གཅིག་ཁར་ལུ་ཏེ་གྲོས་བསྟུན་གནང་སྟེ་གིས་སྦེ་ག་ལུ་སྙན་ཞུ་འབད་དགོཔ་ཨིན་ན། ཏེ་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་འགྲན་བསྡུར་གྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ནཱ་སྐུ་མགྲོན་གསུམ་བྱོན་ཏེ་ཡོད་ལགས། ད་ངེའི་གཡོན་ཁ་ཐུག་ལུ་བཞུགས་མི་འདི་ཏེ་ཁོ་ར་ང་བཅས་ཏེ་གཞུང་གྲྭ་ཚང་གི་ཏེ་བསྟན་སྲུང་གི་འགོ་དཔོན་ཨིན་ཟེར་ཞུ་ནི། ཏེ་ཁོ་རའི་མཚན་འབད་བ་ཅིན་དཀོན་མཆོག་རྒྱལ་མཚན་ཞུ་ཡི་ཟེར་ཞུ་ནི། ཏེ་དེ་བཟུམ་སྦེ་ར་ཏེ་ངེ་གི་ད་རུང་ནཱ་རྩ་བར་བཞུགས་ཏེ་ཡོད་མི་འདི་ཏེ་ཁོ་རའི་མཚན་འབད་བ་ཅིན་སངས་རྒྱས་དབང་ཕྱུག་ར། ཁོ་ར་འདི་འབད་བ་ཅིན་ཏེ་ང་བཅས་ར་ནང་སྲིད་དང་སྲོལ་འཛིན་ལྷན་ཁག་ནང་ལས་ཏེ་སྲོལ་འཛིན་ལས་ཁུངས་ནང་ལས་ཀྱི་ཏེ་ལམ་སྲོལ་དང་ཏེ་འབྱུང་གནས་ཀྱི་འགོ་དཔོན་གཙོ་བོ་ཏེ་སངས་རྒྱས་དབང་ཕྱུག་ཨིན་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་ད་རུང་ང་བཅས་གཞུང་གྲྭ་ཚང་ནང་ལས་ར་ཏེ་ང་བཅས་སྐུ་མགྲོན་ཅིག་ཡོད་ལགས། ཏེ་ཁོ་རའི་མཚན་འདི་འབད་བ་ཅིན་ཕུརཔ་རྡོ་རྗེ་ལགས། ཏེ་ཁོ་རའི་ཕྱག་འགན་འདི་འབད་བ་ཅིན་ཏེ་སྲོལ་འཛིན་འགོ་དཔོན་སྦེ་ཏེ་གཞུང་གྲྭ་ཚང་ནང་ལུ་དེ་སྦེ་ཕྱག་ཞུཝ་མས་ཟེར་ཞུ་ནི། ད་དང་པ་ར་ད་ང་བཅས་ར་ལས་སངས་རྒྱས་དབང་ཕྱུག་ལུ་ཅིག་ཨ་ནི་ཞུ་ད་གེ་ལགས། ད་ད་ལྟོ་ང་གིས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་ཏེ་ང་བཅས་ར་གཡུས་སྒོ་ལུང་པ་ལུང་ཕྱོགས་ཚུ་ནང་ལུ་ག་ཏེ་ཡང་ཏེ་ནང་རྟེན་དང་དེ་ལས་ང་བཅས་ར་ལྷ་ཁང་དང་དགོན་སྡེ་མེད་མི་ག་ཏེ་ཡང་མེད་ལགས། ཨ་ནི་འབདཝ་ད་ལུ་ཏེ་འདི་ཚུ་གི་ཏེ་ང་བཅས་ར་སྲོལ་འཛིན་གྱི་ཁ་ཐུག་ལས་ཐོ་བཀོད་ཀྱི་རིམ་པ་ཅིག་ག་དེ་སྦེ་ཡོད་ག། ཏེ་འདི་ཚུ་ཉམས་སྲུང་དང་འདི་ཚུ་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་འབད་ཆོག་མ་ཆོག་གི་ལམ་ལུགས་ཅིག་ག་དེ་སྦེ་ཡོད་ག། དང་པ་ར་ཨ་ནི་སྤྱིར་བཏང་ཅིག་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་རིས་ཏེ་རྒྱང་མཐོང་གཟིགས་མི་དང་སྙན་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ལྷག་པར་དུ་ཡང་ཏེ་ད་རིས་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་ཏེ་ང་བཅས་སྲོལ་འཛིན་དང་གྲྭ་ཚང་གི་ཁ་ཐུག་ལས་སྦེ་ཏེ་ང་བཅས་ཀྱི་བསྟན་སྲུང་དང་འབྲེལ་བའི་གི་ཏེ་མི་མང་ལུ་ཏེ་གོ་བརྡ་སྤེལ་ནི་གི་ཏེ་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་ད་ལྟོ་ནཱ་ལས་སྦེ་ཚེ་དབང་གིས་ཏེ་དྲི་བ་ལན་གྱི་སྐོར་ལས་དུམ་གྲ་ཅིག་ཞུཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་གི་ད་འབྲུག་རྒྱལ་ཁབ་ནང་ལུ་ད་ང་བཅས་ཀྱི་མཐའ་དབུས་མེད་པ་ལུ་ཏེ་རྫོང་གཞིས་ལྷ་ཁང་དགོན་སྡེ་དེ་གིས་མ་ཚད་ཏེ་ང་བཅས་ར་གི་སྒེར་གྱི་མཆོད་ཁང་ཟེར་སླབ་ད་ལུ་ང་བཅས་མི་སེར་རང་རང་སོ་གི་ཁྱིམ་ནང་ཡོད་མི་གི་འདི་ཚུ་ཡང་ང་བཅས་ཀྱིས་ཏེ་གཞུང་གིས་ཐོ་བཀོད་འབད་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་རའི་འབྲུག་རྒྱལ་ཁབ་ནང་ལུ་རྫོང་གཞིས་དང་ལྷ་ཁང་གི་དགོན་སྡེ་ཡོདཔ་འདྲཝ་ཅིག་འབད་བ་ཅིན་ཧ་ལམ་ཅིག་ད་2600ལྷགཔ་ཅིག་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་གི་ནང་ལུ་ཏེ་སྐུ་གསུང་ཐུགས་རྟེན་གྱི་འདི་ཚུ་ག་ར་ཏེ་ང་བཅས་སྲོལ་འཛིན་ལས་ཁུངས་བཅའ་རྙིང་རྒྱུན་སྐྱོང་སྡེ་ཚན་དང་དེ་བཟུམ་སྦེ་ཏེ་ང་བཅས་ར་གི་གཞུང་གྲྭ་ཚང་གི་བསྟན་སྲུང་གི་ཁ་ཐུག་ལས་སྦེ་ང་བཅས་ག་ར་ཐོ་བཀོད་འབད་དེ་ཧིང་སངས་ས་སྦེ་ཡོད་ཟེར་ཞུ་ནི། ད་ཨ་ནི་ཐོ་བཀོད་འབད་མི་འདི་ཚུ་ཏེ་ང་བཅས་ར་གི་འདི་ནང་ལུ་གཞི་འདི་ཏེ་ང་བཅས་ཀྱི་འབྲུག་གི་གོས་ཆེན་བཅའ་རྙིང་2005ཅན་མི་གི་ཏེ་དོན་ཚན་དང་འཁྲིལ་ཏེ་སྦེ་ཏེ་ང་བཅས་ཀྱི་ད་ཅ་ལ་ཧེ་མ་ལས་ཡོད་མི་འདི་ཚུ་ག་ར་ཐོ་བཀོད་འབད་ཐོ་བཀོད་ཡོད་པ་གིས་མ་ཚད་དེ་ལས་ང་བཅས་ཀྱི་དུས་དང་དུས་སུ་ཏེ་ང་བཅས་ཀྱིས་འདི་ནང་ལུ་བསྐྱར་ཞིབ་འདི་ཚུ་འབད་འདི་ནང་ལུ་ལྟ་རྟོག་འདི་ཚུ་འབད་དེ་ལས་ཏེ་དེ་བཟུམ་སྦེ་ད་རུང་ར་ང་བཅས་ར་གི་འདི་ནང་ལུ་ཏེ་ད་ཅ་ལ་གསར་བཞེངས་སྐུ་རྟེན་གསུང་རྟེན་གསར་ཕུལ་མི་ཡོད་དེ་སྦེ་ཟེར་ཞུ་རུང་ཏེ་འདི་ཚུ་ཡང་ག་ར་ང་བཅས་ཀྱིས་ཐོ་བཀོད་འབད་དེ་སྦེ་ཏེ་དེ་བཟུམ་གྱི་ལམ་ལུགས་འདི་ཚུ་ཡོད་ཟེར་ཞུ་ནི། དེ་མ་ཚད་ད་གི་འདི་ནང་ལུ་ཏེ་ད་ཧེ་མ་གི་སྐུ་རྟེན་རྙིངམ་ཅ་ཆས་མཆོད་རྫས་ག་ཅི་ར་ཨིན་དེ་སྦེ་ཟེར་ཞུ་རུང་ད་ཉམས་གསོ་རེ་ཞུ་དགོཔ་འདི་ཚུ་སྦེ་ཟེར་ཞུ་རུང་དེ་གི་རིམ་པ་འདི་ཚུ་ཏེ་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་འབྲུག་གི་གོས་ཆེན་བཅའ་རྙིང་2005ཅན་མི་གི་ དེ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་གནང་བ་འདི་ཚུ་ཡང་དེ་སྦེ་ར་ཕུལ་དོ་ཟེར་ཞུ་ནི་ཨིན། ལགས་ལགས་ལགས། ནཱ་སློབ་དཔོན་དཀོན་མཆོག་ལུ་ཨ་ནི་ཞུ་ད་གེ་ལགས། ད་ང་བཅས་ར་ནཱ་གི་བསྟན་སྲུང་གི་འགོ་དཔོན་སྦེ་ད་གཞུང་གྲྭ་ཚང་ནང་ལུ་དེ་སྦེ་ཕྱག་ཞུཝ་མས། ཨ་ནི་འབདཝ་ད་ལུ་ད་ང་བཅས་ར་གི་གཞན་མི་གི་ཏེ་རང་གི་ཁྱིམ་ནང་གི་ཨིན་རུང་འདྲ། ད་རང་གི་གཡུས་ཁ་གི་གཡུས་སྒོ་ཚུ་གི་ཨིན་རུང་འདྲ། དམངས་ཀྱི་ཨིན་དེ་འབད་རུང་འདྲ། ཨ་ནི་ཚུ་གི་བསྟན་སྲུང་འདི་ཚུ་གྲྭ་ཚང་དང་གཅིག་ཁར་ལུ་ཏེ་ཐོ་བཀོད་ཅིག་ག་དེ་སྦེ་མཛད་དགོཔ་གི་ལམ་ལུགས་ཅིག་ཡོད་ག། འདི་མཛད་དགོཔ་ཨིན་ན་མ་དགོཔ་ཨིན་ན། དེ་ཚུ་ཅིག་མ་པ་ད་གཞུང་དང་གཞུང་གི་ཁ་ཐུག་ལས་འདི་ནང་ལུ་ད་ན་ཧིང་གཞེས་ནིང་ཅིག་ཁར་ལུ་ང་བཅས་ཐོ་བཀོད་འབད་ཡོད་ཀྱི་ཏེ་ནཱ་ལས་གནས་ཚུལ་འདི་ཚུ་ཡང་བཏང་ཡི། སྙན་ཞུ་འདི་ཚུ་ཡང་འབད་ས་དགོ་ཡི་ལགས། ཨ་ནི་འབདཝ་ད་གཞུང་གྲྭ་ཚང་གི་ཁ་ཐུག་ལས་འདི་ཚུ་ཅིག་ལུ་ལྟ་རྟོག་ཅིག་ག་དེ་སྦེ་གནང་དོ་ག། ཏེ་ག་དེ་སྦེ་ཏེ་ཁོང་དང་གཅིག་ཁར་ལུ་ལྷན་ཐབས་ཀྱི་ཐོག་ལས་སྦེ་ཕྱག་ལཱ་ཅིག་ག་དེ་སྦེ་གནང་དོ་ག་ཟེར་ལགས། ལགས་སོ་ལགས། ཏེ་ད་མར་སློབ་དཔོན་ཚེ་དབང་གིས་དྲི་བ་གི་ལན་འདི་མ་ཕུལ་གྱི་ཧེ་མ་ཏེ་ད་རྒྱང་མཐོང་གཟིགས་མི་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ང་བཅས་ར་བཅའ་རྙིང་དང་འབྲེལ་བའི་གི་དེ་བཟུམ་གྱི་གོ་བ་གི་དེ་ནང་ལུ་ཏེ་གོ་སྐབས་གནང་བའི་དོན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་སློབ་དཔོན་ཚེ་དབང་གིས་དྲི་བ་གི་ལན་འདི་ཞུ་བཟུམ་ཅིག་འབད་བ་ཅིན་ད་ང་བཅས་ར་མི་སེར་དང་ཏེ་སྒེར་གྱི་དེ་ལས་ང་བཅས་ར་རང་དབང་གི་མཆོད་ཁང་ནང་ལུ་ཡོད་མི་གི་སྐུ་རྟེན་གསུང་རྟེན་བཟུམ་ཅིག་འབད་བ་ཅིན་ང་བཅས་ཀྱི་གྲྭ་ཚང་དང་གཅིག་ཁར་འབྲེལ་བ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ང་བཅས་ཀྱི་གྲྭ་ཚང་དང་གཅིག་ཁར་འབྲེལ་བ་ཡོད་མི་འདི་ཏེ་གཞུང་དབང་གི་ལྷ་ཁང་ཟེར་ཏེ་རྫོང་གཞིས་དེ་ལས་ང་བཅས་གྲྭ་ཚང་གིས་བདག་འཛིན་འབད་ཡོད་མི་གི་ཏེ་ལྷ་ཁང་དགོན་སྡེ་འདི་ཚུ་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་སྒེར་གྱི་ལྷ་ཁང་བླ་སྤྲུལ་གྱི་དེ་ལས་མཆོད་ཁང་གི་འདི་ཚུ་འདི་ཏེ་སྲོལ་འཛིན་དང་གཅིག་ཁར་ར་ཐོ་བཀོད་ཁོང་གིས་རྐྱབ། ཏེ་རྩིས་སྤྲོད་རྩིས་ལེན་གྱི་འདི་ཚུ་ཡང་ཏེ་ག་ར་ཁོང་གིས་སྦེ་ར་འགོ་འདྲེན་འཐབ་མཛད་དོ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ལགས་སློབ་དཔོན་ཕུརབ་ལུ་ཞུ་གེ་ལགས། ད་ནཱ་གྲྭ་ཚང་གི་སྲོལ་འཛིན་གྱི་ཏེ་ཕྱག་འགན་བསྣམས་ཏེ་སྦེ་བཞུགས་མི་ཅིག་སྦེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གྲྭ་ཚང་གི་ཁ་ཐུག་ལས་ད་ད་རེས་ཨ་ནི་བཟུམ་གྱི་ཏེ་ང་བཅས་ར་ལམ་སྲོལ་དང་འདི་ཚུ་འདུག། དེ་ནང་དོ་ཉིད་ལས་ད་རེས་བཟུམ་ཅིག་འབད་བ་ཅིན་བསྟན་སྲུང་དང་འདི་ཚུ་གི་ནང་ལུ་ཨིན་མས་ལགས། ཨ་ནི་འབདཝ་ད་ད་འདི་གྲྭ་ཚང་གི་ང་བཅས་བསྟན་སྲུང་དང་འདི་ཚུ་ནང་ལས་ཕར་ད་སྲོལ་འཛིན་དང་གཅིག་ཁར་ལུ་ག་དེ་སྦེ་ཏེ་ཕྱག་མཐུད་དེ་གིས་སྦེ་ཕྱག་ལཱ་ཅིག་གནང་དོ་ག། ད་ང་བཅས་ད་རེས་ལོ་རྒྱུས་ཨ་ནི་སྦེ་ཉན་སྦེ་འབདཝ་ད་ལུ་ང་བཅས་གཡུས་སྒོ་ག་ཏེ་ལས་ཕར་འབད་རུང་རང་སོའི་གཡུས་ཁ་ལས་ཕར་མི་འདི་ཚུ་གིས་ཁ་བསྡོམས་ཞིནམ་ལས་སྦེ་ཏེ་ཨ་ནི་བཟུམ་གྱི་ཏེ་ང་བཅས་ར་བསྟན་སྲུང་ཉམས་བཅོས་དང་འདི་ཚུ་འབད་ཡོད་ཀྱི་ལོ་རྒྱུས། དེ་ལས་གཞན་དང་གཞན་ཡང་ཏེ་སྦྱིན་བདག་འདི་ཚུ་ཐོན་ཞིནམ་ལས་སྦེ་སྦྱིན་བདག་ཚུའི་ཁ་ཐུག་ལས་ཏེ་འདི་ཚུ་འབད་ཡོད་ཀྱི་ཏེ་སྲོལ་ལེ་ཤ་འདུག་པ་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ཏེ་གྲྭ་ཚང་གི་ཁ་ཐུག་ལས་ལྟ་རྟོག་ཅིག་དང་ཏེ་འདི་ནང་ལས་ཕར་ཏེ་གྲྭ་ཚང་གི་ཁ་ཐུག་ལས་རྒྱབ་སྐྱོར་དང་འདི་ཚུ་ཅིག་ག་དེ་སྦེ་གནང་དོ་ག་ཟེར་ལགས། ལགས་སོ། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་གཞུང་གྲྭ་ཚང་གི་ཧོངས་ལས་བཟུམ་ཅིག་སྲོལ་འཛིན་ལས་ཁུངས་དང་ང་བཅས་གཞུང་གྲྭ་ཚང་གི་བར་ན་གུ་ནང་ལུ་བཟུམ་ཅིག་གི་གནས་ཚུལ་ཞུ་དོ་ཅིག་འབད་བ་ཅིན་ལགས། དང་པ་ར་ད་ལྟོ་ནཱ་སློབ་དཔོན་དཀོན་མཆོག་དང་སློབ་དཔོན་སངས་རྒྱས་ཀྱིས་ཕྱག་ལཱ་མཛད་དོ་བཟུམ་སྦེ་ང་བཅས་ར་སྔར་ལས་ད་ཚུན་ཚོད་ཀྱི་བར་ན་ཏེ་གཞུང་གྲྭ་ཚང་དང་སྲོལ་འཛིན་མཉམ་རུབ་ཀྱི་ཐོག་ལས་ར་ཏེ་ང་བཅས་འབྲུག་རྒྱལ་ཁབ་ནང་ཡོད་མི་གི་ལྷ་ཁང་དགོན་སྡེ་གི་ལྷ་ཁང་དགོན་སྡེ་འདི་ཚུ་ནང་གི་ཏེ་བཅའ་རྙིང་དང་སྐུ་རྟེན་གསུང་རྟེན་འདི་ཚུ་གི་ཏེ་དེ་ལས་ད་ཚུན་ཚོད་ཡོད་མི་དེ་ག་ར་མཉམ་རུབ་ཀྱི་ཐོག་ལས་ཏེ་ལེགས་ཤོམ་སྦེ་ཕྱག་ཞུ་སྟེ་ར་ཡོད་ཟེར་ཞུ་ནི་ལགས། ཨིན་རུང་ཏེ་དེ་ལས་2019ལས་ཏེ་ད་ལྟོ་ད་རུང་ཡང་ང་བཅས་ཀྱི་སྲོལ་འཛིན་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་ཞུ་ཡིག་ཅིག་ར་ཡང་ང་བཅས་ར་གཞུང་གྲྭ་ཚང་གི་སློབ་དཔོན་ལྷན་ཚོགས་ནང་ཕུལ། ཏེ་ང་བཅས་ར་ད་རུང་ནཱ་ལས་ཕར་མཐུན་ལམ་དམ་ཟབ་ཀྱི་སྒོ་ལས་སྦེ་ང་བཅས་ར་མཉམ་རུབ་ཀྱི་ཐོག་ལས་སྦེ་ཏེ་ལྷ་ཁང་དགོན་སྡེ་འདི་ཚུ་ག་དེ་དྲག་དྲག་ཏེ་བདག་འཛིན་འཐབ་སྟེ་གིས་སྦེ་འབྲུག་རྒྱལ་ཁབ་ཀྱི་ནང་རྟེན་འདི་ཚུ་ཏེ་ལེགས་ཤོམ་སྦེ་བདག་འཛིན་འཐབ་ཕྱག་ཞུ་ནི་གི་དོན་ལས་ང་བཅས་ཆོས་དང་ཏེ་ལམ་སྲོལ་འདི་མཉམ་རུབ་ཀྱི་ཐོག་ལས་ར་ཏེ་ལེགས་ཤོམ་སྦེ་ར་ཕྱག་ཞུ་དགོཔ་འདུག་ཟེར་ཏེ་ཞུ་ཡིག་ཕུལཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སློབ་དཔོན་ལྷན་ཚོགས་ཀྱི་ཁ་ཐུག་ལས་འབད་རུང་རྒྱབ་སྐྱོར་གནང་སྦེ་ཏེ་2019ལས་ང་བཅས་གཞུང་གྲྭ་ཚང་གི་ཁ་ཐུག་ལས་སྲོལ་འཛིན་གྱི་ཏེ་ཡིག་ཚང་ཅིག་ནཱ་སྲོལ་འཛིན་ལས་ཁུངས་ནང་གཞི་བཙུགས་འབད་ཡི་ཟེར་ཞུ་ནི་ལགས། ཏེ་ང་རའི་གི་འགན་ཁུར་བཟུམ་ཅིག་ཞུ་དོ་ཅིག་འབད་བ་ཅིན་ད་ལྟོ་ང་སྲོལ་འཛིན་ལས་ཁུངས་ཀྱི་ནང་ལུ་ང་བཅས་གཞུང་གྲྭ་ཚང་གི་སྲོལ་འཛིན་གྱི་འགོ་དཔོན་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ད་ཨ་ནི་དང་གཅིག་ཁར་ནཱ་གི་ད་ལྟོ་ནཱ་སློབ་དཔོན་ཚེ་དབང་གིས་གསུངས་གནང་མི་གི་དྲི་བ་གི་ལན་འདི་ཞུ་དོ་ཅིག་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་མི་སེར་ག་ར་དད་པ་ཅན་ཙང་ཙ་འབད་ནི་དེ་གིས་ཏེ་མི་སེར་ག་ར་གིས་ང་བཅས་ར་སྐུ་རྟེན་གསུང་རྟེན་གྱི་ཏེ་ཉམས་གསོ་ཞུ་ནི་ནང་ལུ་གནམ་མེད་ས་མེད་ཀྱི་ཏེ་དེ་ཐུགས་འདོད་ཡོད། ཏེ་ང་བཅས་ར་གི་དད་པ་གི་སྒོ་ལས་ཏེ་ཞབས་ཏོག་ཡང་ཞུ་མི་ཟེར་ཞུ་ནི་ལགས། ཨིན་རུང་ཏེ་ད་ང་བཅས་འབྲུག་རྒྱལ་ཁབ་ནང་ལུ་ནི་ད་རེས་ནངས་པ་རྐྱངམ་ཅིག་མེན་པར་ཞིན་ན་དང་ཕུ་ལས་ར་ང་བཅས་ར་གི་ནི་འབྲུག་རྒྱལ་ཁབ་ནང་ཡོད་མི་གི་ང་བཅས་ར་གི་བླམ་སློབ་དཔོན་དང་ཏེ་ང་བཅས་ར་གི་ཕམ་རྒན་ཤོས་འདི་ཚུ་གིས་དེ་སྦེ་ར་ཕྱག་ཞུ་སྟེ་འདུག་ཟེར་ཞུ་ནི་ལགས། ཏེ་ད་རེས་ནངས་པ་དེང་སང་གི་སྒོ་ལས་གིས་སྦེ་ཕྱག་ཞུ་དགོཔ་གི་ཏེ་དེ་ནི་ཞབས་ཏོག་ཞུ་ནི་གི་ལམ་ལུགས་ལེ་ཤ་ཐོན་འོངམ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་གིས་ཨ་ཙི་ཅིག་ང་བཅས་ར་གི་དད་པ་གི་སྒོ་ལས་ཕྱག་ཞུ་རུང་དེ་ལས་ཕར་ལུ་ ཕུལ་སའི་གི་ས་གོ་འདི་ཏེ་དེ་ལས་འོས་འབབ་ཡོདཔ་དང་མེདཔ་དེ་ལས་ང་བཅས་ར་སྐུ་རྟེན་གསུང་རྟེན་ལུ་ཞབས་ཏོག་འདི་ཚུ་ཞུ་བའི་སྐབས་སུ་ལུ་ཏེ་དཔེར་ན་ད་རེས་ནངས་པ་བཟུམ་ཅིག་འབད་བ་ཅིན་ང་བཅས་ར་གསེར་བཟུམ་ཅིག་གི་ཆ་བཞག་རུང་ང་བཅས་ར་བེང་ཀོག་ལས་ཐོན་མི་གི་གསེར་ཅིག་འདུག་ལགས། ལགས། ཏེ་དེ་ལས་ང་བཅས་ར་གི་གསེར་ངོ་མ་དྲང་གསེར་འདུག་ལགས། ཏེ་ང་བཅས་ར་དང་ཕུ་གི་ཕམ་རྒན་ཤོས་འདི་ཚུ་གིས་ང་བཅས་ར་གི་ལྷ་ཁང་དགོན་སྡེ་ནང་ལུ་ཏེ་སྐུ་རྟེན་གསུང་རྟེན་འདི་ཚུ་ལུ་ཞལ་གསེར་ཅིག་གི་ཕུལ་ཏེ་འབད་རུང་ཏེ་མི་ཉམ་ཆུང་ཅིག་གིས་མེད་དེ་གིས་འབད་རུང་གསེར་འདི་དྲང་གསེར་ར་ཕུལ་ནུག་ཟེར་ཞུ་ནི་ལགས། ཏེ་ད་རེས་ནངས་པ་ལུ་ཏེ་ང་བཅས་ར་ཏེ་གསེར་འདི་ཕུལ་རུང་ཏེ་བེང་ཀོག་གི་གསེར་འདི་ཕུལ་འགྱོ་བ་ཅིན་ཡང་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ར་དང་ཕུ་ལས་ཕུལ་ཡོད་མི་གི་ཏེ་གསེར་དྲང་གསེར་ཕུལ་ཏེ་བཞུགས་མི་འདི་ལུ་ཡང་ཏེ་དེ་ལས་ཕར་ལུ་དགེ་བ་མེན་པར་ཞིནམ་ད་དེ་ལས་ང་བཅས་ར་སྡིག་པ་ལུ་འགྱུར་ཏེ་གིས་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་སྲོལ་འཛིན་དང་ང་བཅས་ར་གྲྭ་ཚང་གི་ཆོས་དང་ལམ་སྲོལ་གྱི་ཁ་ཐུག་ལས་མཉམ་རུབ་ཀྱི་ཐོག་ལས་ཕྱག་ལཱ་མཛད་དགོ་མི་འདི་ག་ཅི་སྨོ་ཟེར་བ་ཅིན་རྩ་བ་ར་ང་བཅས་ར་མི་སེར་གྱི་དད་པ་གི་མོས་ཀྱི་སྒོ་ལས་ཕུལ་ཡོད་མི་འདི་ཏེ་ང་བཅས་ར་རྒྱུ་འདི་བར་སྟོང་མ་བཏང་པར་ཞིནམ་ད་དེ་སྦེ་ཡར་ལུ་ཕན་ཐོགསཔ་ཅིག་སྦེ་ཏེ་ང་བཅས་ར་ཕུལ་ཏེ་གིས་སྦེ་ར་དང་པ་ར་རྒྱུ་ག་ཅིའི་སྒོ་ལས་ཕུལ་དགོཔ་ཨིན་ན། དེ་ལས་གཉིས་པ་བསམ་ད་ལུ་ཕུལ་མི་འདི་ང་བཅས་ར་ད་རེས་ནངས་པ་བཟུམ་ཅིག་འབད་རུང་ད་ང་བཅས་ར་ལྷ་རིསཔ་ག་བཟུམ་མི་འདུག་ལགས། ཏེ་མཁས་མཆོག་ཡོད་མི་མེད་མི་ད་ལྟོ་ང་བཅས་ར་སྦྱང་བ་ཡོད་མི་མེད་མི་ག་ར་འདུག་ལགས། ཏེ་སྦྱང་བ་མེད་མི་བཟུམ་ཅིག་གིས་དང་ཕུ་ལས་ཀྱི་རུང་སྐུ་རྟེན་གསུང་རྟེན་རྩ་ཆེ་དྲགས་ཅིག་གུ་ཏེ་རྒྱུ་བེང་ཀོག་གི་གསེར་ཡར་ཕུལ་མི་འདི་སྦྱང་བ་མེད་མི་ཅིག་གིས་ཕུལ་ཡར་སོང་པ་ཅིན་ཏེ་ཨ་ནི་ཚུ་གིས་ག་དེམ་ཅིག་ང་བཅས་ལུ་ཞབས་འདྲེན་འབྱུངམ་མས་ཟེར་ང་བཅས་ར་མི་སེར་ག་ར་གིས་མཁྱེན་པས་ལགས། ཏེ་ཨ་ནི་འདི་ཚུ་མ་འབྱུང་ནི་གི་དོན་ལས་ཏེ་ང་བཅས་ར་ག་ར་གིས་མཉམ་རུབ་ཀྱི་ཐོག་ལས་ཏེ་ད་ལྟོ་ཕྱག་ལཱ་མཛད་ད་ཟེར་ཞུ་ནི། ལགས་ལགས་ལགས། སློབ་དཔོན་སངས་རྒྱས་ད་ཨ་ནི་ཅིག་ཞུ་ད་གེ་ལགས། ད་ང་བཅས་ར་ད་ལྟོ་ནཱ་སློབ་དཔོན་ཕུརཔ་དང་ནཱ་སློབ་དཔོན་དཀོན་མཆོག་གིས་གསུངས་དོ་བཟུམ་སྦེ་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ཏེ་ག་ར་ང་བཅས་ར་མི་སེར་ཏེ་དད་དམ་ཅན་གྱི་མི་སེར་ཙང་ཙ་ར་སྦེ་ཆོས་ལུ་དད་པ་ཡོད། ང་བཅས་ར་ཏེ་ཨ་ནི་བཟུམ་འབདཝ་ལགས། ད་དེ་འབདཝ་ད་ང་བཅས་ད་ད་རེས་ཏེ་ང་བཅས་སྲོལ་འཛིན་གྱི་ཁ་ཐུག་ལས་ད་ལམ་ལུགས་དང་སྒྲིག་གཞི་འདི་ཚུ་མ་འདྲཝ་ལེ་ཤ་ར་ཡོད་པའི་ལོ་རྒྱུས་གོ་ཡི་ལགས། ཨ་ནི་འབདཝ་ད་ལུ་ད་རྫོང་གཞིས་དང་ལྷ་ཁང་དགོན་སྡེ་ཨ་ནི་ཚུ་ནང་ལུ་ཕར་ད་ང་བཅས་ར་ནང་རྟེན་ར་འབད་རུང་འདྲ་ག་ཅི་ར་འབད་རུང་སྦེ་ཉམས་གསོ་ཞུ་ནི་འབད་རུང་ཞལ་ཟས་འདྲེན་ནི་འབད་རུང་དེ་འབད་ཆོགཔ་མ་ཆོགཔ་གི་ལམ་ལུགས་ཅིག་ག་དེ་སྦེ་ཡོད་ག་ལགས། ཨ་ནི་ཅིག་ལགས། ལགས་ལགས། ད་ལྟོ་ནཱ་གོང་ལུ་ད་སློབ་དཔོན་གཉིས་ཀྱིས་ནཱ་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་རྫོང་གཞིས་ལྷ་ཁང་དགོན་སྡེ་ཚུ་ནང་ལུ་ཏེ་ཧེ་མ་ང་བཅས་ར་གི་ད་རྒྱལ་ཁབ་ནང་ལུ་རྫོང་གཞིས་ལྷ་ཁང་དགོན་སྡེ་གཙུག་ལག་ཁང་ལེ་ཤ་ཅིག་ར་ཡོད་ལགས། ཨ་ནི་ཚུ་ག་ར་ང་བཅས་ར་སྔོན་བྱོན་རྒྱལ་བ་གོངམ་འདི་ཚུ་གིས་སྦེ་ཏེ་བཞེངས་གནང་གནངམ་ཙང་ཙང་དེ་གིས་མ་ཚད་དེ་ནང་གི་ནང་རྟེན་འདི་ཚུ་ཡང་ཏེ་གནམ་མེད་ས་མེད་ང་བཅས་ར་གི་དེ་ལས་ལ་ལུ་ཅིག་ཏེ་སྐུ་རྟེན་གསུང་འབྱོན་མི་གི་ལ་ལུ་ཅིག་གཏེར་ལས་བཞེངས་མི་གི་བྱིན་རླབས་ཅན་ཙང་ཙང་ཨིནམ་ཙང་ཙང་ཨིན་པ་ལས་བརྟེན་ཏེ་སྦེ་ཨ་ནི་འདི་ཚུ་ཏེ་ང་བཅས་ར་གི་ཏེ་ད་རྒྱལ་ཁབ་དང་ཏེ་སེམས་ཅན་གྱི་དོན་ལུ་སྦེ་ཐུགས་སྨོན་རྒྱ་ཆེན་པོ་གནང་སྟེ་སྦེ་རབ་གནས་མཛད་བྱིན་གྱིས་བརླབས་གནང་གནངམ་ཙང་ཙང་གི་ཏེ་སྐུ་རྟེན་ཙང་ཙང་ར་ཨིན་ཟེར་ཞུ་ནི། ཨ་ནི་འདི་ཚུ་ལུ་ཏེ་ང་བཅས་ར་གི་ད་ཏེ་ང་བཅས་ཀྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་སྐུ་རྟེན་རྙིངམ་གནམ་མེད་ས་མེད་གཏེར་མ་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཞལ་ཟས་ཕུལ་ནི་དང་དེ་ལས་ཉམས་བཅོས་འབད་ནི་འདི་ཏེ་ང་བཅས་ཀྱིས་དེ་ནང་ལུ་ཨ་ཙི་བཀག་ཆ་འབད་དོ་ཟེར་ཞུ་ནི་ལགས། ཏེ་དེ་སྦེ་འབད་དགོ་མི་འདི་སྤྱིར་བཏང་ང་བཅས་ར་གི་ག་ར་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་མི་སེར་འབྱོར་པ་ཅན་དེ་ལས་འདོད་པ་ཅན་འདི་ཚུ་གིས་ག་ར་གིས་ང་བཅས་ར་གི་བསམ་པ་བཟང་པོ་གི་ཐོག་ལས་སྦེ་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་སྦེ་ཏེ་དམིགས་ཏེ་སྦེ་ཕུལཝ་ཨིན་མས་པ་ལགས། ཏེ་ཕྱི་ལྟར་དུ་འབད་བ་ཅིན་འདི་ང་བཅས་ར་གི་དགེ་བ་བཟུམ་ཅིག་སྦེ་ཏེ་ཨིན་མས་ལགས། ཏེ་ནང་ལྟར་དུ་ཨིནམ་བཟུམ་ཅིག་འབད་བ་ཅིན་ཨ་ནི་ད་ཅི་ནཱ་སློབ་དཔོན་ཕུརཔ་གིས་ནཱ་ལུ་ཞུ་དོ་བཟུམ་སྦེ་ད་དྲང་གསེར་འདི་ཕུལཝ་འདྲཝ་ཅིག་འབད་བ་ཅིན་འདི་སེམས་ཅན་ཁྱད་མིན་འདུག་པ་ལགས། དེ་མེན་པར་ང་བཅས་ཀྱིས་ད་ནངས་པ་བེང་ཀོག་གི་གསེར་འདི་བཏང་མི་ག་ལས་དེ་ལས་ནང་ལྟར་དུ་འབད་བ་ཅིན་ད་ང་བཅས་ཀྱི་བྱིན་རླབས་ཀྱི་ཚན་ཁ་འདི་ཚུ་ཉམས། དེ་ལས་ཨ་ནི་འདི་གིས་སྦེ་ཏེ་ང་བཅས་ཀྱི་ཉེས་པ་ལུ་འགྱུར་ཏེ་སྦེ་ཏེ་ང་བཅས་ཀྱི་རྒྱལ་ཁབ་ཀྱི་ཞི་བདེ་དང་དེ་ལས་ང་བཅས་ར་གི་ཏེ་ད་རང་ལུ་ཏེ་ཉེས་པ་དང་ཏེ་ལྟུང་བ་འཁྲི་ནི་གི་ཨ་ནི་བཟུམ་ཉེས་པ་འདུག་ཟེར་ཞུ་ནི། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ད་སྐུ་རྟེན་རྙིངམ་བྱིན་རླབས་ཅན་གཏེར་མ་འདི་ཚུ་འདི་མ་པ་ལས་ར་ཏེ་ཞལ་ཟས་ཕུལ་མ་ཆོག་པས་ར་ཨིན་ཟེར་ཞུ་ནི་ལགས། ལགས། ད་སྤྱིར་བཏང་ཏེ་ང་བཅས་ཀྱི་ད་ནངས་པ་ཏེ་བཞེངས་མི་གི་སྐུ་རྟེན་འདི་ཚུ་དེ་ལས་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཀྱིས་གནང་བ་ཕུལ་དོ་ལགས། གནང་བ་ཕུལ་བའི་སྐབས་ལས་ཐོག་ཁྲ་ར་ཏེ་ཁོང་ར་གིས་ད་དེ་ནང་བཞུགས་མི་གི་ལྷ་ཁང་དགོན་སྡེ་བདག་འཛིན་འཐབ་མི་བླམ་སློབ་དཔོན་སྐུ་ངོ་རྐང་བཙུགས་ག་ར་ཨིན་ཏེ་འབད་ཟེར་ཅི་རུང་ཏེ་ད་ཞལ་ཟས་འདི་མ་ཕུལ་ཧེ་མ་དང་པ་ར་རྫོང་ཁག་རྒེད་འོག་བརྒྱུད་དེ་སྦེ་དེ་ལས་སྲོལ་འཛིན་ལས་ཁུངས་ལས་ཏེ་ཨ་ནི་ང་བཅས་ལས་གནང་བ་ཞུ་དགོ་ཞུ་ནི་ལགས། ཏེ་ཨ་ནི་གནང་བ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱི་ཁ་ཐུག་ལས་ང་བཅས་ར་གིས་མར་ལུ་ཁོང་ཉམ་ཆུང་འབད་མི་ཞལ་ཟས་ཕུལ་མི་མཁས་མཆོག་ཡོད་ལགས། ཏེ་ཨ་ནི་མཁས་མཆོག་འདི་ཚུ་སྦེ་ཏེ་ས་གོ་ནང་འགྱོ་སྟེ་སྦེ་ང་བཅས་ཀྱིས་ལྟ་རྟོག་འབད་དེ་སྦེ་ཨ་ནི་འདི་ཕུལ་དགོཔ་འདུག་ག་མིན་འདུག་ག། ཏེ་ཕུལ་དགོཔ་ཡོདཔ་ངེས་བདེན་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་གནང་བ་འདི་ཕུལ་དོ་ཞུ་ནི་ལགས། ཏེ་ས་གོ་ནང་འགྱོ་སྦེ་ཏེ་དེ་ནང་ལུ་ཏེ་ཧེ་མ་ལས་ར་ཞལ་ཟས་ཕུལ་ཏེ་སྦེ་ཏེ་ལོ་ལྔ་དྲུག་དེ་ཅིག་ལས་མ་འགྱོཝ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་དེ་ནང་ལུ་གནང་བ་ཕུལ་ཐབས་མིན་འདུག་ཟེར་ཞུ་ནི་ལགས། ཏེ་གནང་བ་ཕུལ་ཐབས་མེད་མི་འདི་ཏེ་ཧེ་མ་ལས་ཞལ་ཟས་ཕུལ་བཞག་ནུག་ཟེར་ད་རུང་ཁ་སྐོང་དེ་ཁར་ལུ་ཞལ་ཟས་ཕུལ་བའི་སྒང་ལས་དེ་ལས་ཏེ་ཨ་ནི་ཧེ་མ་ཞལ་ཟས་ཕུལ་མི་འདི་ག་ར་ཨ་ནི་སྦེ་སེ་གོལ་ལོག་འགྱོ་སྦེ་དེ་ནང་དེ་ནི་ལས་ཏེ་ལ་ལུ་ཅིག་གིས་ཏེ་ད་ནངས་པ་ཏེ་སྐུ་ནང་ལུ་ཨ་ནི་བེང་ཀོག་གི་གསེར་འདི་ཏེ་ཞལ་རྐྱངམ་ཅིག་ལུ་མེན་པར་ སྐུ་གཟུགས་ནང་ལས་མར་ག་ར་ཨ་ནི་སྦས་སྐོང་གི་གསེར་འདི་བཏང་བཞག་པས་ལགས། བཏང་བཞག་པའི་སྒང་ལས་དེ་ལས་གནམ་མེད་ས་མེད་སྐུ་འདི་ཏེ་ང་བཅས་ལོག་སྟེ་ང་བཅས་ཀྱིས་ཉམས་བཅོས་འབདཝ་ལས་གནམ་མེད་ས་མེད་ལཱ་ཁག་བཏངམ་མས་ལགས། ད་ཨ་ནི་བཟུམ་འབད་ནི་འདི་གིས་ད་རུང་བླམ་སློབ་དཔོན་ཚུ་གི་ཁ་ཐུག་ལས་འདི་མ་པ་ཐུགས་བསམ་ལེགས་ཤོམ་བཞེས་ཏེ་སྦེ་བསྟན་པའི་གི་ཞབས་ཏོག་ཨིན་པས་ཟེར། དེ་འབདཝ་ད་ལུ་གཞི་རྩའི་ཕུལ་མི་འདི་བླམ་སློབ་དཔོན་མེན་པར་ཁོང་ལྷ་བྲིསཔ་དང་ཨ་ནི་ཚུ་གིས་སྦེ་ཕུལཝ་ད་ལུ་ཏེ་ལ་ལུ་ཅིག་སྦྱང་བ་ཡོད་མི་འདུག། ལ་ལུ་ཅིག་སྦྱང་བ་མེད་མི་འདུག། ལ་ལུ་ཅིག་ཕུལ་ཤེས་མི་འདུག། ལ་ལུ་ཅིག་ཕུལ་མ་ཤེས་མི་འདུག་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཚུ་ཏེ་ང་བཅས་ཀྱིས་ཨ་ནི་དབྱེ་བ་དཔྱད་དེ་སྦེ་ད་ཨ་ནི་འབདན་ཏེ་ད་ཕུལ་དོ་རུང་ཁྱད་མིན་འདུག་ཟེར་གནང་བ་དེ་སྦེ་སྤྲོད་དོ་ཞུ་ནི་ལགས། ཏེ་མ་པ་ལས་ད་གཏེར་མ་གི་རིགས་ཨིནམ་འདྲཝ་ཅིག་འབད་བ་ཅིན་འདི་གཏེར་མ་དང་གསུང་བྱོན་མི་གི་རིགས་ཨིནམ་འདྲཝ་ཅིག་འབད་བ་ཅིན་འདི་མ་པ་ལས་ར་ང་བཅས་ཀྱིས་ཕུལ་ཐབས་མེད་ཟེར་ཞུ་ནི་ལགས། ཏེ་ལ་ལུ་ཅིག་གིས་དང་ཕུ་གི་སྐུ་རྙིངམ་འདི་ཚུ་སྐུ་འདི་གནག་ཏང་ཏ་ཨིན་པས། ཏེ་ཨ་ནི་ཅིག་ད་ཨ་ནི་སྦེ་འབད་དགོ་པས་ཟེར་ཅིག་ཕུལ་དགོ་པས། དེ་ལས་ཚོན་ཅིག་བཏང་དགོ་པས་ཟེར་སླབ་པའི་སྒང་ལས་ཏེ་དང་ཕུ་སྐུ་གཏེར་མ་འདི་ཏེ་ད་རེས་ནངས་པ་གི་མར་ནེ་པཱལ་ལས་ཐོན་མི་གི་སྐུ་བཟུམ་སྦེ་འགྱོ་དོ་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཧེ་མ་གི་ང་བཅས་ཀྱིས་ཐོ་བཀོད་འབད་བའི་གི་སྐུ་གི་པར་འདི་དང་ཏེ་ད་ལྟོ་གི་གནས་སྟངས་བལྟ་བར་འགྱོཝ་ད་གནམ་མེད་ས་མེད་ཁྱད་པར་སྦོམ་ཞུགས་དོ་མས་ལགས། ཨ་ནི་མི་ཚུ་ཡང་ང་བཅས་ནངས་པ་གནངས་ཚེ་ཏེ་ང་བཅས་ནང་ལུ་ཨ་ནི་བཟུམ་ཅིག་ཏེ་མཁས་པ་འདི་ཚུ་ཡང་ང་བཅས་ནང་ལུ་ཕུལ་འོང་ཟེར་ཞུ་ནི་ལགས། མ་པ་འདི་ང་བཅས་ར་ཨ་ནི་ཞལ་ཟས་ཕུལ་ནི་འབད་རུང་ཏེ་ག་ཅི་འདི་གི་ལོ་གི་ཚད་གཞི་ཅིག་ཡོད་ག་ལགས། ད་ང་བཅས་གསེར་འདི་ཚུ་ཕུལ་ཞིནམ་ལས་འབད་དེ་ལོ་གྲངས་ཨ་ནེམ་ཅིག་ལས་ཕུལ་ད་ཆོག་མ་ཆོག་ཟེར་གྱི་འདི་བཟུམ་གྱི་ལམ་ལུགས་ཅིག་ག་དེ་སྦེ་ཡོད་ལགས། དེ་ཚུ་ཤེས། ད་ལོ་གི་ཚད་གཞི་འདི་དེ་སྦེ་མེད་ལགས་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱི་ས་གོ་ནང་འགྱོ་བའི་གནས་སྟངས་དང་འཁྲིལ་ཏེ་སྦེ་ལགས། ཞལ་ཟས་འདི་ད་ཕུལ་དགོཔ་འདུག་ག་མིན་འདུག་ག། ཏེ་ཕུལ་དགོཔ་ཡོདཔ་འདྲཝ་ཅིག་འབད་བ་ཅིན་ལེགས་ཤོམ་སྦེ་དབྱེ་བ་དཔྱད་དེ་སྦེ་ཏེ་གནང་བ་འདི་ཕུལ་དོ་ཞུ་ནི་ལགས། ཏེ་ལ་ལུ་ཅིག་འདི་ཏེ་རང་རང་སོ་གི་དད་པ་ཅན་འབྱོར་པ་ཅན་འདི་ཚུ་གིས་སྦེ་ཏེ་ཁོང་ར་བསམ་པ་རྫོགས་ནི་གི་དོན་ལས་ཨིན་ཅི་མིན་ཅི་ཨ་ནི་ལྷ་ཁང་འདི་ནང་གི་སྐུ་རྟེན་འདི་ར་ཁོང་གིས་ཞལ་ཟས་ཕུལ་ནི་ཨིན་ཟེར་ཁོང་གིས་ཨ་ནི་ཁས་བླངས་འབད་དེ་ཨ་ནི་སྦེ་འབདཝ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཧེ་མ་ལས་ཕུལ་ཚར་ཚརཝ་འབད་ནི་འདི་གིས་ཕུལ་སྦེ་ལོ་ལྔ་དྲུག་དེ་མ་འགྱོ་ལས་ད་རུང་ར་ཕུལཝ་ད་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་གནམ་མེད་ས་མེད་ཞལ་ཟས་འདི་ཚུ་ཞལ་འདི་ཚུ་ག་ར་མེདཔ་བཏང་བཏངམ་མས་པ་ལགས། ལགས་ལགས་ལགས། བློ་ཕུག་ལུ་ཅིག་ཨ་ནི་ཞུ་ད་གེ་ལགས། ད་རུང་ད་ང་བཅས་ར་འདི་ཚུ་གི་ཕན་ནུས་ཀྱི་དེམ་ཅིག་ཧ་གོ་ཁག་ཆེ་བས་ལགས། ད་ང་བཅས་ལ་ལུ་ཅིག་གིས་རང་འབྱོར་པ་ཡོད་རང་གིས་ཁས་བླངས་འབད་ཚར་ཡི་ཟེརཝ་ད་ལུ་ཧེ་མ་ལས་ར་ཏེ་ཞལ་ཟས་དྲོན་ཏེ་ཡོད་དེ་རུང་ཡོད་རུང་ཡང་འདི་གུ་ད་རུང་ཁ་སྐོང་དེ་སྦེ་ཕུལ་མི་དང་འདི་ཚུ་ཐོན་དོ་ཡོད། ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་སྟབས་མ་བདེཝ་གི་གནས་སྟངས་ཐོན་འབད་བ་ཅིན་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་འབད་རུང་འདྲ་ད་ང་བཅས་འཇིག་རྟེན་པའི་ཁ་ཐུག་ལས་ཁྲིམས་ལུགས་ལེ་ཤ་སྒྲིང་སྒྲི་སྦེ་བཟོ་སྟེ་འདུག། ད་ང་བཅས་ར་ད་ནང་པའི་ཁ་ཐུག་ལས་ད་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་འདི་བཏུབ་མ་བཏུབ་ཀྱི་འདི་བཟུམ་གྱི་དེམ་ཅིག་རྣམ་གཞག་ཅིག་ཡོད་ག་ལགས། ག་དེ་སྦེ་ཡོད་འདི་ཚུ་ཅིག་ལགས། ལགས་སོ། ད་མ་པ་འདི་ང་བཅས་ར་སྐུ་རྟེན་གསུང་རྟེན་ལུ་ང་བཅས་ར་ཏེ་ཉམས་གསོ་ཞུ་ནི་འདི་ཏེ་ང་བཅས་ར་མི་གི་ཚོགས་རྫོགས་པའི་གི་ཏེ་གཞི་ཅིག་ཨིན་པས་ཟེར་བསོད་ནམས་ཀྱི་ཚོགས་རྫོགས་པའི་གཞི་ཅིག་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་ཞལ་ཟས་སྐུ་ལུ་ཞལ་ཟས་ཕུལ་ནི་ཏེ་སྐུ་རྟེན་གསུང་རྟེན་གྱི་ཉམས་གསོ་ཞུ་ནི་འདི་ཏེ་གནམ་མེད་ས་མེད་ང་བཅས་ར་མི་སེར་ག་ར་གིས་ཏེ་གནམ་མེད་ས་མེད་ཞབས་ཏོག་ཞུ་ནི་ནང་ལུ་ལེགས་ཤོམ་ཨིན་པས་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ར་ཏེ་ཞབས་ཏོག་ཞུཝ་ད་ལུ་ཏེ་ཞབས་ཏོག་ཞུ་མི་འདི་གི་ཕུལ་ཐངས་ཅིག་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཏེ་ལེགས་ཤོམ་སྦེ་ཧ་གོ་ནི་འདི་ཏེ་དེ་ང་བཅས་ར་ག་ར་གིས་སེམས་ཁར་བཞག་སྟེ་ར་ཕྱག་ལཱ་མཛད་ནི་འདི་ཁག་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་རྒྱུ་འདི་ཡར་ཕུལཝ་ཨིན། ཏེ་རྒྱུ་འདི་ཡར་ཚོགས་རྫོགས་པའི་གི་རྒྱུ་ལུ་མ་འགྱོ་འགྱོ་ཞིག་འབད་བ་ཅིན་ཏེ་དེ་རྒྱུ་ཆུད་ཟོས་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་ནི་འདི་གིས་ང་བཅས་ཞལ་ཟས་ཅིག་གི་ཕུལ་ཏེ་གིས་འབད་རུང་ཏེ་གསེར་བཟུམ་ཅིག་འབད་རུང་ང་བཅས་ར་ད་སྐུ་གི་ཞལ་འདི་གུ་ང་བཅས་ར་གསེར་གྲངས་ཚད་བཟུམ་ཅིག་རེ་ཏེ་རུང་དངུལ་གོང་ལས་བཟུམ་ཅིག་འབད་རུང་དེ་སྦེ་ཕུལ་དོ་འདུག། ད་རེས་ནངས་པ་བཟུམ་ཅིག་འབད་རུང་ཨ་ནི་སྦེ་ར་ཕུལ། ཏེ་དེ་ལས་ཕུལ་མི་གི་ལྷ་རིསཔ་བཟུམ་ཅིག་འབད་རུང་ང་བཅས་ར་ཉམས་མྱོང་ཡོད་མི་ཅིག་ར་ཕུལ། ཏེ་ཨ་ནི་སྦེ་ཕུལ་འབད་བ་ཅིན་ཏེ་ང་བཅས་ར་ཚོགས་རྫོགས་པའི་རྒྱུ་ལུ་འགྱུར་ནི་ཨིན་པས་ཟེར་ཞུ་ནི་ལགས། ཏེ་དེ་མེན་པ་ཅིན་ད་རེས་ནངས་པ་ང་བཅས་ར་གི་དེང་སང་གི་ཐོན་ཡོད་མི་གི་བེང་ཀོག་གི་གསེར་བཟུམ་ཏེ་དེ་ལས་ཨ་ནི་བཟུམ་ཅིག་གིས་ཕུལ། ཏེ་དེ་ལས་ང་བཅས་ར་ཡར་ཕུལ་མི་གི་ལྷ་རིསཔ་བཟུམ་ཅིག་འབད་རུང་སྦྱང་བ་མེད་མི་ཅིག་གིས་ཕུལ་སྦེ་འགྱོ་བ་ཅིན་ཏེ་ང་བཅས་ར་ཡར་དགེ་བ་ལུ་མེན་པར་ཞིནམ་ད་ཏེ་ཞབས་འདྲེན་ལུ་འགྱུར་བས། ཏེ་དེ་གིས་ང་བཅས་ར་ཚོགས་བསགས་ནི་མེན་པར་ཞིནམ་ད་ཏེ་ད་རུང་སྡིག་པ་ལུ་འགྱུར་ནི་གི་ཉེན་ཁ་སྦོམ་འདུག་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ང་བཅས་ར་སྲོལ་རྒྱུན་གྱི་ཁ་ཐུག་ལས་འབད་རུང་ཏེ་ང་བཅས་ར་རྒྱལ་ཁབ་ཀྱི་ཁྲིམས་དང་ལམ་ལུགས་ཅིག་ཏེ་འདི་གི་ཁ་ཐུག་ལས་བརྩམས་བཞག་ནུག། ཏེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་འབད་རུང་ཏེ་ཨ་ནི་འདི་དང་གཉིས་འདི་ཨ་ནི་གཉིས་འདི་གཅིག་ཁར་སྦེ་འགྱོ་བ་ཅིན་ཏེ་རུང་རྒྱུ་ཕུལ་མི་གི་རྒྱུ་དེ་བར་དུ་མ་འགྱོ་ཅིག། ང་བཅས་ར་གི་རྒྱལ་ཁབ་ཀྱི་ཁྲིམས་དང་ལམ་ལུགས་ལས་མ་འགལ་བ་ཅིག་སྦེ་ཏེ་འགྱོ་བཏུབ་པས་པ་ལགས། ཏེ་ཨ་ནི་གཅིག་ཁར་སྦེ་ཏེ་འགྱོ་བཏུབ་ཅིག་འབད་བ་ཅིན་ང་བཅས་ར་མི་གི་ཏེ་རྒྱུ་དེ་ཆུད་ཟོས་མི་འགྱོ། ཏེ་ཕུལ་ཆོག་མི་ཆོག་ནང་ལུ་ཏེ་ང་བཅས་ར་མཐའ་གཅིག་ཏུ་ཕུལ་མི་ཆོག་ཟེར་མི་དེ་མེན་པས་པ་ལགས། ཏེ་ཕུལ་ནི་འདི་ང་བཅས་ར་མི་སེར་ག་ར་གིས་དད་པ་ལྟར་དུ་ཕུལ་ཆོག་པས་ལགས། དེ་འབདཝ་ད་ཕུལ་སའི་གི་ས་གོ་དེ་ཏེ་ཡར་འོས་འབབ་ཡོདཔ་ཅིག་སྦེ་ཕུལ་སྦེ་འགྱོ་བ་ཅིན་ཟེར་ཨ་ནི་ཨིན་པས་ཟེར་ཞུ་ནི། ལགས་ལགས། ནཱ་ལས་དཀོན་མཆོག་ལུ་ཅིག་ཨ་ནི་ཞུ་ད་གེ། ད་ང་བཅས་ར་ལྷ་ཁང་དགོན་སྡེ་ཚུ་ནང་ལུ་ཕར་འབད་རུང་ཏེ་ད་ང་བཅས་ད་སྐུ་དང་འདི་ཚུ་གི་ཞལ་ཟས་ཕུལ་ཐངས་ཀྱི་འདི་ཚུ་ལམ་ལུགས་དང་སྒྲིག་གཞི་འདི་ཚུ་ཏེ་སྒྲིང་སྒྲི་སྦེ་ར་འདུག། ད་འདི་དང་འཁྲིལ་ཏེ་གིས་སྦེ་ར་མཛད་དོ། ཨིན་རུང་ད་ང་བཅས་ད་ང་བཅས་ར་གི་སྲོལ་འཛིན་ལོ་དེ་ལས་ཏེ་ང་བཅས་བཅའ་རྙིང་ལོ་ཟེར་ལོ་རྒྱུས་ལེ་ཤ་ཐོན་འབདཝ་ད་ལུ་ད་ད་རེས་ནངས་པ་ད་རུང་མི་ཚུ་གིས་ཏེ་རང་གི་ལྷ་ཁང་དགོན་སྡེ་ཚུ་ནང་ལུ་ཕར་དད་པ་མོས་གུས་ཀྱི་ཐོག་ལས་སྦེ་ཏེ་སྐུ་རྟེན་འདི་ཚུ་དང་དེ་ལས་ཏེ་གཞན་མི་གི་ཏེ་ང་བཅས་ར་ མཆོད་ཆས་ཀྱི་རིགས་དང་དེ་བཟུམ་ཕུལ་མི་ལེ་ཤ་ཐོནམ་མས་པ་ལགས། ཨ་ནི་འབདཝ་ད་དེ་ཚུ་ཅིག་ག་དེ་སྦེ་ད་གྲྭ་ཚང་གི་ཁ་ཐུག་ལས་ཏེ་ལམ་ལུགས་ཅིག་ག་དེ་སྦེ་ཡོད་ག། དེ་ཚུ་ཕུལ་ཆོགཔ་མ་ཆོགཔ་དང་ཨ་ནི་བཟུམ་གྱི་དེ་ཚུ་ཅིག་བཟོ་སྟེ་ཡོད་ག་ལགས། ག་དེ་སྦེ་ཡོད་དེ་ཚུ་ཅིག་ལགས། ད་ད་རེས་ནངས་པ་ང་བཅས་ཏེ་འབྱོར་པ་འདི་ང་བཅས་ད་རེས་ནངས་པ་མི་དེ་ཚུ་ཏེ་ག་ར་འབྱོར་པ་དང་ལྡན་མི་ཙང་ཙང་ཨ་ནི་བཟུམ་ཕུལ་ནི་ཅིག་ནང་ལུ་གནམ་མེད་ས་མེད་ཏེ་སེམས་དགའ་དྲགས་ཨིན་མས་ལགས་ག་ར། ཏེ་ང་བཅས་ཀྱིས་ཨ་ནི་བལྟ་འབདཝ་ད་ལུ་ཡོད་ས་ལུ་བྱུ་རུ་སྦེ་ར་ཕུལ་དོ་བཟུམ་སྦེ་མེད་ས་ལུ་ཆིག་སྟེ་ར་ལུས་དོ་བཟུམ་སྦེ་ཁྲིག་ཁྲི་ཏེ་ང་བཅས་ཨ་ནི་སྦེ་ཚོརཝ་མས་ལགས། ད་ཡོད་པའི་ཁར་གནམ་མེད་ས་མེད་སྤུངས་དོ་བཟུམ་སྦེ་མེད་ས་ལུ་དེ་སྦེ་ཆིག་སྟེ་ཨ་ནི་ཚུ་ཅིག་ག་དེ་སྦེ་ཡོད་ལགས། ལམ་ལུགས་དང་དེ་ཚུ་ཅིག་ལགས། ལགས་སོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་ཏེ་ད་མང་ཆེ་བ་ཅིག་ད་ནངས་པ་ད་རུང་མི་སེར་གྱི་དད་པ་ཏེ་འབྱོར་པ་རང་རྐྱང་གིས་སྦེ་ཕུལ་མི་དེ་ལས་སྡེ་ཚན་བཟོ་སྟེ་གིས་སྦེ་སྡེ་ཚན་གྱི་ཁ་ཐུག་ལས་ཕུལ་མི་ཏེ་ལེ་ཤ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ལུ་གོ་བ་ཅིན་གནམ་མེད་ས་མེད་ལེགས་ཤོམ་མས། ཏེ་གཞུང་གི་ལྷ་ཁང་དགོན་སྡེ་ཡོད་ས་ཅིག་ནང་ལུ་ཅ་གཉིས་འདི་ཚུ་བགོ་བཀྲམ་རྐྱབ་ཕུལ་དགོ་པ་ཅིན་མི་ལང་མས་ལགས། ཏེ་མ་དངུལ་གྱིས་ལང་མི་ཚུགས་མས། ཏེ་ལང་ཡང་མི་ལང་མས། དེ་ལས་རུང་མི་སེར་གྱི་ཁ་ཐུག་ལས་ཨ་ནི་བཟུམ་སྦེ་ཕུལ་མི་འདི་ལེ་ཤ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ད་ལུ་ད་གཙོ་བོ་འདི་ད་སྐུ་རྟེན་གྱི་རིགས་ཨིན་པས། ཏེ་སྐུ་རྟེན་རིགས་ཟེརཝ་ད་ལུ་སྐུ་འདི་ད་སྦོམ་སྦེ་ཕུལ་མི་འདི་ད་ཨ་ནི་ང་བཅས་ར་གི་ལྷ་ཁང་དགོན་སྡེ་གཉིས་ང་བཅས་ར་གྲྭ་ཚང་གི་མངའ་འོག་ལུ་ཡོད་མི་འདི་ཚུ་ནང་ལུ་ཏེ་དེ་སྦེ་གནམ་མེད་ས་མེད་ཅིག་མ་ཐོན་ཟེར་ཞུ་ནི་ཨིན་ལགས། ལགས། ཏེ་ཟུར་ཁ་ལས་མར་ཏེ་རེ་རེ་གཉིས་གཉིས་རེ་ཐོན་དོ་འོང་མས། ད་འདི་ཚུ་འདི་ད་སྤུས་ཚད་དང་ལྡནམ་སྦེ་དེ་ལས་ཕར་སྐུ་གི་འབད་རུང་ཐིག་ཚད་དང་ལྡནམ་སྦེ་དེ་ལས་ཏེ་ལེགས་ཤོམ་ཅིག་ཡོད་པ་ཅིན་ཏེ་ང་བཅས་ཀྱིས་ཏེ་ཐོ་རྐྱབ་སྟེ་ཧེ་མ་ག་ཨིནམ་སྦེ་ར་ལགས། ཏེ་ཁྲམ་བཟོ་སྟེ་གིས་ར་ཏེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ད་དེ་ནང་ལུ་སྐུ་འབད་རུང་ཨ་ཙི་ཙི་སྟབས་མ་བདེཝ་ཅིག་ཏེ་དེ་ནང་ལུ་དེ་ནང་ཕུལ་མི་གི་ཏེ་ལ་ལུ་ཅིག་གིས་ད་རུང་རྒྱབ་ཁུངས་འདྲཝ་མ་འདྲཝ་རེ་འོངམ་མས་པ་ལགས། ཏེ་ཨ་ནི་འདི་ཚུ་འབད་བ་ཅིན་ང་བཅས་ཀྱིས་ཏེ་དབྱེ་ཞིབ་རྐྱབ་སྟེ་གིས་སྦེ་ར་ཏེ་ལམ་ལུགས་དང་འཁྲིལ་ཏེ་ར་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ང་བཅས་ཀྱི་ད་གྲྭ་ཚང་གི་མངའ་འོག་གི་ཨིན་པ་ཅིན་ཏེ་ང་བཅས་ཀྱི་ད་ལྷ་ཁང་གསརཔ་ཨིན་རུང་ར་ཏེ་ལྷ་ཁང་གསརཔ་བཟུམ་ཅིག་འབད་བ་ཅིན་ཏེ་ད་དེ་ནང་ལུ་ང་བཅས་གྲྭ་ཚང་གིས་སྦེ་ཏེ་ཨ་ནི་ལྷ་ཁང་གསརཔ་ཅིག་ཐོ་རྐྱབ་ནི་ཡོད་པས། ཏེ་ཁྲམ་བཟོ་སྟེ་གིས་སྦེ་ཏེ་འབད་ནི་ཡོད་པས་ཟེར་སྲོལ་འཛིན་ལུ་ཞུ་ཡིག་ཅིག་ཕུལ། ཏེ་ཁོང་གིས་ཡར་ལས་འཐུས་མི་བཏང་སྦེ་འཛོམས་ཏེ་ར་ལཱ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་འདི་ཚུ་ནང་ལས་ཕར་ལུ་ཏེ་ཨ་ནི་བཟུམ་སྦེ་ཕུལ་མི་ཐོན་པ་ཅིན་ཁྲམ་ཁ་སྐོང་གི་ལམ་ལུགས་ཅིག་ཡོད། ཨ་ནི་དང་འཁྲིལ་ཏེ་གིས་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་མཆོད་ཆས་ཀྱི་ཐད་ཁར་སོངམ་ད་འབདཝ་ད་ཏེ་ང་བཅས་ར་ཏེ་མང་ཤོས་ར་ཏེ་དངུལ་ཆས་འདི་ཚུ་ཕུལཝ་མས་ཟེར་ཞུ་ནི་སྦེ་ཨིན་ལགས། མཆོད་པའི་ཏིང་དེ་ལས་དངུལ་ཀོང་དེ་ལས་དེ་བཟུམ་སྦེ་ཏེ་རོགས་འབྱོར་པ་ལྡན་མི་འདི་ཚུ་གིས་གསེར་ཀོང་ད་འདི་ཚུ་ལུ་འདི་ད་ཕུལ་བ་ལུ་འགལ་བ་མིན་འདུག། ཏེ་ང་བཅས་ཀྱིས་ལམ་ལུགས་དང་འཁྲིལ་ཏེ་ར་ཐོ་རྐྱབ་སྟེ་ཏེ་ང་བཅས་ཀྱིས་ཐོ་ཅིག་ཡར་སྲོལ་འཛིན་ནང་ཕུལ། ཏེ་ཁྲམ་འདི་ཨ་ནི་སྦེ་ར་ཨིན་ལགས། ཁྲམ་བཀོདཔ་ད་ལུ་ཏེ་ཀོ་པི་གསུམ་སྦེ་འདུག་ལགས། ལགས། འདྲ་གསུམ་སྦེ་ཏེ་འདྲ་ངོ་མ་འདི་ཡར་སྲོལ་འཛིན་ནང་དེ་ལས་འདྲ་པར་ཅིག་ང་བཅས་རྟེན་གསུམ་གྱི་ཡིག་ཚང་ནང་ཅིག་ཕར་དཀོན་གཉེར་གྱི་ལག་པར་སྦེ། ཨ་ནི་ང་བཅས་ཀྱིས་ཁྲམ་བཟོ་སྟེ་ཕུལ་རུང་ཏེ་ཨ་ནི་བཟུམ་སྦེ་ར་ལགས་ལགས། འདྲ་གསུམ་སྦེ་ར་བཟོ་ཕུལ་དགོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཅིག་མ་པ་ཨ་ནི་རིགས་བསྒྲེས་ཏེ་ར་ང་གིས་དྲི་བ་ཅིག་ཞུ་ད་གེ་ལགས། ད་འདི་ཚུ་ང་བཅས་ར་དེ་སྦེ་ཕུལ་ཆོགཔ་མ་ཆོགཔ་གི་ལམ་ལུགས་ཅིག་ག་དེ་སྦེ་ཡོད་ག། ད་ནཱ་སྲོལ་འཛིན་ཁ་ཐུག་ལས་ནཱ་འབདཝ་ད་ནཱ་གི་ཁ་ཐུག་ལས། ལགས་སོ་ལགས། ད་ལྟོ་མ་པ་ནཱ་སློབ་དཔོན་དཀོན་མཆོག་རྒྱལ་མཚན་གྱིས་ནཱ་ལུ་ཞུ་དོ་བཟུམ་སྦེ་ར་ཨིན་ལགས། སྤྱིར་བཏང་ཏེ་ང་བཅས་ར་གི་རྫོང་གཞིས་ལྷ་ཁང་དགོན་སྡེ་ཚུ་ནང་ལུ་ཏེ་འབྱོར་པ་ཅན་ཚུ་གིས་ཏེ་འདི་བཟུམ་ཕུལ་མི་གི་ལེ་ཤ་ཅིག་ར་ཡོད་ཟེར་ཞུ་ནི་ད། དེ་འབདཝ་ད་ལུ་ལ་ལུ་ཅིག་གིས་ད་ནི་ཕུལ་ནི་ཕུལཝ་ཨིན་པས། དེ་འབདཝ་ད་ལུ་ད་རིས་མ་པ་གོ་སྐབས་ཅིག་ཨིན་པས་ལགས། ཏེ་ཕུལཝ་ད་ལུ་ཕུལཝ་དང་བཅས་པ་ལུ་ད་ཨ་ནི་ག་དེ་སྦེ་འབད་དགོཔ་ཨིན་ན་ཁྲམ་རྐྱབ་དགོཔ་ཨིན་ན་རྐྱབ་མ་དགོཔ་ཨིན་ན་ཁོང་གིས་གནམ་མེད་ས་མེད་ཅིག་ཧ་མི་གོ་ཟེར་ཞུ་ནི་ལགས། ལ་ལུ་ཅིག་ཕྲང་ཕྲང་ཕར་ལྷ་ཁང་ནང་བསྐྱལ་བཞག་སྦེ་དེ་ལས་ཁྲམ་མ་རྐྱབ་པར་ལུས་སོངམ་མས་པ་ལགས། ཏེ་ཁྲམ་འདི་མེད་པའི་སྒང་ལས་ཏེ་ཕར་བདག་འཛིན་འཐབ་མི་འདི་གིས་ལེགས་ཤོམ་སྦེ་བདག་འཛིན་འཐབ་མི་བཏུབ་ལགས། ཏེ་ང་བཅས་ཀྱིས་ཆ་བཞག་ཁྲམ་ནང་ར་འཁྱིད་སོངམ་འདྲཝ་ཅིག་འབད་བ་ཅིན་བདག་འཛིན་འཐབ་མི་འདི་གིས་ཏེ་དེ་ནང་ཨ་ནི་ཅ་ལ་འདི་ཁྲམ་ནང་ཡོད་མས་ཟེར་སླབ་པའི་སྒང་ལས་ཁོ་ལུ་སེམས་ཁ་ལུ་ཚ་གྱང་མ་འདྲཝ་ཅིག་ར་འབག་སྟེ་སྦེ་ཏེ་བདག་འཛིན་ལེགས་ཤོམ་སྦེ་འཐབ། ཏེ་ཕར་དང་ཚུར་ལུ་རྐྱེན་ངན་ཅིག་ཕར་དང་ཚུར་ཏེ་བརྗེ་སོར་འབད་བའི་སྐབས་ལུ་ཏེ་སོ་སོ་ནང་ལུ་ཡང་ཁོང་གིས་ལེགས་ཤོམ་སྦེ་ར་བདག་འཛིན་འཐབ་སྟེ་སྦེ་གཅིག་གིས་གཅིག་ལུ་རྩིས་སྤྲོད་འབད་འོང་ཟེར་ཞུ་ནི་ལགས། ད་ཅི་ད་ད་རེས་ནངས་པ་ང་བཅས་ར་གི་ད་ད་རེས་ནངས་པ་སྐུ་བཞེངས་མི་ཕུལ་མི་ལེ་ཤ་འདུག་པ་ལགས། ཨ་ནི་འབད་ནི་འདི་གིས་འབྲུག་རྒྱལ་ཁབ་ཀྱི་རྫོང་གཞིས་མང་ཤོས་ཅིག་ནང་ལུ་ཏེ་ད་ང་བཅས་འཕགས་མཆོག་སྤྱན་རས་གཟིགས་དེ་བཟུམ་སྦེ་ཕྱག་སྟོང་སྤྱན་སྟོང་དེ་ལས་11་ཞལ་གྱི་ཨ་ནི་སྐུ་འདི་ཚུ་ལེ་ཤ་ཅིག་ར་ཕུལ་ནུག་ལགས། ཨ་ནི་འདི་ཚུ་ད་རུང་ལྷ་ཁང་འདི་ནང་གི་རྟེན་གཙོ་བོ་སྦེ་ཨ་ནི་སྦེ་ཕུལཝ་ཨིན་མས་པ་ལགས། ཏེ་ད་རེས་ནངས་པ་ང་བཅས་ར་གི་ལ་ལུ་ཅིག་གིས་ཏེ་ད་རེས་ནངས་པ་དེང་སང་གི་སྐུ་འདི་ཚུ་བཞེངས་སྦེ་དེ་ལས་ཏེ་ཨ་ནི་ཧེ་མ་གི་11་ཞལ་ཧེ་མ་གི་རྟེན་གཙོ་བོ་འདི་ཨ་ཙི་ཕར་རྒྱབ་ཁར་ཕུལ་སུ་ཅིག་བཞག། ད་རེས་ནངས་པ་གི་དེང་སང་གི་སྐུ་འདི་ནཱ་རྟེན་གཙོ་བོ་སྦེ་བཙུགས་སྦེ་འབདཝ་ད་ལུ་ཨ་ནི་འདི་ཨ་ཙི་ཅིག་ཏེ་ནཱ་ཨ་ནི་བཟུམ་གྱི་ཏེ་རེ་རེ་གཉིས་གཉིས་མཛད་མི་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ནཱ་ལས་ཕར་ཏེ་ང་བཅས་ཀྱི་སྲོལ་འཛིན་ལས་ཁུངས་ཀྱི་ཁ་ཐུག་ལས་ལགས། ད་ཨ་ནི་བཟུམ་སྐུ་རྟེན་གསརཔ་བཞེངས་མི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གིས་ག་ཏེ་ལུ་ཕུལ་ནི་ཨིན་ན་དང་པ་ར་ཏེ་ང་བཅས་ཀྱིས་ཁོང་ར་གིས་འབད་ས་གོ་ནང་མེན་པར་ཏེ་ང་བཅས་སྲོལ་འཛིན་དང་གྲྭ་ཚང་དང་གཅིག་ཁར་ལུ་འབྲེལ་བ་འཐབ་སྟེ་སྦེ་ང་བཅས་ཀྱིས་ཨ་ནི་ས་གོ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་དང་ཕུ་སྐུ་རྙིངམ་འདི་ཚུ་ཡང་དེ་ནང་ལུ་འདི་མ་པ་ལས་ར་ཏེ་ཨ་ནི་སྦེ་ཕུལ་དགོཔ་མིན་འདུག། ཏེ་དེ་མེན་མི་གི་ལྷ་ཁང་ལ་ལུ་ཅིག་སྐུ་རྟེན་གསུང་རྟེན་མེད་མི་ལྷ་ཁང་ལེ་ཤ་ཅིག་ཡོད་པ་ལགས། ཏེ་ཨ་ནི་ཚུ་ནང་ཕུལ་ད་ཟེར་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འཐབ། ཁོང་ར་ཨིན་ཅི་མིན་ཅི་ནཱ་ཡིག་ཚང་ནང་ཡང་འོང་མི་དགོ་ལགས། དེ་འབདཝ་ད་ང་བཅས་ཀྱིས་ང་བཅས་ནང་ལུ་བརྒྱུད་འཕྲིན་གྱི་ཐོག་ལས་སྦེ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ནཱ་གི་སྐུ་འདི་ཨ་ནི་ལྷ་ཁང་ཨ་ནཱ་ལུ་ཕུལ་དོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཁྲམ་རྐྱབ་ཐོ་བཀོད་རྐྱབ་སྟེ་སྦེ་ཨ་ནི་ཆ་རོགས་རྒྱབ་སྐྱོར་ཕུལ་གེ་ཟེར་ཞབས་ཏོག་ཕུལ་གེ་ཟེར་ཏེ་ང་བཅས་ད་ནངས་པ་ལམ་ལུགས་ཅིག་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་ད་ཅི་ནཱ་ལུ་སྦེ་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་མཆོད་ཆས་མཆོད་རྫས་འདི་ཚུ་ད་མ་ཕུལ་མི་ལེ་ཤ་ར་འདུག་ལགས། ཨ་ནི་ཚུ་ལ་ལུ་ཅིག་རོགས་ཚེ་འདས་ཀྱི་དོན་ལས་ཕུལ་མི་འདུག། ལ་ལུ་ཅིག་དེ་ལས་རང་གི་དོན་ལས་ཕུལ་མི་འདུག། ཚོགས་བསགས་སྒྲིབ་སྦྱང་དོན་ལས་ཕུལ་མི་ལེ་ཤ་ཅིག་འདུག། ཨ་ནི་ཚུ་ཏེ་ལ་ལུ་ཅིག་གིས་ཁྲམ་རྐྱབ་མ་དགོཔ་འདྲས་ཟེར་མནོ་སྟེ་མེན་པ་ལགས། ཨ་ནི་ཚུ་ང་བཅས་ནཱ་སྲོལ་འཛིན་ལས་ཁུངས་དང་ཏེ་གྲྭ་ཚང་གི་རྟེན་གསུམ་ནང་ལུ་འབག་འོངམ་འདྲཝ་ཅིག་འབད་བ་ཅིན་ང་བཅས་ཁྲམ་རྐྱབ་ཁྲམ་འདི་ཕར་ཕུལ། ཏེ་ཁྲམ་འདི་ཕུལ་ཚར་སྦེ་དེ་ལས་ང་བཅས་ར་ལོ་ལྟར་བཞིན་དུ་སྐུ་དངུལ་རྩིས་སྤྲོད་འབད་ནི་ཡོད་ལགས། ཨ་ནི་རྩིས་སྤྲོད་ཀྱི་སྐབས་ལུ་ཏེ་ཁྲམ་འདི་ལྷག་དགོ་པས་ལགས། ཁྲམ་འདི་ལྷགཔ་ད་ལུ་ཏེ་རོགས་སྔོན་བྱོན་རྒྱལ་བ་གོངམ་དང་བླམ་འདི་ཚུ་གིས་ག་དེ་སྦེ་གསུངམ་སྨོ་ཟེར་བ་ཅིན་ཨ་ནི་ཚེ་འདས་ཀྱི་དོན་ལུ་ཕུལཝ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་ཁྲམ་འདི་ལྷགཔ་ད་ལུ་ཚེ་འདས་ཀྱི་མིང་འདི་ཚར་རེ་བརྗོདཔ་ད་ལུ་ར་ཏེ་ཚེ་འདས་འདི་དམྱལ་བ་ནང་ལས་ཚར་རེ་ཡར་ལྷོང་མི་ཨིན་ཟེར་གྱི་ཨ་ནི་བཟུམ་གྱི་རོགས་གསུང་སྲོལ་འདུག་ལགས། ཨ་ནི་འབད་ནི་འདི་གིས་ཏེ་ཨིན་ཅི་མིན་ཅི་ཏེ་ཁྲམ་རྐྱབ་འདི་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་ཨ་ནི་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་གི་འདི་ནང་ང་བཅས་ལས་རིམ་ཕུལ་ནི་གི་དུས་ཚོད་འདི་ཨ་ནེམ་ཅིག་སྦེ་ཚང་མས་ཞུ་ནི། ད་ང་བཅས་ནཱ་ལས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་ཞིནམ་ལས་ལས་རིམ་འདི་འཕྲོ་མཐུད་དེ་ར་ཕུལ་གེ། ད་ང་བཅས་ད་རེས་ཏེ་ད་ང་བཅས་ནཱ་གྲྭ་ཚང་གི་ཁ་ཐུག་ལས་དང་དེ་ལས་སྲོལ་འཛིན་གྱི་ཁ་ཐུག་ལས་འགོ་དཔོན་ཚུ་ནཱ་བྱོན་ཏེ་གིས་སྦེ་ཏེ་གཙོ་བོ་ར་ཏེ་ང་བཅས་ར་ད་རེས་ལྷ་ཁང་དགེ་འདུན་ཚུ་ནང་ལས་ཕར་ཏེ་རང་གི་ད་སྐུ་དང་འདི་ཚུ་ཞལ་ཟས་དང་འདི་ཚུ་ཕུལ་དགོ་པ་ཅིན་འདི་ཕུལ་ཆོག་མ་ཆོག་གི་ལམ་ལུགས་འདི་ཚུ་ག་དེ་སྦེ་ཡོད་ག། དེ་ལས་གཞན་དང་གཞན་ཡང་ང་བཅས་ར་ཏེ་སྐུ་རྟེན་དང་ནང་རྟེན་འདི་ཚུ་ཏེ་ནང་ན་ལུ་ང་བཅས་ར་གིས་ཕུལ་དགོཔ་འདྲཝ་ཅིག་འབད་བ་ཅིན་འདི་ཕུལ་ཆོག་མ་ཆོག་ཕུལ་དང་ཕུལ་ཐངས་ཀྱི་ལམ་ལུགས་ཚུ་ག་དེ་སྦེ་ཡོད་ག། འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་གྲོས་བསྡུར་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ད་ད་ལྟོ་ལས་རིམ་འདི་ཕུལ་བའི་སྐབས་ཏེ་ང་བཅས་དུས་ཚོད་ཚང་སོངམ་ལུ་བརྟེན་ཏེ་གིས་སྦེ་ཏེ་ང་བཅས་བར་མཚམས་ཐུང་ཀུ་ཅིག་ལེན་གེ། ཏེ་བར་མཚམས་འདི་ལེན་ཚརཝ་ཅིག་ཏེ་ལོག་ལས་རིམ་འདི་འཕྲོ་མཐུད་དེ་ར་ཕུལ་གེ། ད་ལྟོ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། ཨ་ནི་ག་རི་དཀརཔོ་འདི་ག་ཅི་ཨོ་ཝར་སི་པིཌ་མས། ཨོ་ལོ་སྦེ་ང་ག་ཅི་སྦེ་བཀག་དགོཔ་སྨོ། ལོ་སྦེ་ཤུགས་ཚད་ལས་བརྒལ་བཏང་དོ་མེན་ན། ང་ཤུགས་ཚད་ལས་བརྒལ་བཏང་ར་མ་བཏངམ་ཡ། ཨ་ལོ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལོ་སྦེ་ཨ་ནི་ཚར་གཅིག་འབོ་ཤིག། ཨ་ལོ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཤོག་ཐམ་ཞུ་གེ་ལགས། ང་ཤོག་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའིཀ་ཨང་ཞུ་གེ་ལགས། ཨེམ་ཨར་ཨེསི་ཊི་གི་ཨེཔ་ནང་ལུ་ཨེ་ཇིབ་ཅིག་འབད་བལྟ་གེ་ལགས། མོ་ཊར་ལའིཀ་ཨང་། 11240047། པ་ལོ་སྦེ་ནཱ་ལུ་རླུང་འཁོར་བཏང་ཤེས་པ་ཆོག་ཙམ་ར་མིན་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིན་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླུང་འཁོར་ར་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལུ་བརྟེན་ཏེ་རྒྱལ་ཁབ་ནང་ལུ་སྣུམ་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་སྣུམ་འཁོར་དེ་ཤུགས་ཚད་དང་ལྡནམ་སྦེ་བཏང་གནང་། སྣུམ་འཁོར་བཏང་བའི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་སྣུམ་འཁོར་བཏང་ཆོག་པའི་ཆོག་ཐམ་དེ་མེད་པ་ཅིན་སྣུམ་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་དེ་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་19ལུ་ཡིག་ཚང་གིས་སྣུམ་འཁོར་དང་ཉེར་སྤྱོད་ མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡི་དོན་ལུ་ཀླད་ཀོར་2322281 དང་ཡང་ན་www.bhutanpost.bt ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་17ལས་བ་ཡོ་མེ་ཊིག་ཌེ་ཊ་བསྡུ་ལེན་གྱི་དོན་ལུ་ན་གཞོན་གོང་འཕེལ་མ་དངུལ་གྱི་ས་གོ་ནང་ལུ་དང་ཀ་བ་གྱང་ས་ལུ་སྦེ་གནས་སྐབས་ཀྱི་ཁང་ཆུང་བཟོ་འོང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་10པའི་སྤྱི་ཚེས་14ལས་འགོ་བཙུགས་དུས་བཏབ་བཟོ་ཐབས་ལུ་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་108102102310841085དང་དེ་ལས་108གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ག་དེམ་ཅིག་སྦེ་དུས་བཏབ་བཟོ་སྟེ་མེད་པ་ཅིན་བ་ཡོ་མེ་ཊིག་གི་དོན་ལུ་ངོས་ལེན་མི་འབད་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་སྣུམ་འཁོར་ཆེ་བ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་10པའི་སྤྱི་ཚེས་25 དྲོ་པ་ཆུ་ཚོད་10གྱི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་དང་ཡང་ན་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.stcbl.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77777155དང་ཡང་ན་17657115གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ས་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་དང་རྒྱ་གར་བར་ན་ཡི་འཛུལ་སྒོ་ཚུ་སྒོ་ཕྱེ་མི་དང་བསྟུན་ཀེ་བ་དང་ཚོད་བསྲེ་གི་རིགས་ཚུ་ཧེ་མ་བཟུམ་སྦེ་གོང་ཚད་རིན་བསྡུར་གྱི་ཐོག་ལས་ཚོང་འབྲེལ་འཐབ་ནི་གི་འགོ་བཙུགས་ཏེ་ཡོད་ཟེར་ཨིནམ་ད་ཀེ་བ་དང་ཚོད་བསྲེ་གི་གོང་ཚད་ཚུ་ཡང་ལེགས་ཤོམ་སྦེ་ཐོབ་ཚུགས་ཟེར་མས། དེ་འབདཝ་ལས་མི་སེར་སོ་ནམ་པ་ཚུ་གིས་ཀེ་བ་དང་གཞན་ཚོད་བསྲེ་གི་རིགས་ཚུ་གཡུས་ཁ་ལས་ཕར་ཡུན་འགྱངས་སྦེ་མ་བཞག་པར་ག་དེ་མགྱོགས་མགྱོགས་འབྲུག་ས་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་མས། དེ་ག་དེ་ཅིག་སྦེ་དུས་ཚོད་ཁར་འབག་མ་འོང་པར་ཤུལ་ལས་སོ་ནམ་ཐོན་སྐྱེད་ཚུ་ཚོང་སྒྱུར་འཐབ་མ་ཚུགས་པར་ལུས་ནི་དང་ཡང་ན་གོང་ཚད་ཚུ་ལེགས་ཤོམ་སྦེ་མ་ཐོབ་པ་ཅིན་འབྲུག་ས་སྤྱོད་ལས་འཛིན་གྱི་ཉེན་ཁ་མེད་པ་ཟེར་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ཚུད་མི་ཇོ་བདག་ཚུ་གིས་སྤྱི་ལོ་2022ལོའི་ས་ཁྲལ་དང་ཁང་ཁྲལ་ཚུ་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། དེ་མ་ཚད་ཁྲལ་མ་བཏབ་པར་ལུས་ཡོད་མི་མིང་ཐོ་ཚུ་www.pcc.bt ནང་ལུ་འཁོད་དེ་ཡོདཔ་ལས་ག་ར་གིས་དུས་ཚོད་ནང་འཁོད་ཁྲལ་ཚུ་བཏབ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་འཐུས་ཤོར་རེ་བྱུང་པ་ཅིན་ས་ཡི་བཅའ་ཁྲིམས་2007ཅན་མ་དང་འཁྲིལ་དམ་དམ་སྦེ་ར་ངོས་ལེན་འབད་ནི་ཟེར་མས། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་02322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600དང་ཡང་ན་procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ཇ་ལང་ད་ཡོད་འབྲུག་འབྲུག་ད་ལུ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་ཞབས་ཞབས་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གི་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིསི་ཊེམ་ནང་འགྱོ་གེ་སྨོ། འགྱོ་གེ། Planets revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡོད་དོ་དུས་འཆི་བ་ལུ་མུ་ཤི། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འགྲོ་མི་དགོ་འགྲོ་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་ཨ་རྒས། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འགྲོ་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇི་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་གསུངས་མི་ནང་སྣུམ་འཁོར་ནང་འདྲེན་འབད་ནི་ལས་བཀག་ཆ་འབད་མི་དང་རྒྱལ་ཁབ་ནང་ལྟ་བཤལཔ་ཚུ་འོང་བཅུག་མི་དེ་གིས་ཕྱི་དངུལ་གསོག་འཇོག་འབད་ནི་ནང་ཕན་ཐོགས་ཏེ་ཡོད་ཟེར་ཨིན་མས། བློན་ཆེན་བློ་གྲོས་ཚེ་རིང་གིས་འབད་བ་ཅིན་ཁོ་ར་ཤུལ་མའི་སྤྱི་ཚོགས་ཀྱི་བཙག་འཐུ་ནང་ལོག་སྟེ་ར་དོ་འགྲན་འབད་ནི་བཟུམ་ཅིག་ཡོད་ཟེར་ཨིན་མས། སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ཉིནམ་གཉིས་པའི་ནང་ལུ་འབྲུག་པའི་བང་རྒྱུག་མི་ཚུ་གིས་ཧ་སུ་ཅིག་སྦེ་མཇུག་བསྡུ་ཚུགས་ཏེ་འདུག། ད་གནས་ཚུལ་ཁ་གསལ། ད་རེས་རྒྱལ་ཁབ་ནང་ལུ་ཕྱི་དངུལ་གསོག་འཇོག་འདི་ལངམ་སྦེ་ར་ཡོདཔ་ཨིན་མས། ཏེ་གནད་དོན་འདི་ད་རེས་བློན་ཆེན་བློ་གྲོས་ཚེ་རིང་གིས་ཡོངས་འབྲེལ་ནང་ལས་ཏེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་རྒྱལ་ཁབ་ནང་ལུ་ཕྱི་དངུལ་གསོག་འཇོག་འདི་ཚད་གཞི་བཟོ་ཡོད་མི་ལས་ཡུ་ཨེསི་ཌོ་ལར་ས་ཡ་200་དེ་ཅིག་ཐེབས་ཡོདཔ་སྦེ་གསུངས་གནང་ཡི། བློན་ཆེན་གྱིས་གསུངས་མི་ནང་ད་རེས་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་ཌོ་ལར་ས་ཡ་850་ལྷགཔ་ཅིག་ཡོད་ཟེར་ཨིན་པས། དེ་ཡང་ལོ་གཅིག་གི་ནང་ལུ་རྒྱལ་ཁབ་ནང་ཁག་ཆེ་བའི་ཅ་རྣམ་ནང་འདྲེན་འབད་ནི་གི་དོན་ལུ་ཡུ་ཨེསི་ཌོ་ལར་ས་ཡ་660་དེ་ཅིག་དགོཔ་ཡོད་མི་དང་འཁྲིལ་ཏེ་ཨིན་པས། ད་རུང་བློན་ཆེན་གྱིས་ཕྱིའི་དངུལ་འདི་མར་ཕབ་འགྱོ་དོ་ཟེར་ཨིན་རུང་ཕྱིའི་དངུལ་མར་ཕབ་འགྱོ་མི་གི་ཚད་གཞི་འདི་ཉུང་སུ་སོང་ཡོདཔ་སྦེ་གསུངས་ཡི། I'm not saying we are very, very comfortable. ང་བཅས་ལུ་ཕྱི་དངུལ་སྟབས་བདེ་ཏོག་ཏོ་སྦེ་ཡོད་ཟེར་སླབ་པའི་ལོ་རྒྱུས་མེན། ཨིན་རུང་ང་བཅས་ཀྱིས་ཉིནམ་རེ་ཆད་མེདཔ་ལྟ་རྟོག་འབད་དེ་ར་ཡོད། ཏེ་ག་དེམ་ཅིག་སྦེ་ཕྱི་དངུལ་མ་ལངམ་པའི་གནས་སྟངས་སྐྱོ་དྲགས་ར་འགྱོ་བ་ཅིན་ང་བཅས་ཀྱི་ནང་འདྲེན་ནང་ལུ་བཀག་ཆ་དག་པ་ཅིག་འབྱུང་། ང་བཅས་བེ་ཀལ་གུ་ཙམ་ཅིག་ཡོད་ཟེར་ཞུ་ནི་སྦེ། ད་རེས་རྒྱལ་ཁབ་ནང་ལུ་ནད་ཡམས་ཀྱི་སྒྲིག་གཞི་ག་ར་ཡངས་ཆག་བཏང་མི་དེ་གིས་རྒྱལ་ཁབ་ཀྱི་དཔལ་འབྱོར་འདི་ལོག་སྟེ་ར་ཡར་དྲག་འགྱོ་དོ་ཡོདཔ་ཨིན་པས། ད་རུང་བློན་ཆེན་གྱིས་རྒྱལ་ཁབ་ནང་ལུ་ཕྱིའི་དངུལ་ཚུ་རྒྱལ་སྤྱིའི་རྒྱལ་ཁབ་ཚུ་ནང་ལས་དངུལ་བསྐྱི་ནི་དང་གནང་སྦྱིན་ལེན་ནི་དེ་ལས་ཚོང་འབྲེལ་ནང་ལས་ལོག་སྟེ་ར་གསོག་འཇོག་འབད་འོང་ཟེར་གསུངས་ཡི། The second way to have ང་བཅས་ཀྱིས་དངུལ་འབྲེལ་བཙུགས་ཏེ་ལེ་ཤ་ཅིག་དང་གཅིག་ཁར་བློ་སླབ་སྟེ་སྦེ་ཡོདཔ་མ་ཚད་རྒྱལ་གཞུང་དངུལ་ལས་དབང་འཛིན་གྱི་རྩིས་ཁྲ་ནང་ལུ་ཕྱི་དངུལ་གསོག་འཇོག་འབད་ནི་དེ་གནང་སྦྱིན་ཚུ་ལུ་བརྟེན་ཏེ་ཨིན། ཨིན་རུང་ད་རེས་འཛམ་གླིང་ནང་ལུ་ར་དངུལ་གྱི་སྟབས་མ་བདེཝ་ཐོན་ཏེ་ཡོདཔ་ལས་གནང་སྦྱིན་ཐེབས་ཐོབ་ཚུགས་པར་ལཱ་ཁག་འདུག། དེ་ལས་གཅིག་འདི་ཚོང་འབྲེལ་འདི་ཨིནམ་ད་དེ་ཡང་ལྟ་བཤལ་འདི་ད་རེས་ལེགས་ཤོམ་སྦེ་ར་འགྱོ་དོ། འོང་ནི་གི་མི་ལོན་ང་བཅས་ཀྱིས་ཨེགསི་པོརཊ་འབད་དོ་ལགས། དུས་ཅི་སྤྱི་ཟླ་བདུན་པའི་ནང་བློན་ཆེན་གྱིས་ཤར་ཕྱོགས་རྫོང་ཁག་ཚུ་ནང་གཟིགས་སྐོར་ལུ་བྱོན་པའི་སྐབས་ལོ་གཉིས་ཀྱི་ཧེ་མ་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་ཌོ་ལར་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་ཡོད་ས་ལས་ཌོ་ལར་ས་ཡ་850་ལུ་མར་ཕབ་སོང་ཡི་ཟེར་གསུངས་ནུག། ད་རུང་བློན་ཆེན་གྱིས་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་བཏང་མ་ཚུགས་པ་ཅིན་ཕྱིའི་དངུལ་གསོག་འཇོག་འདི་ལོ་གཅིག་དང་ཟླཝ་གསུམ་དེ་ཅིག་ལས་བརྒལ་ལང་མི་ཚུགས་ཟེར་ཨིན་པས། གཞུང་གིས་ཕྱིའི་དངུལ་གསོག་འཇོག་འདི་མར་ཕབ་འགྱོ་མི་ལས་བཀག་ནི་གི་དོན་ལུ་དུས་ཅི་སྤྱི་ཟླ་བརྒྱད་པའི་ནང་སྣུམ་འཁོར་ནང་འདྲེན་འཐབ་ནི་གནས་སྐབས་ཅིག་གི་དོན་ལུ་བཀག་ཆ་འབད་དེ་ཡོདཔ་ཨིན། བསམ་དོན་སྒྲོལ་དཀར་གྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ཁོ་ར་ཤུལ་མའི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་ལོག་སྟེ་ར་དོ་འགྲན་འབད་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་གནད་དོན་འདི་ད་རིས་ཉིནམ་ཁམས་ཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བློན་ཆེན་གྱིས་གསུངས་ཏེ་ཡོདཔ་ཨིན། ཟླཝ་དག་པ་ཅིག་གི་ཧེ་མ་བློན་ཆེན་གྱིས་ཁོ་རའི་གནས་ཡུན་གཉིས་པའི་དོན་ལུ་ལོག་སྟེ་ར་དོ་འགྲན་མི་འབད་ནི་མས་ཟེར་བའི་ལོ་རྒྱུས་ཚུ་དར་ཁྱབ་སོང་སྟེ་ཡོདཔ་ཨིན་མས། ཏེ་སྤྱི་ལོ་2018་ལུ་ཚོགས་པའི་ཞལ་འཛོམས་ཚོགས་པའི་སྐབས་ལུ་བློན་ཆེན་གྱིས་ཁོ་རའི་གནས་ཡུན་དང་པའི་སྐབས་ལེགས་བསྒྱུར་དང་འགྱུར་བ་ཚུ་རེ་འདོད་དང་འཁྲིལ་ཏེ་གྲུབ་མ་ཚུགས་པ་ཅིན་བཙག་འཐུ་ནང་ལོག་དོ་འགྲན་མི་འབད་ཟེར་གསུངས་གནང་ཡི། ང་གིས་རི་ཟན་གཉིས་སླབ་ཅི། Why I need only 5 years? One, 5 years ནང་ལུ་འབད་མ་ཚུགས་པ་ཅིན་ཏེ་5 years ནང་ལུ་5 years ལས་ཐེབས་འབད་དེ་གིས་འབད་མི་ཚུགས་ཟེར། ཏེ་5 years ནང་ལུ་འབད་ཚར་བ་ཅིན་ཏེ་ལཱ་འབད་ཚར་ནུག། ཏེ་ why come back ཟེར། Pandemic འདི་གིས gave us a totally, totally different opening for us. My mindset during the beginning of the governance versus now is changed 360 degree. Approach to governance changed 360 degree. ཆ་རོགས་ཚུ་ལུ་ཡང་ཁ་སླབ་ད་ང་ར་གི་deep down inner call ཅིག་མནོ་བསམ་བཏང་སྦེ་བལྟཝ་ད་ལུ། I personally thought it's not fair. I also feel, I think, བ་སེམས་མ་འཇོམས་ལགས། ལྡོག་ཕྱོགས་ཚོགས་པ་གིས་གཞུང་ལུ་འབྲུག་གོང་འཕེལ་དངུལ་ཁང་ནང་ལས་གྲོང་གསེབ་ཀྱི་སྐྱིན་འགྲུལ་བྱིན་ནི་དེ་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོད་མི་དེ་མགྱོགས་སུ་ཅིག་སྦེ་ཡངས་ཆག་གཏང་དགོ་པའི་ཞུ་བ་འབདཝ་ཨིན་མས། ཚོགས་པ་འདི་དང་འཁྲིལཝ་ད་སྐྱིན་འགྲུལ་བཀག་ཆ་འབད་མི་དེ་གིས་རྒྱལ་ཁབ་ནང་ལུ་གྲོང་གསེབ་ཀྱི་མི་སྡེ་དང་ཚོང་ལཱ་ཆུང་ཀུ་རེ་འབད་མི་ཚུ་ལུ་ཐོ་ཕོག་སྟེ་འདུག་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་དང་ དངུལ་ཁང་ནང་ལུ་ཏེ་སྐྱིན་འགྲུལ་ལོག་བཏབ་མ་ཚུགས་པའི་ཚད་གཞི་དེ་མཐོ་སུ་ཅིག་སྦེ་ཡོདཔ་ལས་དུས་ཅི་སྤྱི་ཟླ་ལྔ་པའི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་བཀོད་རྒྱ་ཅིག་བྱིན་མི་དང་བསྟུན་ཏེ་དངུལ་ཁང་དེ་གིས་སྐྱིན་འགྲུལ་ཚུ་བྱིན་ནི་དེ་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོདཔ་ཨིན་མས། ལྡོག་ཕྱོགས་འགོ་ཁྲིདཔ་གིས་བཀོད་མི་ནང་ཁོ་ར་ཤར་ཕྱོགས་དང་ལྷོ་ཕྱོགས་རྫོང་ཁག་གི་མི་ཚུ་དང་ཕྱད་པའི་སྐབས་མི་ཚུ་གིས་སྐྱིན་འགྲུལ་བྱིན་ནི་ལས་བཀག་ཆ་འབད་མི་དེ་མགྱོགས་སུ་ཅིག་སྦེ་ཡངས་ཆག་གཏང་དགོ་པའི་སྐོར་ལས་བཤད་དེ་ཡོདཔ་ཨིན་མས། སྐྱིན་འགྲུལ་བཀག་དམ་འབད་མི་དེ་གིས་ང་བཅས་ར་རྒྱལ་ཁབ་ཐེ་བའི་མེད་པའི་གི་ཏེ་མི་སེར་ཚུ་ལུ་ཏེ་ལྷག་པར་དུ་ཡང་ང་བཅས་ར་སོ་ནམ་པ་ཚུ་དང་ཚོང་ལས་ཆུང་བ་རྐྱབ་མི་དེ་ཚུ་ལུ་འཚོ་བའི་གནས་སྟངས་ལུ་ར་ཏེ་ཐོ་སྦོམ་སྦེ་ར་ཕོག་ནི་མས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ད་རེས་གཞུང་ལུ་ཞུ་བ་དེ་ག་ཅི་སྨོ་ཟེར་བ་ཅིན་ད་གཞུང་གིས་དེ་འཕྲོ་ལས་ར་ལགས་ཏེ་ག་དེམ་ཅིག་མགྱོགས་མགྱོགས་ལགས་ང་བཅས་ར་འབྲུག་གོང་འཕེལ་དངུལ་ཁང་གི་སྐྱིན་འགྲུལ་དེ་ལོག་སྟེ་བཏང་ནི་ཡོདཔ་ཅིག་གཞུང་གིས་འབར་ཤུགས་འབད་དེ་གིས་སྦེ་ཏེ་བཟོ་དགོ་པའི་གི་ཞུ་བ་ཨིན་ཟེར་ཞུ་ནི། ད་རུང་ཁོ་གིས་བཤད་མི་ནང་ཧེ་མའི་ཚོགས་ཐེངས་ནང་གཞུང་གིས་སྐྱིན་འགྲུལ་བཀག་ཆ་དེ་གནས་སྐབས་ཅིག་གི་དོན་ལུ་འབདཝ་ལས་ཟླཝ་གཉིས་དང་གསུམ་དེ་ཅིག་གི་རྒྱབ་ལས་ལོག་སྟེ་ར་བྱིན་ནི་འགོ་བཙུགས་འོང་ཟེར་བཤད་དེ་ཡོདཔ་ཨིན་མས། ཨིན་རུང་ད་ལྟོའི་བར་ན་ཡང་བཀག་ཆ་འབད་དེ་ར་འདུག་ཟེར་བཤད་ཅི། འདི་དང་གཅིག་ཁར་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་གྱིས་གསུངས་མི་ནང་གནད་དོན་འདི་གི་ཐད་ཁར་གཞུང་གི་ཁ་ཐུག་ལས་རྒྱལ་གཞུང་དངུལ་ལས་དབང་འཛིན་ལུ་ཡི་གུ་གཉིས་བཏང་སྟེ་ཡོད་ཟེར་ཨིན་མས། ཨིན་རུང་དབང་འཛིན་འདི་གིས་སྐྱིན་འགྲུལ་བཀག་ཆ་འབད་མི་དེ་ཡངས་ཆག་བཏང་ནི་ལུ་ངོས་ལེན་འབད་མ་བཏུབ་པར་འདུག། Not all the loans given by a bank go into any དངུལ་ཁང་ཚུ་ལས་སྐྱིན་འགྲུལ་བྱིན་མི་ག་ར་ལོག་བཏབ་མ་ཚུགསཔ་སྦེ་འགྱོ་ནི་མས། དེ་ཡང་ལས་སྡེ་ལ་ལུ་ཅིག་གིས་ཁེབ་ས་ཚུ་བཟོ་ཚུགས་དོ་ཡོདཔ་ཨིན། ཨིན་རུང་སྐྱིན་འགྲུལ་ལ་ལུ་ཅིག་ལོག་བཏབ་མ་ཚུགསཔ་སྦེ་འགྱོ་དོ་ཡོདཔ་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཚུ་བཀག་ཆ་འབད་རུང་ར་ང་བཅས་ཀྱི་ཁ་ཐུག་ལས་ག་ནི་ཡང་སླབ་མི་ཚུགས། དེ་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ཁས་ལེན་འབད་མ་བཏུབ་པར་ཡོད། ག་ནི་ཞུ་ནི་མེད་ཟེརཝ་ད་ལུ་ཏེ་སེན་ཊྲལ་བེངཀ་གིས་ཞལ་གྱིས་བཞེས་མ་བཏུབ་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་ཆེན་གྱིས་འབད་བ་ཅིན་གནད་དོན་འདི་གི་ཐད་ཁར་རྒྱལ་གཞུང་དངུལ་ལས་དབང་འཛིན་ལུ་དབང་ཚད་ཧྲིལ་བུམ་སྦེ་ཡོད་ཟེར་ཨིན་མས། ཏེ་ན་ཧིང་ལོའི་རྒྱལ་གཞུང་དངུལ་ལས་དབང་འཛིན་གྱི་ལོ་ལྟར་སྙན་ཞུ་དང་འཁྲིལཝ་ད་དངུལ་ཁང་དང་དངུལ་ཁང་མིན་པའི་དངུལ་འབྲེལ་བཙུགས་སྡེ་ཚུ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་ཚུ་བལྟ་བའི་སྐབས་དངུལ་ཁང་ཚུ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་62%་མ་ལངམ་ཅིག་འབད་ས་ལས་འབྲུག་གོང་འཕེལ་དངུལ་ཁང་ནང་21%་ལྷགཔ་ཅིག་ཡོད་མི་འདི་མཐོ་ཤོས་ཅིག་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། རྒྱལ་ཡོངས་ས་ཆ་ལྷན་ཚོགས་ཀྱིས་རྒྱལ་བཙུན་ཁབ་ཏུ་བཞེས་པའི་དུས་སྟོན་དང་འབྲེལ་ཧཱ་ཡང་ཐ་ལུ་ས་བརྗེ་ནི་གི་འཕྲུལ་ཆས་འདི་སྒོ་འབྱེད་འབད་ནུག། ཏེ་ད་རེས་ས་བརྗེ་ནི་གི་དོན་ལས་ཊོ་ཊལ་སི་ཊེ་ཤཱན་ཟེར་མི་འཕྲུལ་ཆས་འདི་ལག་ལེན་འཐབ་དོ་ཡོད་རུང་འཕྲུལ་ཆས་ཚུ་ནང་ལུ་འཛོལ་བ་རེ་ཐོན་པའི་སྐབས་ལུ་འཛོལ་བ་ཡོདཔ་ཨིན་པས་བདའ་མི་ཟུན་དོ་ཡོདཔ་ཨིན་མས། ཨིན་རུང་ད་རེས་སྒོ་འབྱེད་འབད་མི་འཕྲུལ་ཆས་གསརཔ་འདི་གིས་ཧེ་མའི་འཕྲུལ་ཆས་འདི་ཚུ་ནང་ལུ་འཛོལ་བ་ཡོད་མི་ཚུ་བདའ་ཟུན་ཚུགས་ནི་ཨིན་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་ཆུ་ཚོད་འཁོར་ལོ་ཀ་ཆེན་གྱི་ས་གོ་འདི་ད་རེས་ནངས་པ་ལེགས་བསྒྱུར་འབད་བའི་བསྒང་ར་འདུག། ཨིན་རུང་མི་ཚུ་ལེགས་བཅོས་འབད་མི་གི་བཟོ་བཀོད་ལུ་བལྟ་སྟེ་སེམས་དང་མ་ལྡན་པར་ཡོདཔ་ད་ས་གོ་ལེགས་བཅོས་ཀྱི་ལཱ་ཚུ་ཡང་ཐིམ་ཕུག་ཁྲོམ་སྡེ་གིས་ཧེ་མའི་ཟླཝ་ནང་ལུ་འགོ་བཙུགས་ནུག། ཏེ་རྒྱལ་ཁབ་ནང་ལུ་ཏེ་ལྟ་བཤལཔ་ཚུ་ལོག་འོང་བཅུག་ནི་གི་དོན་ལས་གྲ་སྒྲིག་གི་ལཱ་ཚུ་འབད་མི་དང་འཁྲིལ་ཏེ་ཨིན་མས། ཨ་ནི་འདི་ཧེ་མའི་ཟླཝ་དག་པ་ཅིག་གི་ནང་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་ས་གོ་འདི་ག་དེ་སྦེ་སྡོདཔ་ཨིན་ན་གི་མཐོང་སྣང་ཅིག་ཨིན། ཨིན་རུང་ད་རེས་ས་གོ་འདི་ལེགས་བཅོས་འབད་མི་དང་བསྟུན་མ་ཎི་ལག་འཁོར་དང་སྡོད་ཁྲི་དེ་ལས་མེ་ཏོག་ལྡུམ་ར་ཚུ་ག་ར་དེ་བཏང་སྟེ་ཡོདཔ་ལས་སྟོང་ཧང་ཧང་སྦེ་མཐོངམ་ཨིན་མས། ཏེ་ཧེ་མ་ལས་འབད་དེ་ད་ལྟོ་གནམ་མེད་ས་མེད་འགྱུར་བཅོས་འགྱོ་ནུག་ཞུ་ནི། ཧེ་མ་འདི་ང་ར་ནཱ་སྡོདཔ་ད་ཨེམ་ཅིག་མ་བདེ་ཞུ་ནི། དེ་ལས་བར་སྐབས་ཅིག་ལས་ད་རུང་ཨ་ནི་འགྱུར་བཅོས་ག་བཟུམ་འགྱོ་ཡོདཔ་ཟེར་བ་ཅིན་ཨ་ནི་ང་བཅས་ཀྱི་ཆུ་སྒ་རི་གི་ཨ་ནི་ནང་མ་ཎི་དུང་ཕྱུར་ལག་འཁོར་ཨ་ནི་འདི་ཚུ་ཡོདཔ་ལགས། ཏེ་ཨ་ནི་ཅིག་ཨ་ནི་སྒང་འདི་ཨ་ཙི་ལེགས་ཤོམ་མཐོང་ཡི་ཟེར་ཞུ་ཡི། ཏེ་ད་ལྟོ་འབད་བ་ཅིན་ད་རུང་འགྱུར་བཅོས་ག་བཟུམ་འགྱོ་ནི་ཨིན་ན་ད་རུང་དེ་ལས་ལྷག་པའི་འགྱུར་བཅོས་འགྱོ་ནི་ཨིན་ན་ག་དེ་སྦེ་ཨིན་ན་ཏེ་ཨ་ནི་ང་གིས་ཧ་མ་གོ་ཞུ་ནི། ཅེན་ཇེས་འདི་ག་ཅི་མཐོངམ་ད་ཨ་ནི་ཀ་ལར་ཨ་ནི་འབད་ནུག་པ། ཅེན་ཇི་འབད་བ་འདི་འབདཝ་ད་ལོག་ཅི་ལོག་ཅི་འབདཝ་མས། ད་ལན་མཆོད་རྟེན་འདི་ཚུ་མེདཔ་ད་ལུ་འདི་པི་ལེན་སྦེ་མཐོངམ་མས། ནཱ་ཧེ་མ་གི་འདི་ཨ་ཙི་ལེགས་ཤོམ་མཐོང་དོ་བཟུམ་སྦེ་ཚོར། མཆོད་རྟེན་འདི་ཚུ་ཨ་ནི་ཨ་ཙི་ཌི་ཛའིན་སོ་སོ་ཨ་ནི་ག་ཅི་བིལཌ་འབད་བ་ཅིན་འདི་ལེགས་ཤོམ་འགྱོ་ནི་མས་ཟེར་མནོཝ་མས། ད་ཅེན་ཇེས་ཟེར་སླབ་རུང་ཨ་ནི་སི་ཊེཇ་ཨ་ཙི་ཅིག་སྦོམ་བཟོ་ནུག་ལགས། དེ་ལས་ག་ཅི་ལོ་ནཱ་ལས་ཕར་ཚུར་ཧེ་མ་འབད་བ་ཅིན་མ་ཎི་དུང་འཁོར་འདི་ཚུ་ཡོད་མེན་ན་སྨོ་ལགས། ད་ལྟོ་འབད་བ་ཅིན་མ་ཎི་དུང་འཁོར་འདི་ཚུ་མིན་འདུག་པ་ལགས། དེ་ལས་ད་ཡར་ལས་ཕར་འབད་རུང་ཨ་ཙི་ཅིག་འབད་རུང་ཀ་ལར་ཁྲ་ཆེམ་ཆེམ་ཅིག་བཟོ་ནུག་ལགས། ཧེ་མ་ཡང་ནཱ་ཤོ་འདི་ཚུ་སྟོན་ནི་ཡོད་སྨོ་ལགས། ད་ལྟོ་འབད་རུང་ཅོག་འཐདཔ་སྦེ་ར་འདུག་ལགས། ང་གི་ཧོང་ཏེ་ལས་འབད་བ་ཅིན་དྲན་དྲན་འདུག་ལགས། དེ་འབདཝ་ད་ཧེ་མ་མ་ཎི་དུང་འཁོར་འདི་ཚུ་ཡོད་འབདཝ་ད་འདི་ཨ་རྒས་དང་ཨང་རྒས་འདི་ཚུ་ཤེས་སྦེ་འོང་རུང་ཁོང་འདི་ཚུ་མ་ཎི་དུང་འཁོར་གི་གི་སྦེ་འགྱོ་མི་འབད་དོ་སྨོ་ལགས། ཏེ་ད་ལྟོ་འབད་བ་ཅིན་ང་བཅས་ན་གཞོན་འདི་ཚུ་གིས་དེ་ལུ་རྐྱངམ་ཅིག་ཨ་ནི་བཟུམ་སྦེ་མཐོངམ་མས་ལགས། དེ་བཟུམ་གྱི་ལོ་རྒྱུས་ཚུ་བར་སྐབས་ཅིག་ཁར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡང་ཐོན་ཡོདཔ་ད་དེ་ཡང་མི་ཚུ་གིས་བཤད་མི་ནང་ས་གོ་ལེགས་བཅོས་ཀྱི་དོན་ལུ་འགྲོ་སོང་བཏང་མི་མ་དངུལ་འདི་གཞན་མི་ཁག་ཆེ་བའི་ལས་འགུལ་ཚུ་ནང་བཏང་བཏངམ་འབད་བ་ཅིན་ལེགས་ཤོམ་འོང་ཟེར་ཨིན་མས། ད་ལྟོ་ཚུན་ཚོད་ལས་འགུལ་འདི་གི་དོན་ལུ་དངུལ་ཀྲམ་ས་ཡ་གསུམ་བཏང་ཚར་ཏེ་འདུག། ཐིམ་ཕུག་ཁྲོམ་སྡེ་དང་འཁྲིལཝ་ད་ཁོང་གི་ཁ་ཐུག་ལས་ཆུ་ཚོད་འཁོར་ལོའི་ཀ་ཆེན་འདི་ལོག་ཚོན་བཏང་ཡོདཔ་མ་ཚད་ཡུ་བ་བསུབ་མི་ཚུ་བསལ་ཏེ་མེདཔ་ཐལ་མི་སྡོད་ཁྲི་ཚུ་དེ་བཏང་ཡི་ཟེར་ཨིན་མས། ད་རུང་ཡིག་ཚང་དེ་གིས་བཀོད་མི་ནང་མ་ཎི་ལག་འཁོར་ཚུ་བཏོན་བཀོ་མི་འདི་ཡང་མི་ཚུ་གིས་མ་ཎི་ལག་འཁོར་ཡོད་ས་ཚུ་ནང་ཆང་སྙིགས་དང་ཏམ་ཁུའི་ཚིག་རོ་ཚུ་བཀོ་ནི་དེ་གིས་ཨིན་ཟེར་བཤད་ཅི། ཏེ་ཁྲོམ་སྡེ་གིས་མ་ཎི་ལག་འཁོར་ཚུ་ཡང་མི་ཚུ་གིས་ལེགས་ཤོམ་སྦེ་ལག་ལེན་འཐབ་སའི་ས་གོ་ཅིག་ནང་ལོག་བཙུགས་ནི་གི་ལས་འགུལ་ཡོདཔ་ཨིན་མས། དེ་དང་གཅིག་ཁར་སྡོད་ཁྲི་ལོག་བཟོ་ནི་དང་སྔོ་ལྗང་གི་ལས་འགུལ་ཚུ་མཇུག་མ་བསྡུ་བར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། སི་ནོ་མེན་རེསི་ཟེར་མི་བང་རྒྱུག་ལས་རིམ་ཉིནམ་གཉིས་པའི་ནང་ལུ་ཡང་ཏེ་འབྲུག་པའི་བང་རྒྱུག་མི་ཚུ་གིས་ཧ་སུ་ཅིག་སྦེ་མཇུག་བསྡུ་ཚུགས་ཏེ་ཡོདཔ་ཨིན་མས། ཏེ་ཁ་ཙ་བཟུམ་སྦེ་ར་སངས་རྒྱས་དབང་ཕྱུག་དང་དགའ་བ་བཟང་པོ་དེ་ལས་སངས་རྒྱས་ཀྱིས་ཉིནམ་གཉིས་པའི་བང་རྒྱུག་འདི་དུས་ཡུན་ཆུ་ཚོད་7་མ་དུམ་ལས་མཇུག་བསྡུ་ཚུགས་ཏེ་ཡོད་རུང་ཁོང་གསུམ་གྱི་བར་ན་ལུ་ཧོན་ཏེ་ནང་ལུ་ཏེ་འགྱུར་བཅོས་དུམ་གྲ་རེ་སོང་ནུག། ད་རུང་ད་རེས་ཏེ་ཕྱི་རྒྱལ་ཁབ་ལས་འོང་མི་ལུས་རྩལཔ་དྲུག་གིས་བང་རྒྱུག་ནང་གྲལ་ཁར་མི་གཏོགས་ནི་སྦེ་ཐག་བཅད་དེ་ཡོདཔ་ཨིན་མས། སངས་རྒྱས་དབང་ཕྱུག་གིས་ལྷོད་དེ་ལུ་དུས་ཡུན་ཆུ་ཚོད་5་དང་སྐར་མ་55་ནང་ལུ་ལྷོད་དེ་ཡོདཔ་ད་དགའ་བ་བཟང་པོ་གིས་ཡང་སངས་རྒྱས་དབང་ཕྱུག་ལྷོད་དེ་སྐར་མ་4་གི་རྒྱབ་ལས་ལྷོད་ནུག། ད་རེས་བང་རྒྱུག་གི་ལས་རིམ་ཉིནམ་གཉིས་པའི་ནང་ལུ་ཨང་གསུམ་པ་འདི་སངས་རྒྱས་ཀྱིས་མཇུག་བསྡུ་སྟེ་ཡོདཔ་ད་འདི་ཡང་ཁོ་གིས་དུས་ཡུན་ཆུ་ཚོད་6་དང་སྐར་མ་16་དུམ་དང་ལྷོད་དེ་ལུ་ལྷོད་ཡོདཔ་ཨིན་མས། ཏེ་དུས་ཅི་གི་བང་རྒྱུག་ནང་ལུ་ད་ལྟོ་ཚུན་ཚོད་ཕྱིའི་རྒྱལ་ཁབ་ནང་ལས་འོང་མི་བང་རྒྱུགཔ་བདུན་གྱིས་བང་མི་རྒྱུག་ནི་སྦེ་ཐག་བཅད་ཡོདཔ་ད་འདི་ཡང་ད་རེས་མངའ་རིས་ཐང་ལས་ཕྱིའི་ལུས་རྩལཔ་ལྔ་གིས་བང་རྒྱུག་ནང་ལུ་གྲལ་ཁར་མི་གཏོགས་ནི་སྦེ་ཐོན་ནུག། ད་རུང་ད་རེས་ཨ་མེ་རི་ཀ་ལས་ཨམ་སྲུ་ཅིག་གིས་ཡང་ཀི་ལོ་མི་ཊར་དག་པ་ཅིག་བང་རྒྱུག་པའི་ཤུལ་ཐོན་ཡོདཔ་ཨིན་མས། དེ་བཟུམ་སྦེ་ཁ་ཙ་ཡང་ཨ་མེ་རི་ཀ་ལས་ཕོ་སྐྱེས་ཅིག་གིས་བང་རྒྱུག་མཇུག་བསྡུ་མ་ཚུགས་པར་ཡོདཔ་ད་དེ་ཡང་ཁོ་གིས་མགར་ས་ལས་ཀི་ལོ་མི་ཊར་35་བང་རྒྱུག་པའི་ཤུལ་བང་མི་རྒྱུག་ནི་སྦེ་ཐག་བཅད་ནུག། ཨིན་རུང་སི་ནོ་མེན་རེསི་གི་ཡིག་ཚང་དང་འཁྲིལ་བ་ཅིན་ཁོང་བང་རྒྱུག་ནང་ལས་ཐོན་སྡོད་མི་ག་ར་གཟུགས་ཁམས་སྒྲིང་སྒྲིང་སྦེ་ར་ཡོད་ཟེར་བཤད་ཅི། དེ་ལས་བང་རྒྱུག་གི་ལས་རིམ་ཉིནམ་གཉིས་པའི་ཨམ་སྲུའི་དབྱེ་ཁག་ནང་ལུ་ལ་ཡ་ལས་སྐྱེས་ལོ་30་ལང་མི་ཀརྨ་དབྱངས་སྒྲོན་གྱིས་བང་རྒྱུག་དེ་དུས་ཡུན་ཆུ་ཚོད་8་དང་སྐར་མ་30་ནང་ལུ་མཇུག་བསྡུ་ཡོདཔ་ཨིན་མས། མོ་གི་ཤུལ་ལས་ར་ལྷ་མོ་གིས་བང་རྒྱུག་དེ་དུས་ཡུན་ཆུ་ཚོད་9་དང་སྐར་མ་14་ནང་ལུ་མཇུག་བསྡུ་ཡོདཔ་ད་ཨམ་སྲུ་བང་རྒྱུགཔ་ཚུ་གི་གྲས་ལས་ལོ་ན་ཆུང་ཤོས་ར་མོ་ཨིན་མས། དེ་ལས་ཨང་གསུམ་པའི་ནང་ལུ་ཀུན་བཟང་ལྷ་མོ་ལྷོད་ཡོདཔ་ད་མོ་གིས་ལྷོད་དེ་ལུ་ལྷོད་ལྷོད་དུས་ཡུན་ཆུ་ཚོད་9་དང་སྐར་མ་31་འགོར་ནུག། ཏེ་ཐིམ་ཕུག་ལས་བང་རྒྱུག་ཚུ་ལྟ་རྟོག་འབད་མི་འགོ་དཔོན་ཚུ་གིས་བང་རྒྱུགཔ་ཚུ་ས་གོ་ནང་ལུ་ཉེན་སྲུང་དང་ལྡནམ་སྦེ་ལྷོད་མ་ལྷོད་ལྟ་རྟོག་འབདཝ་འབད་ས་ར་འདུག། ཨིན་རུང་འགོ་དཔོན་ཚུ་གིས་སླབ་མི་ནང་ནངས་པ་བང་རྒྱུག་གི་ལས་རིམ་ཉིནམ་གསུམ་པ་འདི་རྒྱ་མཚོ་གི་མཐའ་མ་ལས་མི་ཊར་5400་ལྷགཔ་ཅིག་གི་ས་ཁར་ས་གནས་འགོ་ཕུ་ལ་འདི་བརྒལ་ཏེ་འགྱོ་དགོཔ་ལས་ལཱ་ཁག་ཤོས་ཅིག་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། རྒྱ་ནག་གི་རྒྱལ་ས་པེ་ཅིང་ལུ་མི་ཚུ་གིས་སྲིད་འཛིན་ཞི་ཅིན་ཕིང་དང་དེ་ནད་གཞི་ཀོ་བིཌ་ཀྱི་ཚད་འཛིན་ལམ་ལུགས་ཚུ་ལུ་ངོ་རྒོལ་འགྲེམས་སྟོན་འབད་ནུག། ངོ་རྒོལ་འགྲེམས་སྟོན་འདི་ཡང་ཏེ་ཀོ་མུ་ནིསཊ་ཚོགས་པའི་ཞལ་འཛོམས་མ་ཚོགས་པའི་ཉིནམ་དག་པ་ཅིག་གི་ཧེ་མ་འབད་ནུག། རྒྱ་ནག་གི་སྲིད་འཛིན་ཞི་ཅིན་ཕིང་འདི་ཏེ་གནས་ཡུན་གསུམ་པའི་དོན་ལུ་བཙག་འཐུ་གྲུབ་ནི་བཟུམ་ཅིག་ཡོདཔ་ཨིན་མས། པར་དང་གློག་བརྙན་ཚུ་ནང་ལུ་པེ་ཅིང་གི་རྫོང་སྡེ་ཅིག་ནང་ཡོད་པའི་ཟམ་ཅིག་གུ་ལུ་རེས་འཇའ་སྦོམ་གཉིས་ཆགས་ཏེ་ངོ་རྒོལ་འབད་ས་མཐོངམ་ཨིན་མས། ཨིན་རུང་ངོ་རྒོལ་འགྲེམས་སྟོན་འབད་མི་དེ་དབང་འཛིན་ཚུ་གིས་དེ་འཕྲོ་ལས་ར་བཀག་བཙུགས་ཏེ་འདུག། ཏེ་ཟླ་མཇུག་གི་སྙན་ཞུ་ཚུ་དང་འཁྲིལཝ་ད་རེས་འཇའ་གཅིག་གུ་ལུ་ནད་ཡམས་དང་འབྲེལ་བའི་བཀག་རྒྱ་གི་ལམ་ལུགས་ཚུ་ཆ་མེད་བཏང་དགོཔ་མ་ཚད་མི་སེར་ཚུ་ལུ་རང་དབང་དགོ་པའི་སྐོར་ལས་བཀོད་དེ་འདུག་ཟེར་ཨིན་མས། དེ་ལས་གཞན་མི་རེས་འཇའ་གུ་ལུ་འབད་བ་ཅིན་སློབ་གྲྭ་དང་ཡིག་ཚང་ཚུ་ནང་ལས་ཕར་ངོ་རྒོལ་འགྲེམས་སྟོན་འབད་དེ་སྲིད་འཛིན་ཞི་ཅིན་ཕིང་འདི་བཏོན་བཏང་དགོཔ་སྦེ་བཀོད་དེ་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་རིང་ཚོགས་ནི་ཨིན་མི་ཚོགས་པའི་ཞལ་འཛོམས་ཐེངས་20་པ་འདི་གཟའ་ཟླཝ་ལས་འགོ་བཙུགས་ནི་ཨིནམ་ད་ཞལ་འཛོམས་དེ་ནང་ལུ་ཆེ་མཐོའི་འགོ་དཔོན་དང་ཚོགས་པའི་འཐུས་མི་2300་དེ་ཅིག་གིས་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་དེ་ཚུ་ལོག་སྟེ་ར་ཚར་ཅིག་ཞུ་གེ། བློན་ཆེན་གྱིས་གསུངས་མི་ནང་སྣུམ་འཁོར་ནང་འདྲེན་འབད་ནི་ལས་བཀག་ཆ་འབད་མི་དང་རྒྱལ་ཁབ་ནང་ལྟ་བཤལཔ་ཚུ་འོང་བཅུག་མི་དེ་གིས་ཕྱི་དངུལ་གསོག་འཇོག་འབད་ནི་ནང་ཕན་ཐོགས་ཏེ་ཡོད་ཟེར་ཨིན་མས། བློན་ཆེན་བློ་གྲོས་ཚེ་རིང་གིས་འབད་བ་ཅིན་ཁོ་ར་ཤུལ་མའི་སྤྱི་ཚོགས་ཀྱི་བཙག་འཐུ་ནང་ལོག་སྟེ་ར་དོ་འགྲན་འབད་ནི་བཟུམ་ཅིག་ཡོད་ཟེར་ཨིན་མས། སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ཉིནམ་གཉིས་པའི་ནང་ལུ་ཡང་ཏེ་འབྲུག་པའི་བང་རྒྱུགཔ་ཚུ་གིས་ཧ་སུ་ཅིག་སྦེ་མཇུག་བསྡུ་ཚུགས་ཏེ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་8པའི་21་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་22་གཟའ་ཟླཝ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་ངན་ནི་འདི་གིས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་ཏེ་ལྷན་ཁག་དང་ལས་ཁུངས་ལས་འཛིན་དང་སྒེར་སྡེ་ཁག་ལས་ཡོད་པའི་མི་མང་གསལ་བསྒྲགས་འདི་ཚུ་དང་གཞན་ལས་རིམ་འདི་ཚུ་འཕྲོ་མཐུད་དེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཁྲིག་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་0023226000དང་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། ཨ་ནི་ག་རི་དཀརཔོ་འདི་ཀ་ཤི་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོཔ་སྨོ། དེ་སྦེ་ཤུགས་ཚད་ལས་བརྒལ་བཏང་ད་མེན་ན། ང་ཤུགས་ཚད་ལས་བརྒལ་བཏང་ར་མ་བཏང་མ་ཡ། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལེ་སྦེ་ཨ་ནི་ཚར་གཅིག་ཕུལ་ཤིག། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཤོག་ཐམ་ཞུ་གེ་ལགས། ང་ཤོག་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་ཀར་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཇིབ་ཅིག་འབད་བལྟ་གེ་ལགས། མོ་ཊར་ལའི་ཀར་ཨང་། 11240047། པ་ལེ་སྦེ་ནཱ་ལུ་རླངས་འཁོར་བཏང་ཤེས་པའི་ཆོག་ཐམ་ར་མིན་འདུག་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིན་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་ར་ཤུགས་ཚད་ལས་བརྒལ་བཏང་འོང་དེ་ལགས། རྒྱུ་མཚན་དེ་ཚུ་ལུ་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོ་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་སྣུམ་འཁོར་འདི་ཤུགས་ཚད་དང་ལྡནམ་སྦེ་བཏང་གནང་། སྣུམ་འཁོར་བཏང་བའི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་སྣུམ་འཁོར་བཏང་ཆོག་པའི་ཆོག་ཐམ་འདི་མེད་པ་ཅིན་སྣུམ་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་འདི་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་འགྲེམས་རང་སྐྱོང་ཚད་ལྡན་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་19ལུ་ཡིག་ཚང་གིས་སྣུམ་འཁོར་དང་ཉེར་སྤྱོད་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡི་དོན་ལུ་ཀླད་ཀོར་2322281དང་ཡང་ན་ www.bhutanpost.bt ནང་ལུ་གཟིགས་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་17ལས་བ་ཡོ་མེ་ཊིག་ཌེ་ཊ་བསྡུ་ལེན་གྱི་དོན་ལུ་ན་གཞོན་གོང་འཕེལ་མ་དངུལ་གྱི་ས་གོ་ནང་ལུ་དང་ཀ་བ་བྱང་ས་ལུ་སྦེ་གནས་སྐབས་ཀྱི་ཁང་ཆུང་བཟོ་འོང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་10པའི་སྤྱི་ཚེས་14ལས་འགོ་བཙུགས་དུས་བཏབ་བཟོ་ཐབས་ལུ་ཡིག་ཚང་གི་དུས་ཚོད་ཁར་ཐད་ཀར་ཨང་108121082108310841085དང་དེ་ལས་106གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གལ་ཏེ་ཅིག་སྦེ་དུས་བཏབ་བཟོ་སྟེ་མེད་པ་ཅིན་བ་ཡོ་མེ་ཊིག་གི་དོན་ལུ་ངོས་ལེན་མི་འབད་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱིས་སྣུམ་འཁོར་ཆེ་བ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་10གི་ནང་འཁོད་ཐིམ་ཕུག་ཡིག་ཚང་ལྟེ་བ་དང་ཡང་ན་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ www.stcbl.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77777155དང་ དང་ཡང་ན་17657115 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ས་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་དང་རྒྱ་གར་བར་ན་ཡང་འཛུལ་སྒོ་ཚུ་སྒོ་ཕྱེ་མི་དང་བསྟུན་ཀེ་བ་དང་ཚོད་བསྲེ་གི་རིགས་ཚུ་ཧེ་མ་བཟུམ་སྦེ་གོང་ཚད་རིན་བསྡུར་གྱི་ཐོག་ལས་ཚོང་འབྲེལ་འཐབ་ནི་གི་འགོ་བཙུགས་ཏེ་ཡོད་ཟེར་ཨིནམ་ད་ཀེ་བ་དང་ཚོད་བསྲེ་གི་གོང་ཚད་ཚུ་ཡང་ལེགས་ཤོམ་སྦེ་ཐོབ་ཚུགས་ཟེར་མས། དེ་འབདཝ་ལས་མི་སེར་སོ་ནམ་པ་ཚུ་གིས་ཀེ་བ་དང་གཞན་ཚོད་བསྲེ་གི་རིགས་ཚུ་གཡུས་ཁ་ལས་ཕར་ཡུན་འགྱངས་སྦེ་མ་བཞག་པར་ག་དེ་མགྱོགས་མགྱོགས་འབྲུག་ས་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་མས། ཏེ་ག་དེ་ཅིག་སྦེ་དུས་ཚོད་ཁར་འབག་མ་འོང་པར་ཤུལ་ལས་སོ་ནམ་ཐོན་སྐྱེད་ཚུ་ཚོང་སྒྱུར་འཐབ་མ་ཚུགས་པར་ལུས་ནི་དང་ཡང་ན་གོང་ཚད་ཚུ་ལེགས་ཤོམ་སྦེ་མ་ཐོབ་པ་ཅིན་འབྲུག་ས་སྤྱོད་ལས་འཛིན་གྱི་ཉེན་ཁ་མེད་པ་ཟེར་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ཚུད་མི་ཇོ་བདག་ཚུ་གིས་སྤྱི་ལོ་2022ལོའི་ས་ཁྲལ་དང་ཁང་ཁྲལ་ཚུ་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། དེ་མ་ཚད་ཁྲལ་མ་བཏབ་པར་ལུས་ཡོད་མི་མིང་ཐོ་ཚུ་www.pcc.bt ནང་ལུ་འཁོད་དེ་ཡོདཔ་ལས་ག་ར་གིས་དུས་ཚོད་ནང་འཁོད་ཁྲལ་ཚུ་བཏབ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་འཐུས་ཤོར་རེ་བྱུང་པ་ཅིན་ས་ཡི་བཅའ་ཁྲིམས་2007ཅན་མ་དང་འཁྲིལ་དམ་དམ་སྦེ་ར་ངོས་ལེན་འབད་ནི་ཟེར་མས། ལགས་ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་ང་བཅས་གནས་ཚུལ་འདི་མ་རིམ་པའི་གི་ཧེ་མ་ཏེ་ལས་རིམ་གཙོ་བོ་ར་ད་ང་བཅས་ར་ད་རེས་ཏེ་སྲོལ་འཛིན་ལྷན་ཚོགས་ཀྱི་ཁ་ཐུག་ལས་འབད་རུང་ལས་ཁུངས་ཀྱི་ཁ་ཐུག་ལས་འབད་རུང་ད་འདི་ཚུ་ཏེ་ང་བཅས་ར་རྫོང་གཞིས་དང་ལྷ་ཁང་དགོན་སྡེ་ཁག་ལས་ཕར་ཏེ་ང་བཅས་ར་རྟེན་གསུམ་གསརཔ་བཞེངས་དགོཔ་འདྲཝ་དེ་འདི་གིས་མ་དོ་ང་བཅས་ར་འདི་ནང་ལས་ཕར་ཏེ་ཞལ་འདེབས་དང་ཞབས་ཏོག་ཨ་ནི་བཟུམ་ཕུལ་མི་ཡོད་དེ་འབད་རུང་འདི་གི་ལམ་ལུགས་དང་སྒྲིག་གཞི་ག་དེ་སྦེ་ཡོད་ག། ད་ད་ལས་ཕར་ད་ད་ཅི་གི་འདི་ནང་ལུ་འདི་ཚུ་གྲོས་བསྡུར་འབད་ལགས། ད་ད་ལས་ཕར་གྱི་འདི་ནང་ལུ་ད་ང་བཅས་ར་ད་ནང་རྟེན་འདི་ཚུ་ད་འདི་མཇལ་ཁ་འདི་ཚུ་ཡང་ཏེ་གནངམ་ད་ལུ་གནང་ཆོག་མ་ཆོག་ག་དེ་སྦེ་ཡོད་ག། ཏེ་མཇལ་ཁ་འདི་ཚུ་དེ་སྦེ་གནངམ་འདྲཝ་ཅིག་འབད་བ་ཅིན་འདི་ཚུ་ཏེ་གནང་བ་ག་དེ་སྦེ་ཞུ་དགོ་ག། ཏེ་འདི་གིས་མ་དོ་ཏེ་གཞན་དང་གཞན་ཡང་ཏེ་འདི་ནང་ལུ་ག་དེམ་ཅིག་སྦེ་ཏེ་འདི་ང་བཅས་ར་ལྷ་ཁང་དགོན་སྡེ་ནང་ལས་ཕར་ད་ནང་རྟེན་འདི་ཚུ་གསར་བཞེངས་གནང་དགོཔ་འདྲཝ་ཅིག་འབད་བ་ཅིན་ཏེ་གསར་བཞེངས་གནང་ཐངས་ཀྱི་ལམ་ལུགས་ག་དེ་སྦེ་ཡོད་ག། ཨ་ནི་ཚུ་གཞི་བཞག་སྟེ་གིས་སྦེ་ཏེ་ང་བཅས་གྲོས་བསྡུར་ལོག་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ད་ངེ་གི་སྐུ་མགྲོན་འདི་ཚུ་ང་ལོགས་སུ་སྦེ་ངོ་སྤྲོད་ཞུ་དགོཔ་མིན་ནུག་ལགས། ད་ད་ཅི་ལས་ངོ་སྤྲོད་ཞུ་ཚར་ཡི། དེ་འབདཝ་ལས་དུས་ཚོད་གནམ་མེད་ས་མེད་ཅིག་འཕྲོ་བརླག་མ་བཏང་བར་སྦེ་ཕྲང་ཕྲང་ས་ར་ང་བཅས་ཏེ་ལས་རིམ་འདི་ཕུལ་ད་གེ་ཟེར་ཞུ་ནི། ལགས་སོ། ད་ལོག་སྟེ་ར་ནཱ་ལས་དཀོན་མཆོག་ལས་སྦེ་འགོ་བཙུགས་ད་གེ་ལགས། ད་ད་ལྟོ་ང་གིས་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ད་རེས་ནངས་པ་ད་རང་གི་སྒེར་གྱི་འབད་རུང་འདྲ་དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདྲ་ད་ནང་རྟེན་དང་འདི་ཚུ་མང་རབས་ཅིག་འདུག་ལགས། ད་ང་བཅས་ཧེ་མ་ལས་མཇལ་ར་མ་མཇལ་བའི་ནང་རྟེན་འདི་ཚུ་ཡང་ད་ད་རེས་ནངས་པ་ག་དེམ་ཅིག་མཇལ་ཐོབ་པས། ད་ནང་རྟེན་མཇལ་བའི་ནང་ལས་ད་ང་ལ་ལུ་ཅིག་ང་བཅས་ར་གིས་དངོས་སུ་སྦེ་མཇལ་ཐོབ་པས། ལ་ལུ་ཅིག་ད་རེས་ནངས་པ་ཡོངས་འབྲེལ་གྱི་ཐོག་ལས་ད་ང་བཅས་ད་རྒྱང་མཐོང་དང་དེ་ལས་མོ་བཱའིལ་ཕོན་འདི་ཚུ་ནང་ལས་ཕར་ག་དེམ་ཅིག་མཇལ་ནི་གི་གོ་སྐབས་འདུག་ལགས། ཨ་ནི་ཚུ་ཡང་ག་དེ་སྦེ་ད་འདི་གི་འབད་ཆོག་མ་ཆོག་གི་ལམ་ལུགས་ཅིག་ད་ང་བཅས་ར་གྲྭ་ཚང་གི་ཁ་ཐུག་ལས་འབད་རུང་འདྲ་སྲོལ་འཛིན་གྱི་ཁ་ཐུག་ལས་འབད་རུང་འདྲ་ལམ་ལུགས་ཅིག་ག་དེ་སྦེ་ཡོད་ག། དང་པ་ར་ནཱ་ལས་དཀོན་མཆོག་གིས་ཅིག་གསུངས། དེ་ལས་འདི་བཟུམ་སྦེ་ད་ང་བཅས་སྲོལ་འཛིན་འགོ་དཔོན་དང་གཅིག་ཁར་ཡང་ཏེ་ཚར་ཅིག་འདི་ཞུ་དོགས་སེལ་ཅིག་ཞུ་ད་གེ་ཟེར་ཞུ་ནི་ལགས། ཧེ་མ་ལས་དཀོན་མཆོག་ཁ་ཐུག་ལས་ཅིག་ལགས། ལགས་སོ་ལགས། ཏེ་ནཱ་གིས་གསུངས་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་བྱིན་རླབས་ཅན་གྱི་ནང་རྟེན་རྫོང་གཞིས་དང་ལྷ་ཁང་དགོན་སྡེ་འདི་ཚུ་ནང་ལས་ཕར་ད་རུང་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ཏེ་གནམ་མེད་ས་མེད་ཐུགས་སྨོན་གནང་སྟེ་བྱིན་གྱིས་བརླབས་བཞག་མི་གི་ནང་རྟེན་འདི་ཚུ་ང་བཅས་ཀྱིས་ཏེ་དུས་དང་དུས་སུ་ལུ་དུས་ཆེན་གྱི་སྐབས་ལུ་ཏེ་མཇལ་ཁ་གནང་སྲོལ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ནཱ་སྤུངས་ཐིང་གྲྭ་ཚང་གི་བཟུམ་ཅིག་འབད་བ་ཅིན་ཏེ་ཟླཝ་བཞི་པའི་གི་ཚེས་15ལུ་ཚར་གཅིག་མཇལ་ཁ་གནང་ནི་ཡོད་ལགས། ནང་རྟེན་འདི་ཚུ། ཏེ་དྲུག་ཚེས་བཞི་ལུ་ཡང་གནང་ནི་ཡོད། ཏེ་ཨ་ནི་བཟུམ་སྦེ་དུས་ཆེན་གྱི་སྐབས་ལུ་གནང་ནི་གི་ལམ་ལུགས་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་དགོན་སྡེ་ཁག་ལས་ཕར་འབད་རུང་ཏེ་ལ་ལུ་ཅིག་ནང་ལས་ཕར་ཏེ་དུས་ཆེན་གྱི་སྐབས་ལུ་ནང་རྟེན་འདི་ཚུ་ཨ་ནི་བཟུམ་སྦེ་ར་མཇལ་ཁ་གནང་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནི་འདི་ད་ང་བཅས་ཀྱིས་ཕྲང་ཕྲང་ས་ར་ཏེ་ནངས་པ་རྟེན་མཇལ་ཁ་གཏང་ནི་ཟེར་ཅིག་ད་རིས་འགྱོ་སྦེ་ཏེ་དྲོ་པ་ཕར་ལས་སྐུ་མདུན་ཞུ་སྦེ་དེ་འཕྲོ་ལས་ར་མཇལ་ཁ་གནང་ནི་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ཏེ་ནངས་པ་གནངས་ཚེ་གི་ཚེས་15ལུ་ནང་རྟེན་ཁག་དག་པ་ཅིག་མཇལ་ཁ་གཏང་ནི་ཨིན་པ་ཅིན་ཏེ་ད་རིས་ལས་ར་ང་བཅས་ཀྱིས་ཏེ་ལས་རིམ་བཟོ། ཏེ་དུས་ཅི་གི་དུས་ཆེན་ལྔ་འཛོམས་འདི་ནང་ལུ་ང་བཅས་ཀྱིས་ད་ནང་རྟེན་ཨ་ནི་དང་ཨ་ནི་ཅིག་གྱངས་ཁ་ཡང་ཅིན་དགུ་ཡང་ཅིན་བདུན་ཡང་ཅིན་བརྒྱད་ཨེམ་ཅིག་མཇལ་ཁ་གཏང་ནི་ཟེར་ང་བཅས་ཀྱིས་ཐོ་བཟོ། དེ་ལས་ཕར་ང་བཅས་ར་སློབ་དཔོན་ལྷན་ཚོགས་ནང་ལུ་ཕུལ་དགོ་ཟེར་ཞུ་ནི་ཨིན་ལགས། ཏེ་ཕར་ལས་གནང་བ་ཞུ་སྦེ་ཏེ་ཕར་ང་བཅས་ནང་ལས་ཕར་གནང་བ་འདི་ཕར་ཞུ་ནི་གི་ཞུ་ཡིག་འདི་ཕར་ཕུལ་སྦེ་ཏེ་སློབ་དཔོན་འདི་ཚུ་གིས་གཟིགསཝ་མས་ལགས། ད་ ད་ནང་རྟེན་ད་ཨ་ནི་འདི་འབད་བ་ཅིན་མཇལ་ཁ་བཏང་མི་ཆོག་ཟེར། ད་ཨ་ནི་ལས་བརྒལ་ཏེ་ཕུལ་བ་ཅིན་ད་ཨ་ནི་ལས་ཡང་ཅིན་གཅིག་གཉིས་ཅིག་བཏོག་དགོ་ལགས། ད་འདི་ཚུ་འདི་རུང་མ་པ་ལས་མཇལ་ཁ་བཏང་མི་ཆོག། ཏེ་ཨ་ནི་འདི་གཞན་འདི་ཚུ་བཏང་ཟེར། ཏེ་ཕར་བཀའ་སློབ་དང་འཁྲིལ་ཏེ་གིས་སྦེ་ད་ཨ་ནི་བཟུམ་སྦེ་ར་མཇལ་ཁ་བཏང་ནི་ཡོད་ཟེར་ཞུ་ནི་ཨིན་ལགས། ཏེ་མཇལ་ཁ་བཏང་མི་སྐབས་ལུ་ཡང་ད་ང་བཅས་ཀྱིས་དེ་ནང་ལུ་རྒྱབ་སྐྱོར་འདི་ཁྲིམས་སྲུང་ལས་ད་འཚོལ་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་རྫོང་ནང་བཟུམ་ཅིག་འབད་བ་ཅིན་ཡར་གྱི་རུང་སྲུང་རྒྱབ་ཁྲིམས་སྲུང་འགག་པ་ལུ་ཞུ་འབད་ཞིནམ་ལས་ཏེ་ཁོང་གིས་དེ་ནང་ལུ་འགྲུལ་གཡོག་རྒྱུག་མི་ཌིའུ་ཊི་འདི་ཚུ་བཏང་འབད་ཞིནམ་ལས་ཏེ་ནང་རྟེན་འདི་ཚུ་པར་བཏབ་མ་ཆོག་པའི་བརྡ་བྱང་འདི་ཚུ་བཀལ། ཏེ་ཁོང་གིས་རུང་མི་སེར་འདི་ཚུ་གིས་མ་ཤེས་པར་ཏེ་འཕྲལ་འཕྲལ་ད་ནངས་པ་འདི་ད་ཡོངས་འབྲེལ་ཤུགས་ཆེ་ནི་འདི་གིས་སྨོ་ལགས། ཏེ་ག་ཅི་ར་འབད་རུང་ཕྲང་ཕྲང་ས་ར་ད་ག་ཏེ་ལས་མཇལ་ཚུགས་པས་ལགས། ཨ་ནི་འབད་འབད་ནི་འདི་གིས་ཨ་ནི་བཀག་ནི་གི་དོན་ལུ་ཏེ་རུང་ཁྲིམས་སྲུང་གི་འདི་ཚུ་གིས་རྒྱབ་སྐྱོར་མ་བཏུབ་པས་ན་ཏེ་ང་བཅས་རའི་ཁ་ཐུག་ལས་འབད་ཅི་རུང་ཏེ་ད་པར་བཏབ་མི་ཆོག་ཟེར། ཏེ་ཨ་ནི་བཟུམ་སྦེ་གོ་བ་བརྡ་སྤྲོད་འདི་འབད་བའི་སྒང་ལས་ཏེ་ལེགས་ཤོམ་སྦེ་ར་འགྱོཝ་མས་ཟེར་ཞུ་ནི་ཨིན་ལགས། ཏེ་ད་རྫོང་ཨ་ནི་དགོན་སྡེ་ཁག་གི་ནང་རྟེན་འདི་ཚུ་མཇལ་ཁ་གནང་རུང་ལམ་ལུགས་ཨ་ནི་སྦེ་ར་ཨིན་ཟེར་ཞུ་ནི་ཨིན་ལགས། ད་ཁོང་གིས་ད་ནངས་པ་གནངས་ཚེ་ད་ལྷ་བབས་དུས་མཆོད་སྒང་ལུ་ད་ནང་རྟེན་ཅིག་མཇལ་ཁ་བཏང་ནི་ང་བཅས་ཀྱི་དགོན་སྡེ་ཨ་ནཱ་གི་ཁྲམ་ནང་ཡོད་མི་གི་ནང་རྟེན་བྱིན་རླབས་ཅན་རྣམས་འདི་ད་མཇལ་ཁ་བཏང་ནི་ཨིན་ཟེར་འབད་བ་ཅིན་ཁོང་གིས་ང་བཅས་བསྟན་སྲུང་མི་སེར་ནང་ལུ་ཡི་གུ་ཅིག་ཕུལ་དགོ་ལགས། ཏེ་ད་ནང་རྟེན་ནང་འདི་ང་བཅས་ཀྱི་གནད་དོན་ནང་ལས་བརྟེན་ཏེ་གིས་སྦེ་ཏེ་མཇལ་ཁ་བཏང་ནི་ཡོད་ཟེར། ཡང་ཅིན་ལོ་ལྟར་བཞིན་དུ་ཨ་ནི་སྦེ་མཇལ་ཁ་བཏང་སྲོལ་ཡོད་ཟེར། ད་ཨ་ནི་འབད་བ་ཅིན་ཏེ་ང་བཅས་ཀྱིས་སྦེ་ཏེ་ད་ཨ་ནི་ཁོང་གི་ཞུ་ཡིག་འདི་གི་གཞི་བཞག་སྟེ་གིས་སྦེ་ཏེ་ཕར་སློབ་དཔོན་ལྷན་ཚོགས་ནང་ལས་གནང་བ་ཞུ་སྟེ་གིས་སྦེ་ཏེ་ཡང་ཅིན་གནང་བ་གནང་ཡང་ཅིན་ཏེ་གནང་བ་མི་གནང་ལགས། ཏེ་ཨ་ནི་གནང་བ་ཞུ་དེ་ལས་ཨ་ནི་སྦེ་འབད་དགོ་མི་འདི་གཙོ་བོ་འདི་ང་བཅས་ཀྱི་ང་བཅས་ར་གི་ནང་རྟེན་འདི་ཚུ་སྲུང་སྐྱོབ་ཀྱི་དོན་ལུ་ཨིན་པས་ལགས། ཏེ་ཨ་ནི་འདི་མ་འོངས་ཡུན་བརྟན་སྦེ་བཞག་ནི་གི་དོན་ལུ་སྲུང་སྐྱོབ་ལུ་ད་ནངས་པ་གནམ་མེད་ས་མེད་ལཱ་ཁག་འདུག་པ་ལགས། ཏེ་ལ་ལུ་ཅིག་གིས་དད་པ་སྐྱེས་ཏེ་སྦེ་རྟེན་མཇལ་འོང་མི་ལ་ལུ་ཅིག་གིས་ཏེ་ཐུགས་རྗེ་ཏེ་སོ་སོ་སྦེ་གནང་སྟེ་གིས་སྦེ་ཏེ་ལྟ་བ་སྦེ་ཏེ་སྟབས་བདེཝ་མ་བདེཝ་འབད་ནི་གི་གོ་སྐབས་འདི་གནམ་མེད་ས་མེད་འདུག་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་རྟེན་མཇལ་ཁ་བཏང་ནི་འདི་ལུ་གནམ་མེད་ས་མེད་ཨ་ནི་བཅའ་ཁྲིམས་ཀྱི་ནང་ལུ་ཡང་ཏེ་མ་བཏུབ་བཏུབ་སྦེ་ར་འཁོད་དེ་ཡོད། ཏེ་ཨ་ནི་དང་འཁྲིལ་ཏེ་ར་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ལགས། སློབ་དཔོན་སངས་རྒྱས་ལུ་ཨ་ནི་ཞུ་ཡི་གི་ད་ང་བཅས་ར་གཞུང་གྲྭ་ཚང་གི་ཁ་ཐུག་ལུ་འབད་བ་ཅིན་རུང་ཧིང་སངས་ས་འདུག་པ་ལགས། ལམ་ལུགས་འདི་ཚུ་ད་ག་དེ་སྦེ་ཨིན་ན་ད་ནང་རྟེན་ག་ཅི་ག་ཅི་མཇལ་ཁ་གནང་ནི་ཨིན་ན་འདི་གནང་བ་ག་ཏེ་ལས་ཞུ་དགོ་ག་གནང་བ་ཞུ་ཚར་ཞིནམ་ལས་ཏེ་ལོག་ད་ང་བཅས་གཞུང་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་དོ་ག་ཨ་ནི་ཚུ། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ཏེ་སྒེར་གྱི་སྒེར་དབང་གི་ལྷ་ཁང་མ་ཧེ་བཟུམ་ཅིག་དེ་ལས་འདི་གིས་མ་གཏོགས་ལ་ལུ་ཅིག་ད་རུང་ཧེ་མ་ལས་ར་སྐུ་མཆོདཔ་འདི་ཚུ་གི་ཏེ་གཟིམ་ཅུང་དང་ཨ་ནི་ཚུ་ནང་ལས་ཕར་འབད་བ་ཅིན་རང་སོ་ནང་ན་གི་རང་གི་ཁྱིམ་ནང་གི་རྟེན་འདི་ཚུ་ཡང་རྩ་ཆེ་ཏོག་ཏོ་ལེགས་ཤོམ་འདུག་པ། ལ་ལུ་ཅིག་ཨ་ནི་ཚུ་ཡང་མཇལ་ཁ་གནང་ད་ཨ་ནི་བཟུམ་འདི་ཚུ་གི་ག་དེ་སྦེ་ཡོད་ལགས། ལམ་ལུགས་སྒྲིག་གཞི་ཅིག་ཡང་འབད་ཆོག་མ་ཆོགཔ་དང་འདི་ཚུ་ཅིག་ལགས། ལགས་སོ་ལགས། ད་ད་ལྟོ་མ་པ་ནཱ་སློབ་དཔོན་དཀོན་མཆོག་གིས་ནཱ་ལུ་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱིས་ཨ་ནི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། འབྲུག་གི་གུར་ཆེན་བཅའ་ཡིག་གངས་ཅན་བཅའ་ཁྲིམས་2005 ནང་ལུ་ག་ར་ཁ་གསལ་སྦེ་འཁོད་དེ་ཡོད་པས་ལགས། ད་ང་བཅས་ནཱ་སྤུངས་ཐིང་གྲྭ་ཚང་བཟུམ་སྦེ་ལགས། ད་གསོལ་ཐབ་ཕར་དང་ཚུར་བྱོནམ་ད་ལུ་སྐུ་འབག་ཨ་ནི་སྦེ་ཕར་དང་ཚུར་ཞུ་དོ་བཟུམ་སྦེ་ནང་རྟེན་འདི་ཚུ་ཞུ་དོ་བཟུམ་སྦེ་ཧེ་མ་ལས་ཨ་ནི་བཟུམ་གྱི་སྲོལ་ཡོདཔ་འདྲཝ་ཅིག་འབད་བ་ཅིན་འདི་ཏེ་ཕར་དང་ཚུར་ཞུ་སྦེ་མཇལ་ཁ་གནང་ཆོག་ཟེར་ཞུ་ནི་ལགས། དེ་མེན་མི་གི་ཧེ་མ་ལས་ར་ང་བཅས་ར་གི་དེ་ནང་ལུ་ཏེ་ད་རུང་རབ་ཏུ་གནས་ཏེ་སྦེ་བྱིན་གྱིས་བརླབས་ཞིནམ་ལས་སྦེ་ཏེ་ཕར་ལས་ཚུར་གདན་འདྲེན་ཞུ་འདྲཝ་ཅིག་འབད་བ་ཅིན་ཏེ་ང་བཅས་ལྕོགས་གྲུབ་འདི་ཚུ་ཞུ་ལྕོགས་གྲུབ་ཞུཝ་ད་ལུ་ཏེ་བྱིན་རླབས་འདི་ཚུ་མར་ཉམས་ནི་གི་ཉེན་ཁ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་མ་པ་ལས་ར་ཨ་ནི་བཟུམ་མ་ཧེ་མ་ལས་ར་མཇལ་ཁ་གནང་སྲོལ་གྱི་མེདཔ་འདྲཝ་ཅིག་འབད་བ་ཅིན་མཇལ་ཁ་གནང་མི་ཆོག་ཟེར་ར་དེ་སྦེ་ར་ཡོད་ཟེར་ཞུ་ནི་ལགས། དེ་ལས་གཉིས་པ་ཚུ་ད་ལུ་ད་ང་བཅས་ར་གི་རྫོང་གཞིས་དང་ལྷ་ཁང་དགོན་སྡེ་ལ་ལུ་ཅིག་ད་ནངས་པ་ཉམས་གསོ་ཞུ་མི་ལེ་ཤ་ཅིག་ར་འདུག་པ་ལགས། ཉམས་གསོ་ཞུཝ་ད་ལུ་ཧེ་མ་རྫོང་གཞིས་དང་ལྷ་ཁང་དགོན་སྡེ་ཚུ་ནང་ལུ་ཨ་ནི་ང་བཅས་ར་གི་ལྡེབས་རིས་གནམ་མེད་ས་མེད་རྩ་ཆེ་ཏོག་ཏོ་ལ་ལུ་ཅིག་གནམ་མེད་ས་མེད་ཨ་ནི་དེ་ནང་ལུ་བདུད་རྩི་འབབ་མི་ལྡེབས་རིས་ལེ་ཤ་ཅིག་ར་འདུག་པ་ལགས། ད་ཨ་ནི་བཟུམ་འབདཝ་ད་ལུ་ལ་ལུ་ཅིག་གིས་ལྷ་ཁང་འདི་ཉམས་གསོ་ཞུ་ནི་ཟེར་སླབ་ཅི་ཕྲང་ཕྲང་ར་ལྡེབས་རིས་འདི་ཁོང་ར་གིས་སྦེ་ག་ཐོབ་སྦེ་སྤོ་དོ་མས་ལགས། དེ་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་ང་བཅས་ཀྱི་ནཱ་ཉམས་བཅོས་འབད་མི་མཁས་མཆོག་ལེ་ཤ་ཅིག་ར་ཡོད་ལགས། ད་ཨ་ནི་ཚུ་གིས་སྦེ་དང་པ་ར་ཁོང་ལྷ་ཁང་འདི་ཉམས་གསོ་ཞུ་ནི་ཨིནམ་འདྲཝ་ཅིག་འབད་བ་ཅིན་ཉམས་གསོ་མ་ཞུ་བའི་གི་སྔ་གོང་ལས་ར་ཨ་ནི་ལྡེབས་རིས་འདི་ཚུ་སྤོ་ནི་ཨིན་ཟེར་ང་བཅས་ནཱ་སྲོལ་འཛིན་ལས་ཁུངས་ནང་ལུ་ཞུ་བ་ཕུལ་སྦེ་ཏེ་སྲོལ་འཛིན་ལས་ཁུངས་ཀྱི་མཁས་མཆོག་འདི་ཚུ་ས་གོ་ནང་འགྱོ། ཏེ་ཁོང་གིས་སྦེ་ཁོང་ར་ཨ་ནི་ཁོང་མཁས་མཆོག་ཡོད་པས་ལགས། ཁོང་གིས་ལེགས་ཤོམ་སྦེ་དེ་ལས་ཡར་ལས་མར་སྤོཝ་ད་ལེགས་ཤོམ་སྦེ་སྤོ། ལེགས་ཤོམ་སྦེ་སྒྲིག་བཞག། ཏེ་ས་གོ་ཅིག་ནང་ལུ་ཏོག་ཏོ་སྦེ་བཞག། ཏེ་ནངས་པ་གནངས་ཚེ་ལྷ་ཁང་འདི་ཉམས་གསོ་ཞུ་ཚརཝ་ད་ཡང་དེ་ལས་ཁོང་གིས་སྦེ་ར་རོགས་བྱ་སྦེ་ཨ་ནི་འབད་བ་ཅིན་ལྡེབས་རིས་འདི་སྔར་ག་ཨིནམ་སྦེ་ར་ལེགས་ཤོམ་སྦེ་ར་འགྱོ་བཏུབ་པས་ལགས། ཅེས་འབད་བ་ཅིན་ད་ལྟོ་ང་བཅས་ཡར་ དཔེ་ཆ་རྙིངམ་སྐུ་རྙིངམ་ཨ་ནི་བཟུམ་འདི་ཚུ་ལེ་ཤ་འོང་མས་པ་ལགས། ཨ་ནི་འབདཝ་ད་ཨ་ནི་ཚུ་ལ་ལུ་ཅིག་གིས་ཏེ་སྐུ་འདི་ཚུ་ཡང་ཞལ་གསལ་དང་འདི་ཚུ་ཕུལ་ཡི་ལོ། དེ་ལས་དཔེ་ཆ་འདི་ཚུ་འབད་རུང་ཨ་ཙི་ཙི་ད་ཏེ་ལེགས་ཤོམ་མིན་ནུག། ད་དེ་སྦེ་འོང་མས་ཟེར་ལོག་སྟེ་གིས་སྦེ་ཁ་སྐོང་སྒྲིག་ནི་ཡོད་རུང་སྒྲིག་ཚུགསཔ་འབད་ནི་དང་འདི་ཚུ་གི་ཨ་ནི་བཟུམ་འདི་ཚུ་ང་བཅས་ར་ད་དཔེ་ཆ་འདི་ཚུ་གསེར་སྒྲེངམ་ལོ་ཨ་ནི་བཟུམ་ལེ་ཤ་འོང་མས་པ་ལགས། ང་བཅས་ལ་ལུ་ཅིག་གིས་ཕྱི་ནང་ལས་ཕར་རྟེན་རྩ་ཆེ་ཏོག་ཏོ་ཨ་ནི་ཚུ་འབད་ཆོག་མ་ཆོག་ལམ་ལུགས་ག་དེ་སྦེ་ཡོད་ལགས། འདི་ཚུ་ཅིག་ང་བཅས་ཕྱི་ནང་ལས་ཕར་ཡང་འདི་ཚུ་ང་བཅས་ར་གཞུང་གི་དབང་ཡོད་ཀྱི་ལྷ་ཁང་དགོན་སྡེ་དང་དེ་ལས་དམངས་ཀྱི་ལྷ་ཁང་དང་འདི་ཚུ་སྦེ་ར་ལམ་ལུགས་གཅིག་མཚུངས་སྦེ་ར་འདི་ཚུ་ཡང་དེ་སྦེ་ར་ལག་ལེན་འཐབ་དོ་ག་ལགས། ག་དེ་སྦེ་ཡོད་འདི་ཚུ་ཅིག་ལགས། ལགས་སོ། ད་མ་པ་ད་ལྟོ་ནཱ་གིས་གསུངས་མི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ར་ཨིན་པས་ལགས། ད་རྩ་བ་ར་ང་བཅས་ཀྱིས་དཔེ་ཅིག་སྦེ་བཞག་སྟེ་སྦེ་ཞུ་བ་ཅིན་ན་ཧིང་གཞེས་ནིང་ང་བཅས་ར་ད་ལྟོ་ཁྲི་ཐོག་གི་བཞུགས་མི་སྐྱབས་རྗེ་རིན་པོ་ཆེ་གིས་ང་བཅས་ར་ཀུན་གསལ་ཕོ་བྲང་སྦེ་བཀའ་འགྱུར་གྱི་ལུང་ཅིག་གནང་ཡི་ལགས། བཀའ་འགྱུར་ལུང་གནང་བས། ཏེ་ཨ་ནི་སྐབས་སུ་ལུ་ང་བཅས་ར་བཀའ་འགྱུར་གསེར་སྒྲེངམ་ཏེ་དེ་ལས་ནི་ང་བཅས་ར་མི་དབང་ཞལ་བཞེས་དམ་པ་ང་བཅས་ར་འབྲུག་རྒྱལ་གསུམ་པ་གིས་ཏེ་ང་བཅས་ར་བཀའ་འགྱུར་གསེར་སྒྲེངམ་སྦེ་ར་བཞེངས་གནང་ཟེར་ཞུ་ནི་ལགས། ཏེ་ཨ་ནཱ་ལུ་ཨ་ཙི་རེ་ཞུན་དག་འཐབ་མ་འཐབ་རེ་འགྱོ་མི་འདི་ཚུ་ང་བཅས་ཨ་ནི་སྐབས་སུ་ལུ་ཡར་ལུ་ཏེ་ང་བཅས་ར་རྟ་མགོ་ལས་ཀྱི་ཁོང་སློབ་དཔོན་དེ་ལས་མཁན་པོ་འདི་ཚུ་གིས་གཟིགས་སྦེ་ཞུན་དག་གནང་ཡི་ཟེར་ཞུ་ནི་ལགས། ཏེ་ཞུན་དག་ཨ་ཙི་རེ་གནམ་མེད་ས་མེད་ཅིག་འདུག་མིན་ནུག། ཨ་ཙི་རེ་ཡོད་མི་འདི་ཚུ་ག་ར་ཞུན་དག་གནང་སྦེ། ཨ་ནི་སྐབས་སུ་ལུ་ང་བཅས་ར་ནཱ་བར་པའི་ས་ལས་ཀྱི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་གསེར་བུམ་ཅིག་ཏེ་ཁོང་ར་སྒེར་གྱི་ཨིན་པས་ལགས། ལགས། ཏེ་སྒེར་གྱི་ཨ་ནི་ཡར་འབག་འོང་། ཏེ་ཁོང་ར་ཉམས་གསོ་ཞུ་དགོ་པས་ཨ་ནི་འབད་དགོ་པས་ཟེར་སླབ་སྦེ་ཏེ་ཡར་འབད་ཡོད་གོ་ལས་ཏེ་ཡང་ང་བཅས་ཀྱིས་ཡར་བཞེས་ཏེ་དེ་ཡར་ཁོང་ར་གསེར་དང་ཨ་ནི་ཚུ་ག་ར་ཁོང་ར་གིས་སྦེ་ཕུལ་སྦེ་ཉམས་གསོ་འབད་དགོ་པས་ཟེར་ཏེ་ཡོད་གོ་ལས་ཏེ་ཨ་ནཱ་ལུ་ཏེ་ང་བཅས་ར་ཨ་ནཱ་ལུ་ཨ་ནི་དཔེ་འདི་ཨ་ནཱ་བལྟ་བ་ཅིན་ཤེས་པས་ཟེར་ཞུ་ནི་ལགས། ཏེ་ཨ་ནཱ་ཁོང་གིས་ཧེ་མ་ཉམས་འགྱུར་སྦེ་ཉམས་བཅོས་འབད་ནུག། ཉམས་གསོ་ཡང་ཞུ་ནུག། ཏེ་ཨ་ནི་འདི་ལེགས་ཤོམ་སྦེ་མ་པ་ལས་ར་ཁོང་ར་གིས་ཏེ་ཤོག་ཀུ་འབད་རུང་ག་ཐོབ་རྐྱབ། ལགས། གསེར་འབད་རུང་ག་ཐོབ་ཨ་ནི་སྦེ་བྲིས་སྦེ་ལེགས་ཤོམ་སྦེ་ཏེ་མཇུག་འདི་བར་དོ་ཡར་སོང་ཟེར་ཞུ་ནི་ལགས། ཏེ་ཨ་ནཱ་ལས་ང་བཅས་ར་གི་གྲྭ་ཚང་གི་ནང་ལུ་སྦེ་དཀོན་མཆོག་རྟེན་གསུམ་གྱི་འོག་ལུ་སྦེ་ང་བཅས་ར་གྲྭ་ཚང་གི་ཐང་ཀ་ཉམས་གསོ་ཟེར་ཡོད་ལགས། ཏེ་ད་ལྟོ་ནཱ་ང་བཅས་ར་སྲིད་དོན་ལས་ཁུངས་ནང་ཡོད་དོ་བཟུམ་སྦེ་མ་གི་ལྡེབས་རིས་ཨ་ནི་ཚུ་ག་ར་ཉམས་གསོ་ཞུ་མི་གི་ཁོང་སྡེ་ཚན་ཅིག་ཡོད། ཏེ་ཁོང་གིས་སྦེ་ཏེ་ཨ་ནི་དང་པ་ར་ཨ་ནི་གསེར་སྒྲེངམ་གྱི་ཏེ་གདན་ཞུ་ཕར་འབད་བཅུག་མི་འདི་ལེགས་ཤོམ་སྦེ་ཉམས་གསོ་ཞུ། ཏེ་ཨ་ནི་གུ་ཏེ་དེ་ལས་ཡི་གུ་འདི་ལེགས་ཤོམ་སྦེ་ཉམས་གསོ་ཞུ་སྦེ་ཏེ་ག་དེ་དྲག་དྲག་ཉམས་གསོ་ཞུ་ཕུལ་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་རྩ་བ་ར་ད་བཅུད་དོན་དག་ངོ་མ་འདི་ར་ཏེ་ང་བཅས་ར་ཕུལ་ཆོགཔ་མ་ཆོགཔ་འབད་ཆོགཔ་མ་ཆོགཔ་གི་ལམ་ལུགས་འདི་ཏེ་ད་ང་བཅས་ར་གི་ད་ཅི་ང་བཅས་ར་གོང་ལུ་ཞུ་དོ་བཟུམ་སྦེ་ང་བཅས་ར་མི་སེར་གྱི་དད་པ་བསྐྱེད་དེ་གིས་སྦེ་ཕུལ་མི་འདི་ཏེ་ང་བཅས་ར་སྐུ་གསུང་ཐུགས་འདི་ནང་ལུ་ཏེ་ད་ང་བཅས་ར་སྐུ་གསུང་རྟེན་གྱི་རྟེན་འདི་ལུ་ཏེ་ང་བཅས་ར་ག་ར་གིས་ཏེ་རང་གི་རྟེན་སྦེ་ཕྱག་འཚལ་གྱི་ཡུལ་འདི་ལུ་རང་ལུ་བསོད་ནམས་ཀྱི་ཚོགས་བསགས་པའི་གི་གཞི་སྦེ་ཏེ་ཕུལཝ་ཨིན་པས་ལགས། ཏེ་ཨ་ནི་ཕུལ་ནི་འདི་ལུ་ང་བཅས་ང་ཏང་ལུ་མི་ཆོག་ཟེར་མེན་པ་བཞིན་དུ་ཕུལ་མི་གི་འདི་ཏེ་ཕར་ལེགས་ཤོམ་ཅིག་སྦེ་མཇུག་འདི་བར་དོ་མ་འགྱོ་བར་ཡར་གྱི་ང་བཅས་ར་ཕུལ་མི་འདི་ལུ་ཕན་ཐོགསཔ་ཅིག་སྦེ་ཏེ་ལམ་ལུགས་ཡོད་མི་འདི་འདི་ཨིན་པས་ཟེར་ཞུ་ནི་ལགས། ད་ལྟོ་ང་བཅས་ར་གི་ང་ཡར་འཛུལ་སྦེ་ང་གིས་སྲོལ་འཛིན་ནང་གི་ལམ་ལུགས་ལྟར་རུང་འདྲ་ང་བཅས་ར་གཞུང་གྲྭ་ཚང་ནང་གི་ཡོད་མི་གི་ལམ་ལུགས་འབད་རུང་འདྲ་རྩ་བ་ར་ང་བཅས་ར་ཡོད་མི་འདི་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་སྦེ་ཏེ་འབད་མི་འདི་ཕར་ང་བཅས་ར་གོ་ཆོདཔ་ཅིག་སྦེ་འབད་ནི་གི་དོན་ལས་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་ནི་འདི་གིས་ང་བཅས་ར་སྒེར་གྱི་འདི་ཚུ་བཟུམ་ཅིག་འབད་རུང་ཏེ་ཁོང་ར་གིས་ཕུལ་ཐོན་པ་ཅིན་ཏེ་འདི་ཕུལ་ནི་དེ་ལས་འདི་ནང་ལུ་ཉམས་བཅོས་འབད་ནི་ཏེ་ཨ་ནི་ཚུ་ག་དེ་དྲག་དྲག་ཏེ་ང་བཅས་གྲྭ་ཚང་དང་སྲོལ་འཛིན་གྱི་ཁ་ཐུག་ལས་མཉམ་རུབ་ཀྱི་ཐོག་ལས་ར་ཏེ་རྒྱབ་སྐྱོར་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། སློབ་དཔོན་མཁན་ཟུར་ཅིག་ཨ་ནི་ཞུ་ད་གེ་ལགས། ད་ལྟོ་ནཱ་ང་བཅས་སློབ་ཕྲུག་གིས་གསུངས་དོ་བཟུམ་ཨིན་པས། ད་ང་བཅས་ར་སྒེར་གྱི་ཁ་ཐུག་ལས་ཀྱི་ཨ་ནི་བཟུམ་ཉམས་གསོ་དང་འདི་ཚུ་འབད་ནི་དེ་ལས་གཞན་དང་གཞན་ཡང་རྒྱབ་སྐྱོར་དང་འདི་ཚུ་ང་བཅས་གྲྭ་ཚང་ལུ་ཞུ་སྟེ་འབད་བ་ཅིན་ད་འདི་ཚུ་ཅིག་རྒྱབ་སྐྱོར་འདི་ཚུ་ག་དེ་སྦེ་གནང་ཆོག་མ་ཆོག་ཅིག་ག་དེ་སྦེ་ཏེ་གྲ་སྒྲིག་ཅིག་ག་དེ་སྦེ་ཡོད་ག། ཏེ་ག་གིས་ར་ཏེ་རྒྱབ་སྐྱོར་ཞུ་སྟེ་ར་འབད་རུང་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་ཕུལ་དོ་ག་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ནི་ཉམས་གསོ་ཞུ་ནི་གི་ཐད་ཁར་ལུ་འདི་ད་ང་བཅས་ཀྱིས་འདི་ཉམས་གསོ་ཞུ་ནི་ཟེར་ཏེ་ཅ་ལ་འདི་སྐུ་གསུང་ཐུགས་རྟེན་ཐང་ཀ་དེ་ལས་ནི་ཧེ་མ་ལས་ཀྱི་གོས་རྙིང་གི་རིགས་ཏེ་ང་བཅས་ར་གི་ཨ་ནི་བཅའ་ཁྲིམས་ནང་ལུ་བཅའ་རྙིང་འགངས་ཅན་ཟེར་ཏེ་དེ་ནང་ལུ་ཧེ་མ་ལས་ཀྱི་ཁྱད་དུ་འཕགས་པའི་གི་འགངས་ཅན་ཏེ་སྐུ་གསུང་ཐུགས་རྟེན་གྱི་མ་དོ་བ་ཏེ་མཆོད་རྫས་འདི་ཚུ་ནང་ལུ་ཡོད་ཟེར་ཞུ་ནི་ཨིན་ལགས། ཨ་ནི་གི་རིགས་འདི་ཚུ་ཉམས་གསོ་ཞུ་ནི་ཨིན་ཟེར་ཁོང་གིས་འདི་ཉམས་གསོ་ཞུ་དགོ་པས་ཟེར་འབད་བ་ཅིན་འདི་ཏེ་ང་བཅས་ཁ་ཐུག་ལས་འདི་རྒྱབ་སྐྱོར་ཕུལ་ཆོག་ཆོག་སྦེ་ར་ཡོད། ད་ལྟོ་ཚུན་ཚོད་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གིས་ཕུལ་དགོ་པའི་གི་འདི་ཚུ་ཏེ་ང་བཅས་ར་གིས་འབད་ཚུགས་མི་འདི་ཚུ་ང་བཅས་གྲྭ་ཚང་གི་ཉམས་གསོ་སྡེ་ཚན་སོ་སོ་སྦེ་ར་ཡོད་ལགས། ཏེ་དེ་རུ་ང་བཅས་ར་རྒྱལ་ཡུམ་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་དབང་མོ་དབང་ཕྱུག་སྐལ་བཟང་ཆོས་སྒྲོན་དབང་ཕྱུག་སྨོ་ལགས། གིས་གཞི་བཙུགས་མཛད་གནང་སྦེ་ཏེ་ད་དེ་ནང་ལུ་ཏེ་ང་བཅས་ར་འབྲུག་རྒྱལ་བཞི་པ་དང་ཏེ་འབྲུག་རྒྱལ་ལྔ་པ་ ཡབ་སྲས་གཉིས་ཀྱི་ཞབས་ལས་ཏེ་ད་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་སྦེ་ཏེ་ད་རེས་ང་བཅས་ཀྱིས་འདི་ནང་ལུ་ཉམས་གསོ་གི་གཙོ་འཛིན་སྦེ་ཏེ་ཡར་ལས་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ནང་ལུ་ཁོང་ཉམས་གསོ་གི་མཁས་མཆོག་སྦེ་འབད་མི་ཁོང་དག་པ་ཅིག་ཡོད། ཏེ་ཁོང་གིས་ད་ལྟོ་ཚུན་ཚོད་ནང་འཁོད་ནང་ལུ་ད་མང་ཆེ་བ་ཅིག་ཉམས་གསོ་ཞུ་དགོ་མི་འདི་ཐང་ཀ་འདི་ཚུ་ཐོནམ་མས་ལགས། ཏེ་ང་བཅས་ར་ནཱ་འབྲུག་ལུ་འབད་བ་ཅིན་ཐང་ཀ་གི་རིགས་འདི་ཚུ་ཏེ་མང་ཤོས་ར་ཏེ་མི་ལོ་400 500 ཏེ་ལ་ལུ་ཅིག་མི་ལོ་300 200 ནང་ལས་ཡར་བཏབ་ཀྱི་མ་གཏོགས་ཅིག་ཏེ་མར་གྱི་གནམ་མེད་ས་མེད་མི་ཐོན་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཚུ་ཏེ་ང་བཅས་ར་ནཱ་གི་ཐང་ཀ་དང་མཆོད་རྫས་ཀྱི་རིགས་འདི་ཚུ་ཏེ་ད་དུས་རྒྱུན་དུ་ང་བཅས་ར་སྐུ་མཆོད་འབུམ་སྡེ་བཏངམ་ད་ལག་ལེན་འཐབ་དགོ་པས་སྨོ་ལགས། ཁྲེ་ཁྲེ་ཡར་དཔྱང་དགོ་པས། ཁྲེ་ཁྲེ་ཏེ་ཞུ་མར་སྒྲོམ་ནང་བཙུགས་བཞག་དགོ་པས། འབདཝ་ད་ནཱ་ལུ་ཉམས་ཆག་ཤོར་མི་འདི་ཚུ་ད་འདི་ཚུ་ཉམས་ཆག་ཤོར་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ད་སྐུ་རྟེན་ལྡེབས་རིས་དེ་ལས་ད་མཆོད་ཆས་ཀྱི་རིགས་འདི་ཚུ་ལུ་ང་བཅས་ཀྱིས་ཉམས་གསོ་ཞུ་དགོ་པས་ཟེར། ཏེ་ཁོང་གི་ཁ་ཐུག་ལས་རུང་ང་བཅས་ལུ་རྒྱབ་སྐྱོར་དགོ་པས་ཟེར་ཉམས་གསོ་ཞུ་དགོ་པས་ཟེར་མཐོང་བ་ཅིན་འདི་ཏེ་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ཕུལ། ཏེ་ང་བཅས་ར་འབད་ཚུགས་མི་ཚུ་ང་བཅས་ར་གིས་ཉམས་གསོ་འབད་ཕུལ། ཏེ་ཡར་སྲོལ་འཛིན་དང་འབྲེལ་བ་འཐབ་རྒྱབ་སྐྱོར་ཡར་ལས་ཞུ་དགོ་མི་ཏེ་ཡོད་ལགས། ཏེ་ལྷ་ཁང་དགོན་སྡེ་ད་ཅི་ནཱ་སློབ་དཔོན་སངས་རྒྱས་ཀྱིས་གསུངས་དོ་བཟུམ་སྦེ་ལྷ་ཁང་དགོན་སྡེ་འདི་ཚུ་ཉམས་བཅོས་ཀྱི་སྐབས་ལུ་ཏེ་ལྡེབས་རིས་འདི་ཚུ་ཏེ་མང་ཆེ་བ་གིས་ཏེ་ད་ཅི་མ་གཞི་ཁ་གསལ་སྦེ་སློབ་དཔོན་སངས་རྒྱས་ཀྱིས་གསུངས་ཏེ་ཏེ་ལྷ་ཁང་འདི་ཉམས་གསོ་འབད་སྒང་ལས་དེ་ནང་གི་སྐུ་གསུང་ཐུགས་རྟེན་དང་ཅ་ལ་གི་རིགས་པུ་ར་གསརཔ་བཙུགས་དགོ་པའི་ཐུགས་བཞེད་གནང་སྦེ་མཛད་མི་ཐོནམ་མས་ལགས། ཏེ་ཨ་ནི་འདི་ཚུ་ང་བཅས་ཀྱིས་དེ་ནང་ལུ་ལྡེབས་རིས་འདི་ཚུ་བཟུམ་ཅིག་འབད་བ་ཅིན་ད་རུང་ཧེ་མ་ལས་ཀྱི་ལྡེབས་རིས་འདི་ཚུ་བྱིན་རླབས་ཅན་གནམ་མེད་ས་མེད་སྤུས་ཚད་མ་འདྲཝ་སྨོ་ལགས། ཏེ་དེ་ནང་ལུ་ཚོན་དང་ཨ་ནི་འདི་ཚུ་གི་ཁ་ཐུག་ལས་འབད་རུང་ཏེ་དང་ཕུ་གི་རུང་རྡོ་ཚོན་ལོ་རྡོ་ཚོན་ནང་ལུ་རིན་ཆེན་སྣ་ལྔ་འདི་ཚུ་མ་བཏུབ་བཏུབ་སྦེ་ར་བླུགས་ཏེ་སྦེ་བཞེངས་བཞེངས་མི་གི་ལྡེབས་རིས་གནམ་མེད་ས་མེད་ཁྱད་དུ་འཕགས་པ་འདུག་པ་ལགས། ད་ཨ་ནི་འདི་ཚུ་ང་བཅས་ཀྱིས་ད་ལྡེབས་རིས་འདི་ཚུ་ཉམས་གསོ་འབདཝ་ད་ལུ་ལྡེབས་རིས་འདི་ཚུ་ཞུ་ལོ་ཉམས་གསོ་འབད་ཚརཝ་ད་ལྡེབས་རིས་འདི་ཚུ་ཉམས་གསོ་འབད་སྔར་ག་ཨིན་པས། ད་ཨ་ནི་བཟུམ་སྦེ་འབད་འབདཝ་གི་ལྷ་ཁང་ད་ལྟོ་ཉམས་གསོ་འབད་ཚར་མི་གི་ད་ཨ་ནི་བཟུམ་སྦེ་སྲོལ་འཛིན་དང་ཏེ་གྲྭ་ཚང་གི་ཁ་ཐུག་ལས་ཨ་ནི་བཟུམ་སྦེ་འབད་འབདཝ་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ད་དཔེར་ན་བཟུམ་ཅིག་འབད་བ་ཅིན་དབང་འདུས་རྩེ་གི་ལྡེབས་རིས་འདི་ཚུ་ཡང་དེ་སྦེ་ར་ཡོད་ལགས། དེ་ལས་ཕ་ཇོ་སྡིངས་ཀྱི་འདི་ཚུ་ཡང་ཨ་ནི་སྦེ་ཡོད། ད་ཨ་ནི་འདི་ཚུ་སྦེ་བཟུམ་སྦེ་འབད་འབདཝ་འདི་ཚུ་མཇལ་བ་ཅིན་ཏེ་ད་ཨ་ནཱ་ལས་ཧ་གོ་ཚུགས་པས་ཟེར་ཞུ་ནི་ཨིན་ལགས། ཧེ་མ་གི་རྙིངམ་འདི་ཚུ་ལོག་ཉམས་བཅོས་འབད་ཚུགས་པ་ཅིན་ཏེ་བྱིན་ཆགས་ལྷོད་དང་ཏེ་བྱིན་རླབས་ཆེ་དྲགས་ག་དེམ་ཅིག་ཡོད་ག་ད་ཨ་ནཱ་མཇལ་བ་ཅིན་ཏེ་མཁྱེན་ཚུགས་པས་ཟེར་ཞུ་ནི་ཨིན་ལགས། ལགས་སོ། ད་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ་ད་ཨ་ནི་འབདཝ་ད་སློབ་དཔོན་སངས་རྒྱས་ལུ་ང་གིས་དྲི་བ་མཇུག་ཅིག་ཞུ་གེ་ལགས། ད་ང་བཅས་ད་རེས་ཉམས་སྲུང་དང་འདི་ཚུ་འབད་ནི་དེ་ལས་འདི་ནང་དོན་ཉིད་ལས་གསར་བཞེངས་འདི་ཚུ་ཡང་ལེ་ཤ་ར་ཐོན་ནི་འདུག་པ་ལགས། ད་ང་བཅས་གཡུས་སྒོ་ནང་ལས་ཕར་དེ་ལས་ཏེ་ང་བཅས་ར་ད་ག་ཏེ་ར་ཨིན་རུང་རྫོང་ཁག་ཚུ་ནང་ལས་ཕར་འབད་རུང་ཨ་ནི་འབདཝ་ད་འདི་ཚུ་གིས་ང་བཅས་ར་གི་ད་ད་རེས་ནངས་པ་ད་ང་བཅས་སྐུ་འདི་ཚུ་ལ་ལུ་ཅིག་ང་བཅས་ར་ནཱ་བྱོན་ས་ཚུ་གིས་ར་བཞེངས་མས། ལ་ལུ་ཅིག་ཏེ་ཕྲང་ཕྲང་ས་ཏེ་རོགས་ཕྱི་རྒྱལ་ཁབ་ལས་བཏོན་འབག་འོང་སྟེ་གིས་སྦེ་ཨ་ནི་འབདཝ་ད་ཏེ་ང་བཅས་རྒྱ་གར་གྱི་ཁ་ཐུག་ལས་སྐུ་འདི་ཚུ་བཟོ་བཀོད་མ་འདྲཝ་ཅིག་དེ་ལས་མར་གཞན་མི་ཏེ་ད་བེང་ཀོག་དེ་ཚུ་ལུ་བཏོན་པ་ཅིན་འདི་སྐུ་གི་བཟོ་བཀོད་མ་འདྲཝ་ཅིག་དེ་ལས་བལ་པོ་ལུ་ཚུར་བཏོན་པ་ཅིན་ཨ་ནི་བཟུམ་གྱི་རིགས་མ་འདྲཝ་ལེ་ཤ་ར་ཐོན་ནི་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ནཱ་ལུ་ག་དེ་སྦེ་ཡོད་ལགས། འདི་ཚུ་གི་ལམ་ལུགས་ཅིག་ག་ར་ད་ལམ་ལུགས་གཅིག་མཚུངས་སྦེ་ཡོདཔ་ཨིན་ན་ཡང་ཅིན་ག་བཟུམ་སྦེ་ཏེ་ནང་རྟེན་འདི་ཚུ་ག་བཟུམ་བཙུགས་རུང་བཙུགས་ཐག་ཆོད་སྦེ་འདི་ཚུ་ཡོད་ག་དེ་སྦེ་ཡོད་ལགས། འདི་ཚུ་ཤེས་ལགས། ལགས་སོ་ལགས། ཏེ་ད་དེ་གི་ཐད་ཁར་ལུ་ཞུ་དོ་ཅིག་འབད་བ་ཅིན་ལགས། ད་ད་རེས་ནངས་པ་ད་དང་ཕུ་འབད་བ་ཅིན་ཏེ་ང་བཅས་ར་གི་འཇིམ་བཟོ་སྦེ་གནམ་མེད་ས་མེད་ཅིག་མིན་འདུག་ལགས། ཏེ་ཡོད་མི་འདི་ཚུ་གནམ་མེད་ས་མེད་རོགས་མཁས་མཆོག་ཨིན་པས་ལགས། ཏེ་ད་རེས་ནངས་པ་ད་ང་བཅས་ར་རྒྱལ་ཁབ་ཀྱི་གནམ་ལངས་སྦེ་འབདཝ་ད་ལུ་ཏེ་དེ་ནང་ལུ་འཇིམ་བཟོ་འདི་ཚུ་ཡང་འདྲཝ་མ་འདྲཝ་ལེ་ཤ་འོང་མས་ལགས། ད་ཨ་ནི་འབདཝ་ད་ལུ་རྫོང་གཞིས་ལྷ་ཁང་དགོན་སྡེ་ཚུ་ནང་ལས་ལེ་ཤ་ཅིག་ར་བཞེངས་མི་མས་ལགས། ད་ཨ་ནི་ཚུ་ནང་ལུ་སྐུ་རྟེན་གསུང་རྟེན་འདི་ཚུ་ཡང་ལེ་ཤ་ཅིག་ར་ཕུལ་འབདཝ་ད་ལུ་ད་བཞེངས་མི་ལེ་ཤ་འབདཝ་ད་ལུ་ཏེ་ད་ཨ་ནི་སྤུས་ཚད་ཨ་ཙི་ཅིག་གནོདཔ་མས་ཟེར་ཞུ་ནི་ལགས། ད་ལ་ལུ་ཅིག་ང་བཅས་ར་གི་རྫོང་གཞིས་ལྷ་ཁང་དགོན་སྡེ་ཚུ་ནང་ལུ་ཏེ་ད་ལྟོ་ང་བཅས་ད་ང་གིས་ལྷ་ཁང་གི་མིང་བཏོན་སྦེ་ནཱ་ཞུ་དགོཔ་མིན་འདུག་ལགས། ཏེ་ལ་ལུ་ཅིག་ང་བཅས་སྐུ་ལ་ལུ་ཅིག་ཨ་ནི་སྦེ་ཐིག་ཚད་དང་ལྡན་ཏོག་ཏོ་མེད། མཚན་ཉིད་དང་ལྡན་ཏོག་ཏོ་མེད་པ་ལས་བརྟེན་ཏེ་སྦེ་ང་བཅས་ཨ་ནི་སྐུ་རྟེན་འདི་ཏེ་ལྷ་ཁང་འདི་ནང་ལུ་མི་བཏུབ་པས་ཟེར་ང་བཅས་ཀྱིས་ཆ་མེད་བཏང་སྟེ་མི་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཆ་གཅིག་ཁར་ལུ་ང་བཅས་རྫོང་ཁག་20་དེ་བཟུམ་སྦེ་དེ་ལས་ང་བཅས་ར་ད་རེས་ནངས་པ་སྐུ་བླུགས་མི་སྐུ་བཟོ་མི་ག་ར་ལུ་ང་བཅས་ཀྱིས་ཁྱབ་བསྒྲགས་ཅིག་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་ཁྱབ་བསྒྲགས་འདི་ནང་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་ནཱ་ལས་ཕར་ང་བཅས་ར་གི་ལྷ་ཁང་དང་རྫོང་གཞིས་ཁག་ཚུ་ནང་ལུ་སྐུ་རྟེན་འདི་ཚུ་བཞེངསམ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ཀྱིས་སྐུ་བླུགས་ནི་གི་དོན་ལས་ཟངས་ཀྱི་སྐུ་བླུགས་ནི་གི་དོན་ལས་དང་པ་ར་དཔེ་ཅིག་བཞེངས་དགོ་པས་ལགས། མ་དཔེ་ཅིག། ཨ་ནི་མ་དཔེ་འདི་ཏེ་དང་པ་ར་ང་བཅས་སྲོལ་འཛིན་ལས་ཁུངས་ནང་ལས་ང་བཅས་འཇིམ་བཟོ་མཁས་མཆོག་ཁོང་དག་པ་ཅིག་ཡོད་ལགས། ད་ཨ་ནི་འདི་ཚུ་གིས་སྦེ་ད་ཁོང་གིས་དང་པ་ར་ང་བཅས་ཨ་ནི་ལྷ་ཁང་འདི་ནང་ལུ་སྐུ་རྟེན་ཨ་ནི་ཅིག་བཞེངས་ནི་ཨིན་ཟེར་བའི་གི་མ་དཔེ་འདི་ཏེ་ང་བཅས་སྲོལ་འཛིན་ལས་ཁུངས་ནང་འབག་འོང་། སྲོལ་འཛིན་ལས་ཁུངས་ཀྱིས་སྦེ་ཨ་ནི་འདི་མ་དཔེ་འདི་བཏུབ་པས་ཟེར་ ཆ་འཇོག་གྲུབ་སྟེ་རྐྱངམ་ཅིག་དེ་ལས་འབདན་ཁོང་གི་སྐུ་འདི་བཞེངས་ཆོགཔ་སྦེ་ཏེ་ང་བཅས་ཀྱིས་ད་ལྟོ་ང་བཅས་ཀྱིས་ཁྱབ་བསྒྲགས་ཅིག་ཨ་ནི་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་ང་བཅས་ར་གིས་ག་ར་ཨིན་ཏེ་འབད་ཟེར་ཏེ་ཨ་ནི་བཟུམ་གྱི་སྐུ་རྟེན་འདི་ཚུ་ཏེ་ལྷ་ཁང་རྫོང་གཞིས་ནང་ལུ་སྐུ་རྟེན་བཞེངས་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ཨ་ནི་མ་དཔེ་གི་གནང་བ་འདི་ཞུ་རོགས་ཞུ་དགོ་ལགས། ཏེ་དེ་སྦེ་མ་ཞུ་འདྲཝ་ཅིག་འབད་བ་ཅིན་ཏེ་ཤུལ་མ་ང་བཅས་ས་གོ་ནང་འགྱོ་སྦེ་ཨ་ནི་སྐུ་འདི་ཏེ་ད་ག་གིས་བཞེངས་ཅི་སྨོ་ཟེར་མཚན་དང་ལྡན་དོ་མེདཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཏེ་ཨ་ཙི་རེ་སྟབས་བདེཝ་མ་བདེཝ་འབྱུང་ནི་མས་ལགས། ཨ་ནི་མི་འབྱུང་ནི་གི་དོན་ལས་ར་ད་ལྟོ་ལས་ར་ཏེ་ཨ་ནི་སྦེ་ད་ཁོང་གི་ད་ཞབས་ཏོག་འདི་ཨིན་ཅི་མིན་ཅི་ང་བཅས་ནཱ་སྲོལ་འཛིན་ལས་ཁུངས་ནང་ར་འོང་སྟེ་ར་ཏེ་སྐུ་འདི་འབག་འོང་མ་དཔེ་འདི་འབག་འོང་དགོ་ཟེར་ནཱ་དེ་སྦེ་རྩ་དང་པོ་ལས་ར་མེན་ལགས། ད་ཁོང་རའི་བརྒྱུད་འཕྲིན་གྱི་ཐོག་ལས་སྦེ་ང་གིས་མ་དཔེ་ཅིག་ཨ་ནེམ་བཞེངས་ཏེ་སྦེ་ཨ་ནི་ཅིག་ནཱ་གཟིགས་པར་བྱོན་གནང་ཟེར་ཨིནམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་གིས་ནཱ་ལས་ཕར་ཏེ་མཁས་མཆོག་འདི་ཚུ་ཕར་ས་གོ་ནང་འགྱོ་སྦེ་ཏེ་ང་བཅས་ཀྱིས་ཨ་ནི་ལྟ་རྟོག་འབད་དེ་སྦེ་ཏེ་ཨ་ནི་སྐུ་འདི་དེ་སྦེ་ཨ་ནི་འདི་ཡང་ཅིན་ཏེ་ཁོང་གིས་བཅོ་ཁ་རྐྱབ་དགོ་ཡོད་རུང་ཏེ་བཅོ་ཁ་རྐྱབ་སྦེ་ཏེ་ང་བཅས་ཆ་འཇོག་གྲུབ་འོང་ཟེར་ཞུ་ནི་ལགས། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཧ་ལམ་ང་བཅས་དུས་ཚོད་ཚང་ར་ཚང་སྟེ་འབདཝ་ལས་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ། ད་ནཱ་བུ་གིས་ད་ངེའི་དྲི་བ་དང་མ་ཚུད་གསུང་ནི་ལགས། སྐར་མ་རེ་རེ་དེ་རེ་གོ་སྐབས་ཕུལ་གེ་ལགས། ད་ང་བཅས་ར་མི་སེར་ཚུ་ལས་རྒྱབ་སྐྱོར་དང་དེ་བཟུམ་དགོཔ་དང་དེ་ལས་ཆ་རོགས་མཉམ་འབྲེལ་འབད་དགོཔ་ཡོདཔ་འདྲཝ་ཅིག་འབད་བ་ཅིན་ལགས་ལགས་ཧེ་མ་ར་ནཱ་ལས་ཕུལ་ལས་འགོ་བཙུགས་ད་གེ་ལགས། ལགས་སོ་ལགས། ད་མ་པ་ག་ར་མ་པ་ད་ལྟོ་ནཱ་ང་བཅས་ར་དྲི་བ་ནང་ལུ་ཚུད་དེ་འདུག་ཟེར་ཞུ་ནི་ལགས། ད་མ་པ་ཁ་སྐོང་ཟེར་ཞུ་ནི་སླབ་རུང་རྩ་བ་ར་ང་བཅས་ར་ད་ད་རེས་ནངས་པ་སྐུ་རྟེན་གསུང་རྟེན་འདི་ཚུ་ང་བཅས་ར་གིས་ཏེ་དེ་ལས་ཡོངས་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་ད་རེས་ནངས་པ་ཝི་ཅེཊ་ལོ་ཕེསི་བུཀ་ལོ་ག་ཅི་ཨིན་ན་ཟེར་ཏེ་ང་བཅས་ར་ལེ་ཤ་ཐོན་འགྱོཝ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་ར་སྐུ་རྟེན་གསུང་རྟེན་འདི་ཚུ་ད་ང་བཅས་ཀྱི་ནང་ལས་ད་ལྟོ་ང་བཅས་ར་སྲོལ་འཛིན་དང་ང་བཅས་ར་གྲྭ་ཚང་གི་ཁ་ཐུག་ལས་ག་དེ་དྲག་དྲག་ལེགས་ཤོམ་སྦེ་བདག་འཛིན་འཐབ་སྟེ་གི་འབད་མི་འདི་ཏེ་ནཱ་ལས་ཕར་ང་བཅས་ར་ཉེན་སྲུང་དང་ཏེ་དེ་ལས་ཨ་ནི་གི་བྱིན་རླབས་འདི་ཚུ་མ་ཉམས་པར་བཞག་ནི་གི་དོན་ཨིན་པས་ལགས། ཏེ་ཨ་ནི་འབདཝ་ད་ད་རེས་ནངས་པ་ང་བཅས་ར་བརྒྱུད་འཕྲིན་མོ་བཱའིལ་གྱི་ཐོག་ལས་སྦེ་ག་ཅི་ར་འབད་རུང་ཐང་ཁྲ་བསྟནམ་ཅིག་ཕོན་འདི་བསྟན་པར་བཏབ་དེ་ལས་འདི་དང་འདྲ་བའི་འདྲ་མི་འདྲ་བཟོ་སྦེ་ཏེ་དེ་ལས་དར་ཁྱབ་འགྱོ་སྦེ་ཨ་ནི་སྦེ་འགྱོཝ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་མ་འགྱོ་ནི་གི་དོན་ལས་ང་བཅས་ར་སྐུ་རྟེན་གསུང་རྟེན་ནང་རྟེན་གཙང་ཆེ་ཏོག་ཏོ་འདི་ཚུ་ཏེ་མཇལ་ཁ་གནང་བའི་སྐབས་སུ་ལས་རང་འདི་དད་པ་མོས་གུས་ཀྱིས་མཇལ་ཁ་འདི་ར་ཞུ་བྱིན་རླབས་འདི་ར་ཞུ་སྦེ་ཏེ་པར་དང་ཚུ་བཏབ་དགོ་པ་ཅིན་ཏེ་འདི་ང་བཅས་ཨིན་ཅི་མིན་ཅི་གནང་བ་ལེན་དགོ་ཟེར་ཞུ་ནི་ལགས། ཏེ་པར་དང་ཚུ་བཏབ་ཆོག་བཏབ་ནི་གི་དོན་ལས་ཏེ་ང་བཅས་ར་གི་གཞུང་འབྲེལ་གྱི་པར་བཏབ་མི་གྲྭ་ཚང་གིས་འབད་རུང་ང་བཅས་གྲྭ་ཚང་ར་གི་ཀེམ་ར་འབག་སྟེ་ར་ཀེམ་ར་གི་ཐོག་ལས་ར་པར་བཏབ་མི་ཡོད་ཟེར་ཞུ་ནི་ལགས། སྲོལ་འཛིན་གྱིས་འབད་རུང་སྲོལ་འཛིན་གྱི་ང་བཅས་ར་གི་ཀེམ་ར་གི་ཐོག་ལས་ར་ཀེམ་ར་མེན་བཙུགས་ཏེ་ར་པར་བཏབ་མི་ཡོད། ཁོང་གིས་སྦེ་པར་བཏབ་འོང་ཟེར་ཞུ་ནི་ལགས། གཞན་མི་ང་བཅས་ར་མི་ག་གིས་ང་བཅས་ར་ག་གིས་འདི་ཨ་ནི་བརྒྱུད་འཕྲིན་མོ་བཱའིལ་གྱི་ཐོག་ལས་པར་ཡང་བཏབ་མི་ཚུགས། འདི་ནང་འདི་དང་འདྲ་བའི་སྲིན་འདྲ་མི་འདྲ་བཟོ་མི་ཚུགས་ཟེར་ཞུ་ནི་ལགས། ཡང་འདི་ག་ར་གིས་ང་བཅས་ར་མཉམ་རུབ་ཀྱི་ཐོག་ལས་རྒྱབ་སྐྱོར་ཅིག་གནང་པ་ཅིན་ཏེ་ང་བཅས་ར་གི་སྐུ་རྟེན་གསུང་རྟེན་འདི་བདག་འཛིན་འཐབ་ནི་དང་བྱིན་རླབས་མ་ཉམས་པར་བཞག་ནི་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་ལེགས་སོ། སྐར་མ་གཅིག་དེ་ཅིག་ལགས། ལགས་སོ་ལགས། ད་ང་བཅས་མི་མང་ལུ་དང་པ་ར་ད་གསོལ་འདེབས་ཅིག་ལགས། ད་ནཱ་ལས་ཕར་ང་བཅས་ར་གི་སྐུ་རྟེན་འདི་ཚུ་ཞལ་གསོ་ཕུལ་ཉམས་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གིས་སྦེ་དེ་སྦེ་ཐག་བཅད་དེ་སྦེ་རྩ་དང་པོ་ལས་ར་མཛད་མ་གནང་ཟེར་ལགས། ཏེ་ང་བཅས་སྲོལ་འཛིན་དང་གྲྭ་ཚང་ནང་ལས་གནང་བ་ཞུ་སྟེ་སྦེ་མཛད་གནང་ཟེར། ཏེ་གཉིས་པ་ཟེརཝ་ད་ལུ་ད་རེས་ནངས་པ་ཨ་ནི་བེང་ཀོག་གི་གསེར་འདི་འབདན་སྐུ་རྟེན་ལུ་རྩ་དང་པོ་ལས་ར་ཏེ་བཏང་མ་གཏང་ཟེར་ང་བཅས་ཁ་ཐུག་ལས་ག་ར་ལུ་ཏེ་གསོལ་འདེབས་སྦེ་ཞུ་ནི་ལགས། ཏེ་བེང་ཀོག་གི་གསེར་འདི་བཏང་བཏངམ་ད་ལུ་སྐུ་འདི་གནམ་མེད་ས་མེད་ཏེ་དེ་ནང་ལུ་ག་ཅི་ལོ་ཉམས་ཆག་ཤོར། དེ་ལས་ཏེ་བྱིན་རླབས་ཀྱི་སེམས་ཁ་འདི་ཚུ་ཉམས་སྦེ་གནམ་མེད་ས་མེད་མ་བཏུབ་སྦེ་འགྱོཝ་མས་ལགས། ཨ་ནི་འབད་ནི་དེ་གིས་ག་ར་གིས་ཏེ་ཨ་ནི་སྦེ་མཛད་གནང་ཟེར་ལགས། ད་གཉིས་པ་ཟེརཝ་ད་ལུ་ཏེ་ད་ང་བཅས་སྲོལ་འཛིན་ལས་ཁུངས་ཀྱི་ཁ་ཐུག་ལས་སྦེ་ལགས་ང་བཅས་ཅ་ལ་གང་ཅི་མེན་པའི་གི་རིགས་འདི་ཚུ་མར་ཕྱི་རྒྱལ་ཁབ་ལུ་འབགཔ་མེན་པ་ལགས། ང་བཅས་ར་གིས་བརྟག་ཞིབ་འབད་དེ་འབད་ཟེར་ཅི་རུང་ཡང་ཅིན་ང་བཅས་རའི་འབྲུག་པའི་མི་འདི་ཚུ་ཕར་ཏེ་ཕྱི་ཁ་ལུ་འགྱོ་འབདཝ་ད་ལུ་རང་གི་ཕྱག་རྫས་ཚུ་གི་རྟེན་སྦེ་སྐུ་དེ་ལས་ཐང་ཀ་འདི་ཚུ་འབག་འགྱོཝ་ད་ལུ་ཏེ་ང་བཅས་ནཱ་སྲོལ་འཛིན་ལས་ཁུངས་ཁ་ཐུག་ལས་ཨ་ནི་ཆོག་ཐམ་ཅིག་ལེན་དགོ་པས་ལགས། ལགས། ད་ཨ་ནི་འདི་ཆོག་ཐམ་འདི་ཏེ་ད་རུང་གཞུང་གི་བཀའ་རྒྱ་དང་འཁྲིལ་ཏེ་སྦེ་ལགས། ཏེ་ད་ནཱ་ལས་ཕར་ཞབས་ཏོག་འདི་མགྱོགས་པ་ཕུལ་ནི་གི་དོན་ལས་སྦེ་ཏེ་ང་བཅས་ད་ནངས་པ་ཡོངས་འབྲེལ་གྱི་ཐོག་ལས་སྦེ་ཨོན་ལའིན་གྱི་ཐོག་ལས་སྦེ་ཨ་ནི་ཅིག་བཟོ་སྟེ་ཡོད་པས་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་སྲོལ་འཛིན་ལས་ཁུངས་ཀྱི་ཨ་ནི་ཡོངས་འབྲེལ་ནང་ལུ་བྱོན་ཏེ་སྦེ་ཏེ་ཨ་ནི་ཞབས་ཏོག་འདི་ལེནམ་འདྲཝ་ཅིག་འབད་བ་ཅིན་ལཱ་ཁག་སྦེ་ཆེ་དོ་ང་འདི་ར་ཏེ་ཡིག་ཚང་ནང་ལུ་སྐུ་དང་ཐང་ཀ་འདི་ཚུ་འབག་སྟེ་འོང་མི་དགོ། ཨ་ནི་ཡོངས་འབྲེལ་གྱི་ཐོག་ལས་འབད་ཚུགས་ཟེར། ཏེ་ཨ་ནི་ཡོངས་འབྲེལ་འདི་ལག་ལེན་འཐབ་གནང་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ཞུ་དགོཔ་བཅའ་དགོཔ་ཟེར་ག་ཡོད་དེ་ང་བཅས་ར་གི་སློབ་དཔོན་སངས་རྒྱས་དང་སློབ་དཔོན་ཕུརཔ་ཁ་ཐུག་ལས་མ་བཏུབ་སྦེ་ར་ཆུ་སེར་བ་ཉ་དམ་སྦེ་ཞུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ཏེ་ང་རའི་ཁ་ཐུག་ལས་ནཱ་ལུ་ཁ་སྐོང་དུམ་གྲ་ཅིག་ཞུ་བ་ཅིན་ལགས། ཏེ་ད་གཙོ་བོ་འདི་ང་བཅས་ད་རིས་ལས་རིམ་འདི་ཏེ་སྐུ་ཞལ་གསོ་ཕུལ་མ་ཆོག་པའི་སྐོར་ལས་ཏེ་ཨིན་མས་ལགས། ཨ་ནི་སྦེ་འབད་ནི་འདི་གིས་ཏེ་ད་ནཱ་ལས་ཕར་ད་སྐུ་གསུང་ཐུགས་རྟེན་གྱི་རིགས་ད་སྐུ་རྐྱངམ་ཅིག་མིན་འདུག་ལགས། ད་ཉམས་བཅོས་ཞུ་ནི་དང་ཨ་ནི་ཉམས་གསོ་འབད་ནི་གི་ཐད་ཁར་ལུ་འབད་བ་ཅིན་ཏེ་རང་རང་སོ་སོ་གིས་སྦེ་མ་འབད་བ་ཅིན་ད་ཏེ་གྲྭ་ཚང་གི་མངའ་འོག་ཡོད་པ་ཅིན་ཏེ་ང་བཅས་ར་གྲྭ་ཚང་གི་རྟེན་གསུམ་ད་སྤུངས་ཐིམ་གྲྭ་ཚང་རྐྱངམ་ཅིག་མིན་འདུག་ལགས། ཏེ་རབ་སྡེ་རེ་རེ་ནང་ལུ་རྟེན་གསུམ་གྱི་ལས་བྱེད་པ་རེ་རེ་ར་ཡོད་ལགས། ཨ་ནི་འདི་ཚུ་དང་འབྲེལ་བ་འཐབ་པ་ཅིན་ཏེ་ཁོང་གི་ལམ་ལུགས་དང་ལམ་སྟོན་འདི་ཚུ་ག་ཨིན་ཧིང་སངས་ས་སྦེ་ཕུལ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ད་སྒེར་གྱི་མི་སེར་གྱི་ཏེ་བླ་སྤྲུལ་དང་ཏེ་རང་རང་སོ་གི་སྒེར་དབང་འདི་ཚུ་ཨིན་པ་ཅིན་ཏེ་ད་སྲོལ་འཛིན་གྱི་ས་ནང་ཏེ་དེ་བཟུམ་སྦེ་རྫོང་ཁག་གི་རང་རང་སོ་སོའི་རྫོང་ཁག་ནང་སྲོལ་འཛིན་འགོ་དཔོན་འདི་ཚུ་དང་གཅིག་ཁར་ཁོང་ལས་རྒྱབ་སྐྱོར་ལེན་ཁོང་ལས་ལམ་སྟོན་འདི་ཚུ་ཞུ་འབད་བ་ཅིན་ཏེ་ཧིང་སངས་ས་སྦེ་ཏེ་དེ་ནང་ལས་མཁྱེན་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་གིས་ཏེ་ཨ་ནི་བཟུམ་སྦེ་ར་ང་བཅས་ལུ་རྒྱབ་སྐྱོར་དེ་བཟུམ་སྦེ་ར་གནང་འོང་ཟེར་མནོ་བའི་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས། ལགས་སོ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ནཱ་གསུམ་བྱོན་ཏེ་གིས་སྦེ་ཏེ་ང་བཅས་ར་ད་རྟེན་གསུམ་དང་འདི་ཚུ་གི་ཏེ་ཉམས་བཅོས་འབད་ཐངས་དང་འདི་གི་སྒྲིག་གཞི་ལམ་ལུགས་འདི་ཚུ་སྐོར་ལས་ཏེ་མ་ཏོག་ཏོ་སྦེ་གསུངས་གནངམ་ལུ་བཀའ་དྲིན་ཆེ་ཟེར་ཞུ་ནི། ད་མཇུག་ར་ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་ག་ནི་ཡང་མེད་ལགས། ང་བཅས་ར་ཅ་ཉེན་གྱི་རིགས་འབད་རུང་འདྲ་ནང་རྟེན་གྱི་རིགས་ག་ཅི་ར་འབད་རུང་ད་འདི་ཚུ་ག་དེམ་ཅིག་རྩ་ཆེ་ཡོད་ན་ག་དེམ་ཅིག་ང་བཅས་ར་ལུ་དགོས་མཁོ་ཆེ་ཡོད་ན་འདི་ག་ར་གིས་མཁྱེན་ས་དང་གཟིགས་ས་ཨིན། ད་འདི་ག་དེམ་ཅིག་སྦེ་ཉམས་ཆག་ཤོར་སོངམ་འདྲཝ་ཅིག་འབད་བ་ཅིན་ད་འདི་ཚུ་ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ག་དེ་སྦེ་གནངམ་ཨིན་ན་འདི་ཚུ་ནང་ང་བཅས་ད་རེས་ནཱ་བྱོན་མི་འགོ་དཔོན་ཚུ་གི་ཁ་ཐུག་ལས་མ་ཏོག་ཏོ་སྦེ་གསུངས་གནང་ད་ལགས། ག་ར་གིས་ཏེ་འདི་དང་འབྲེལ་ཏེ་གིས་སྦེ་ར་ཏེ་ང་བཅས་ཏེ་ད་ལས་ཕར་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་ར་ཏེ་དེ་སྦེ་མཛད་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ། ཐིམ་ཕུག་ཚེས་10་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10་པའི་སྤྱི་ཚེས་3་ལས་30་ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་འདི་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539་དང་77171516་གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10་པའི་སྤྱི་ཚེས་21་དྲོ་པ་ཆུ་ཚོད་10་ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600་ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022་དང་2023་ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་གི་སྤྱི་ཚེས་27་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ཇ་ལང་ད་ཡོད་འབྲུག་སྦྲུལ་ད་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིསི་ཊེམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འགྲོ་མི་དགོ་འགྲོ་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འགྲོ་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་ཏེ་སྤྲོ་བ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིགས་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་རྟེན་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། Kuzuzangpo, welcome to BBS News. I'm Sonam Pem. Our top stories. Suspension of vehicle import and reopening borders to tourists is helping the country maintain foreign reserves, says the Prime Minister. Prime Minister Doctor Lotay Tshering hints at contesting the upcoming parliamentary elections. And Bhutanese athletes continue to lead snowman race. The country still has sufficient foreign currency reserves. According to the Prime Minister, the country has around 200 million US dollars more than the minimum required foreign reserves. Prime Minister Doctor Lotay Tshering said this while talking to media during a virtual press conference today. The Prime Minister says the country currently has more than 850 million US dollars in foreign reserves. This is against the minimum foreign reserves of around 660 US dollars required to meet the country's import of essentials for a year. He added that although the foreign reserves are still depleting, the rate at which it is going down has slowed. I'm not saying we are very, very comfortable, but we are monitoring it on daily basis. Should it be of any alarm, as I told you, we have a list that will go out and we'll put some extra moratorium on imports. With all COVID restrictions fully relaxed, he said the country's economy is also picking up. The Prime Minister said there are three ways to refill the foreign reserves: through international borrowings, international grants, and trade. The second way to have dollar in the RMA account is grant ཟེར་མས། ད་ཨ་ནི་གྲཱནཊ་འདི་ད་ལྟོ་ང་བཅས་ནཱ་what we are eligible to and what we are getting, it's all on its way. The extra སྦེ་གནམ་མེད་ས་མེད་མེད། Globally, you know what the whole world is facing, shortage of money མས་ལགས། So grant འདི་ང་བཅས་ཀྱིས་ཐེབས་སྦེ་ད་ལྟོ་འོང་ནི་གི་མེད། ལོན་ང་བཅས་ཀྱིས་ཨེགསི་པོར་འབད་དོ་ལགས། And the third one འདི་ཏེ་ང་བཅས་ར་གི་ཊེ་ཌིང་གི་ཨ་ཙི་རེ་འབག་འོང་མི་ཚུ་ཨིན་མས། The trading is picking up. Then tourism, on a very, very positive note too, is picking up. The Prime Minister, during his tour of the eastern parts of the country in July, had said that the country's foreign currency reserves had depleted to around 850 million US dollars from about 1.3 billion 2 years ago. He had stated that this would last only about 15 months if the country's economic situation did not improve. The government suspended the import of vehicles in August to protect the country's depleting foreign reserves. For Samten Dolkar, Yeshe Gyaltsuen, BBS News. Prime Minister Doctor Lotay Tshering hinted at recontesting the upcoming National Assembly election. Lonchen shared this opinion during the virtual Meet the Press held this afternoon. A couple of months back, rumors were rife that the Prime Minister was bidding adieu to his political career and hence not going to contest for the second term. The Prime Minister, during the party convention in 2018, also said that he will not contest if he cannot bring about the desired changes within the first term. ང་གིས་རི་ཛན་གཉིས་སླབ་ཅི། Why I need only 5 years? One, 5 years ནང་ལུ་འབད་མ་ཚུགས་པ་ཅིན་ཏེ་ 5 years ནང་ལུ་ 5 years ལས་ཐེབས་འབད་དེ་གིས་འབད་མི་ཚུགས་ཟེར། ཏེ་ 5 years ནང་ལུ་འབད་ཚར་བ་ཅིན་ཏེ་ལཱ་འབད་ཚར་ནུག། ཏེ་ why come back ཟེར། Pandemic འདི་གིས gave us a totally, totally different opening for us. My mindset during the beginning of the governance versus now is changed 360 degree. Approach to governance changed 360 degree. ཆ་རོགས་ཚུ་ལུ་ཡང་ཁ་སླབ་ད་ང་ར་གི་ deep down inner call ཅིག་མནོ་བསམ་བཏང་སྦེ་བལྟཝ་ད་ལུ་ I personally thought it's not fair. I also feel ཨ་ཙི་ང་བ་སེམས་མ་འཇོམས་ལགས། The opposition party is recommending the government to immediately lift the suspension on rural loans from the Bhutan Development Bank. According to the party, the suspension has affected the rural communities and small businesses across the country, as BDBL caters primarily to the credit need of rural people. Following a directive from the Royal Monetary Authority in May this year, Bhutan Development Bank temporarily suspended disbursing loans due to high non-performing loans. The opposition leader said the need to immediately lift the suspension on BDBL loan was one of the main issues people raised at public meetings during his recent tour to eastern and southern districts. They must lift the moratorium and make loans available to the people. Otherwise, it's going to affect the livelihood of the people. It's also going to put people more into poverty if people cannot make their living from farming. What we are requesting is government to lift the moratorium and ensure that BDBL starts giving loan to the rural communities. He added the government, during the last parliament session, said the suspension is temporary and access to loans would resume in 2 to 3 months. However, they still remain frozen. Meanwhile, during the Meet the Press session today, the Prime Minister said the government has already sent two letters to the Royal Monetary Authority on the matter. But RMA didn't agree to lift the suspension. Not all the loans given by a bank go into NPL. Some sectors are profitable ཨིན་མས། Some loan sectors have not gone into NPL. ཨ་ནི་NPL ནང་ལུ་པོ་ཊེན་ཤལ་ལི་མི་འགྱོ་ནི་གི་གོ་སྐབས་ཡོད་མི་འདི་ཚུ་འདི་ནཱ་ད་རུང་བཏུབ་པས་མེན་ན་ཟེར། Some loan portfolios are risky ཨིན་མས། Going more into NPL ཨིན་མས། ཨ་ནི་ཚུ་འདི་སི་ཊོཔ་རྐྱབ་བཞག་རུང་ང་བཅས་ཀྱིས་ག་ནི་ཞུ་ནི་མེད་ཟེརཝ་ད་ལུ་ཏེ་སེན་ཊྲལ་བེངཀ་གིས་ཞལ་གྱིས་བཞེས་མ་བཏུབ་ཟེར་ཞུ་ནི་སྦེ་ཨིན་ལགས། He added that the authority rests solely with the Royal Monetary Authority. As per the RMA's annual report last year, on the share of total NPL by banks and non-banks, the banks accounted for 61.8%, with the highest in the case of BDBL at more than 21%. For Pema Selden Tsering, Tsering Dendup, BBS News. Land measurement will now become more accurate. This is because the Land Commission has opened an electronic distance measurement calibration center in Haa. The center was inaugurated yesterday, coinciding with the royal wedding anniversary. It will be able to detect errors in the equipment used for land surveys. The current equipment used for all kinds of land survey does not have the technology to detect the inaccuracy. Wearing a new look every few weeks, Clock Tower, one of the prominent landmarks in Thimphu, has been the talk of the town for quite some time now. The structure is being redeveloped, but people aren't pleased with the modified look. The Thimphu Thromde carried out the redevelopment works in August as the country prepared to reopen borders for visitors. This is what the Clock Tower Square in the heart of Thimphu town looked like a few months ago. It is evident the structure looks different today, with many describing it as plain and empty. The prayer wheels, benches, fountain and gardens have all been removed. ཏེ་ཧེ་མ་ལས་འབད་དེ་ད་ལྟོ་གནམ་མེད་ས་མེད་འགྱུར་བཅོས་འགྱོ་ནུག་ཞུ་ནི། ཧེ་མ་འདི་ང་ར་ནཱ་འདི་ I can see a lot of differences at the clock tower today compared to the earlier days. We can no longer see the prayer wheels around the tower, which looked better. I'm not sure if there will be more changes in the future too. In my opinion, I found the previous versions with the prayer wheels better than one with the changes today. ད་རུང་དེ་ལས་ལྷག་པའི་འགྱུར་བཅོས་འགྱོ་ནི་ཨིན་ན་ག་དེ་སྦེ་ཨིན་ན་ཏེ་ཨ་ནི་ང་གིས་ཧ་མ་གོ་ཞུ་ནི། The main difference I can see at the clock tower is the different colors on the gallery, which keep changing frequently. Moreover, the removal of chorten has made the place look very plain, and to me, I feel like the place looked better with them. The changes ཟེར་སླབ་རུང་ཨ་ནི། The stage looks a little bigger. The prayer wheels around the tower have been removed, and the gallery looks brighter with different colors. The place used to hold shows which are still happening, and to me, the purpose of the place has not changed. Nevertheless, before the renovation, elder people used to visit the area to recite prayers and turn the prayer wheels, which are no longer in sight. ན་གཞོན་འདི་ཚུ་གིས་དེ་ལུ་རྐྱངམ་ཅིག་ཨ་ནི་བཟུམ་སྦེ་མཐོངམ་མས་ལགས། It doesn't end here. Recently, social media was flooded with many complaining that the money used so far on the redevelopment of the structure could have been used for some other important projects. 3 million ngultrum was used on the project so far. As per the Thromde, they repainted the clock tower, cleared the clogged drains, removed defunct fountains and damaged benches, and carried out renovation of staircases, among others. They added that the prayer wheels were removed as they were not being used for the intended purposes. Thromde said people were using it to hide rubbish and throw cigarette butts. The Thromde plans to relocate the prayer wheels to areas where people can use them more meaningfully. Samten Dolkar, BBS News. Bhutanese athletes are still dominating the snowman race up north as day two of the race came to a halt at Lhedi. Lhede is 42 kilometers from the first station at Narithang. Except for a slight change in the position, all top three leaders are the same as on day one. Sangay Wangchuk, Gao Zangpo and Sangay completed their race in less than 7 hours. Meanwhile, six more foreign runners decided not to continue the race today. Sangay Wangchuk reached Lhede in 5 hours and 55 minutes, followed closely by Gawa Zangpo, who completed the race 4 minutes later. Sangay came in third as he completed the day two race in 6 hours and 16 minutes. Including the American who did not finish the race yesterday, seven foreigners decided not to continue the race. While five runners discontinued the race today from Narithang, an American woman did not finish the race after running the first few kilometers from the day one camp. According to the Snowman Race Secretariat, all of them are in good health. Meanwhile, 30-year-old Karma Yangden from Laya was the first woman to reach the day two camp in 8 hours and 30 minutes. Lhamo, the youngest runner in the race, reached the station in 9 hours and 14 minutes, followed by Kinzang Lhamo, who completed the day two race in 9 hours and 31 minutes. At the control station in Thimphu, officials from various organizations monitor the runners' movement and ensure that the athletes reach the aid stations safely every day. According to the officials, tomorrow's race will be the most treacherous of them all, as the runners will have to ascend the highest peak at Gofu La, which is at an altitude of over 5,400 meters above sea level. Tshering Dendup, BBS News. A rare protest attacking President Xi Jinping and China's COVID restrictions has taken place in Beijing. The incident happened days before a historic Communist Party Congress. China's leader Xi Jinping is expected to secure an unprecedented third term. The images and footage of the protest that have been circulating showed two large banners unfurled on a bridge in a district in Beijing. The protest appeared to have been swiftly stopped by the authorities. According to media reports, one read, "No COVID test, we want to eat. No restrictions, we want freedom. No lies, we want dignity. No cultural revolution, we want reform. No leaders, we want votes. By not being slaves, we can be citizens." The other banner called on residents to go on strike at school and work, remove dictator and national traitor Xi Jinping. Frustration has been mounting in the capital before the Congress. There has been an outpouring of anger online at strict security measures and the COVID restrictions put in place. The week-long 28th Party Congress is due to kick off on Sunday. About 2,300 top officials and party delegates are expected to attend it. Puki, BBS News. A recap of the headlines. Suspension of vehicle import and reopening borders to tourists is helping the country maintain foreign reserves, says the Prime Minister. Prime Minister Dr. Lotay Tshering hints at recontesting the upcoming parliamentary elections. And Bhutanese athletes continue to lead snowman race. In weather forecast from the National Center for Hydrology and Meteorology, the next 3 days will be partly cloudy across the country. And that's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 a.m. to the procurement section, BBS head office in Thimphu, and it will be opened on the same day at 11 a.m. For details, please contact procurement section at 02322600 or email at procurementbbs.bt@gmail.com during office hours. The Department of Civil Registration and Census, Ministry of Home and Cultural Affairs will be setting up biometric data collection booth at YDF and Department of Civil Registration and Census Head Office at YDF Center and Kawa Jangsa respectively, starting from 17th of October 2022. Those citizens aged 8 years and above are requested to seek appointment through the following toll-free numbers at 1081 or 1082 or 1083 or 1084 or 1085 or 1086 during office hours with effect from 14th of October 2022 to enroll biometric data. It may be notified that the data collection team will not entertain people without appointments. The Bhutan Broadcasting Service is pleased to re-announce the auction of obsolete office equipment, computers, printers and furnitures on 21st of October 2022 at 10 a.m. through an open auction at BBS office Chubachu in Thimphu. For inspection and further details, interested bidders may call 02322600. The State Trading Corporation of Bhutan Limited announces the public auction of heavy vehicles through sealed bid tender. The tender must be submitted to the HRAD office either at the head office in Thimphu or at the regional office in Phuentsholing within 25th of October 2022 before 10 a.m. and it will be opened on the same day at 11:30 a.m. Interested bidders may download complete set of bidding documents from www.stcbl.bt. For details, please call 77777155 or 17657115 during working hours. The Bhutan Broadcasting Service would like to re-invite bids from eligible bidders for the supply of printing works for the financial year 2022 to 2023. Tender documents must be submitted within 27th of October 2022 before 10:30 a.m. and it will be opened on the same day at 11 a.m. A complete set of bidding documents can be obtained from our procurement section during working hours. For further clarification, please contact procurement section at 02322600 or email at procurementbbs.bt@gmail.com during office hours. The Phuentsholing Thromde informs all the property owners under Phuentsholing Thromde to kindly pay the annual land and house tax for the year 2022 within 31st of December 2022. Furthermore, as notified earlier, the landowners having tax arrears as listed on www.pcc.bt are once again kindly reminded to clear the dues. Failing to comply within the deadline shall be dealt as per the Land Act 2007, Section 224, 226. The Embassy of Japan in Bhutan announces the Japan Week in Bhutan 2022. You are invited to the inauguration on 15th of October from 3 p.m. at Clock Tower, Thimphu. Explore various facets of Japanese culture. Enjoy film festival at City Cinema from 16th of October 2022 at 1:30 p.m. The Bhutan Broadcasting Service is pleased to invite sealed quotations for the supply, installation, testing and commissioning of broadcast equipments for BBS television from established and reputed national and international suppliers. The complete set of bidding documents can be purchased from our procurement section during working hours or can be also downloaded from our website. The bids must be submitted within 21st of November 2022 before 10:30 a.m. to our procurement section, head office, Chubachu in Thimphu, or email specified in SPD. For further information, please log on to www.bbs.bt or email at bbshdprojectmanager@gmail.com or call 02322770 or 02322600 during office hours. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 a.m. to the procurement section, BBS head office in Thimphu, and it will be opened on the same day at 11 a.m. For details, please contact procurement section at 02322600 or email at procurementbbs.bt@gmail.com during office hours. The Department of Civil Registration and Census, Ministry of Home and Cultural Affairs will be setting up biometric data collection booth at YDF and Department of Civil Registration and Census Head Office at YDF Center and Kawa Jangsa respectively, starting from 17th of October 2022. Those citizens aged 8 years and above are requested to seek appointment through the following toll-free numbers at 1081 or 1082 or 1083 or 1084 or 1085 or 1086 086 during office hours with effect from 14th of October 2022 to enroll biometric data. It may be notified that the data collection team will not entertain people without appointments. The Bhutan Broadcasting Service is pleased to re-announce the auction of obsolete office equipment, computers, printers and furnitures on 21st of October 2022 at 10 a.m. through an open auction at BBS office Chubachu in Thimphu. For inspection and further details, interested bidders may call 02322600. The State Trading Corporation of Bhutan Limited announces the public auction of heavy vehicles through sealed bid tender. The tender must be submitted to the HRAD office either at the head office in Thimphu or at the regional office in Phuentsholing within 25th of October 2022 before 10 a.m. and it will be opened on the same day at 11:30 a.m. Interested bidders may download complete set of bidding documents from www.stcbl.bt. For details, please call 77777155 or 17657115 during working hours. The Bhutan Broadcasting Service would like to re-invite bids from eligible bidders for the supply of printing works for the financial year 2022 to 2023. Tender documents must be submitted within 27th of October 2022 before 10:30 a.m. and it will be opened on the same day at 11 a.m. A complete set of bidding documents can be obtained from our procurement section during working hours. For further clarification, please contact procurement section at 02322600 or email at procurementbbs.bt@gmail.com during office hours. The Phuentsholing Thromde informs all the property owners under Phuentsholing Thromde to kindly pay the annual land and house tax for the year 2022 within 31st of December 2022. Furthermore, as notified earlier, the landowners having tax arrears as listed on www.pcc.bt are once again kindly reminded to clear the dues. Failing to comply within the deadline shall be dealt as per the Land Act 2007, Section 224, 226. The Embassy of Japan in Bhutan announces the Japan Week in Bhutan 2022. You are invited to the inauguration on 15th of October from 3 p.m. at Clock Tower, Thimphu. Explore various facets of Japanese culture. Enjoy film festival at City Cinema from 16th of October 2022 at 1:30 p.m. The Bhutan Broadcasting Service is pleased to invite sealed quotations for the supply, installation, testing and commissioning of broadcast equipments for BBS television from established and reputed national and international suppliers. The complete set of bidding documents can be purchased from our procurement section during working hours or can be also downloaded from our website. The bids must be submitted within 21st of November 2022 before 10:30 a.m. to our procurement section, head office, Chubachu in Thimphu, or email specified in SPD. For further information, please log on to www.bbs.bt or email at bbshdprojectmanager@gmail.com or call 02322 770 or 02322 600 during office hours. Get a chance to win the brand new Samsung 43-inch LED TV, the Vivo V23, the Teclast M40 SE, data subscription for 6 months for both bmobile and TashiCell users, or Lunana merchandise. We will be having giveaways during the premiere of the film Lunana, A Yak in the Classroom. Please download the Bhutan app if you would like to participate. In each break, there will be a QR code which will lead you to five questions. Open the Bhutan app. On the home page under Events, please click BBS Channel 3. Scan the QR code during each break, answer all the questions and submit it. The winner will be announced in the following break. Good luck to all the participants. Kuzuzangpo la, I'm Chuni Zukselden. Welcome to this special segment on the upcoming national television premiere of Bhutan's first Oscar-nominated, critically acclaimed film, Lunana, A Yak in the Classroom, on BBS Channel 3 on October 13th at 7 p.m. We're also going to be talking about the exciting giveaways that all of us can participate in to win amazing prizes. Joining me today are the lead actors of the film, Sherab and Kelden, and the managing director of BBS 3, Tseden Dorji. So to start with, Tseden, first of all, welcome everybody. Tseden, let me ask my first question. Tell us a little more about BBS Channel 3 and the significance of the movie premiering on 13th of October. Okay. Thank you so much, Cho. So nice to be here with the cast, the lead cast of Lunana, and with you, of course. Yeah. So October 13th is a very special day for us, not just because it's the 11th royal wedding anniversary of Their Majesties, but it also marks the first year anniversary since Channel 3 has been on air. We had a very quiet launch on the 13th of October in 2021. And what else? Well, it's also, Lunana has had such, it's made a mark on the global scene. As you've mentioned, it's been critically acclaimed. Our first and only Oscar-nominated film, which is a big achievement. So what better way to celebrate than to have it make its maiden premiere at home and on Channel 3. Channel 3 was established a year ago as a royal project to inculcate lifelong learning for all age groups. What else? We are a small team. We have only 15 members. And before I forget, I want to thank Pao and the producers for allowing us to air their wonderful movie on our channel. We're honored and also very excited that the whole nation can watch the movie. I'm sure many have seen it in Thimphu in the big screen. Maybe, I think it's on Netflix as well. Oh. But for especially our rural viewers, I think this is going to be a visual treat and also a movie that brings to light many of the pertinent issues that we're currently facing. I want to ask this question now to Kelden and Sherab. How do you feel now that this film that both of you have worked on is going to be nationally premiering on television? Yes, it's a huge honor to be screening nationwide, and that too as part of our royal wedding anniversary. Words can't describe it. And also, it's on the SAS satellite, so the SAARC nations, and there's nowhere like home. So I hope everyone watching Lunana will like it, and it means so much to us. Thank you for screening it. Did you expect, let me ask this to Kelden then. Did you expect this film, because this is your first and your only film, did you expect it to be this big? Not really, because I was only expecting it to be screened in Thimphu actually more, because that's the reality here, no? Once you make a movie, it's only screened here or Punakha or Phuentsholing and then done. Yeah. So. Well, what I want, 'cause this is, you're not actors by profession, right? Both of you agreed to a guy who was doing films. I think this is Pao's first too, right? A feature film. Yes. What made you say yes to it? Pao, he's very charismatic, Achu Pao. He has a way of talking to people, and he convinced us, and we are also lucky. He had to convince me twice. Yeah, she had to be convinced twice. So, to have a director like Achu Pao as our first director, it was a blessing for us as well, because on set, you need someone to set the mood. And Achu Pao does it so well. He just speaks so well. I'm praising him a lot, but it's true. He makes sure we're in character. Yeah, he gives us a good prompt, and then we're in the mood. So we were very lucky to have him also. And what made us say yes was him and the team. And then it's mostly a Bhutanese crew, like, from the actors to the people who are working in the film. It's like, mostly Bhutanese, and also it's Pao's wife, oh, yeah, our acting coach. She coached us for almost 2, 3 months. 2, 3 months, and she's trained in theater, so she helped a lot as well to get us into the actor phase. Wow. She helped us mentally prepare for the character before shooting. So, to answer the question, Achu Pao and the team basically, and Steph, really, really pushed us to say yes. In a good way, pushed us. I see, I see. You know, Cho, from a audience point of view, I think that was also the magic of Lunana, was that we have these hidden talents like Sherab and Kelden, who had no acting experience before. So I think that sort of authenticity, exactly, that genuine, what you say, charm. Yeah, that you feel like you can connect with them because these are not these glamorous actors you've seen. Right. And the fact that you're much more relatable, the characters and the way you were portrayed, it was beautifully done. I watched it when it was premiered in theaters here in Thimphu. And it was, I mean, I can't say more about it because the world has spoken. Right. And I also think the two of them are being very humble. They have beautiful voices. Yes, exactly. They're both singers too. And Kelden's voice as Selden, her character's name is Selden. Yeah, so goosebumps, you know. True, the Ya Lebi Lhada, right? Wow. Did you know that song before, or did you have to learn it for the film? Well, I had to learn it, but before learning it, Paula made sure I knew the backstory and the meaning, no? Yes, yes. He did it. He made sure I was connected to the song before I even started shooting. Yes. So it means something to us also. To us, it sounds like a very difficult song to do, and I think it is a difficult song. Was it for you? Yeah. It is, because I think there's no female version of the song to this day, and there was quite a pressure, to be honest. But yeah, I think it turned out okay. Yes, yes, beautiful. Tsering, so when this movie is aired, it's on 13th at 7 p.m., you said, right? Correct. Of October, 7 p.m. There is, like I've mentioned earlier in the introduction, there are exciting giveaways and prizes. Let's talk more about it. We want to know, how can we win? Sure. I'll give them all the answers. Yes, please. So it's a celebration, la. So it's a celebration, as I mentioned, to celebrate such an important occasion, the royal wedding, BBS's first year on BBS Channel 3's first year on air. So like any good celebration, we want to share the joy. So we wanted to have giveaways. And I want to just share that these giveaways were possible with the support of DHI, the Royal Monetary Authority, or RMA, and also the NEC, the National Environment Commission. So we are very grateful to these three organizations for sponsoring the prizes, la. So those of you who follow our social media pages would have already seen a video that explains that there's going to be QR codes. So reminiscent of the National Day celebrations where we had QR codes to win the lottery, during the premiere of Lunana on October 13th at 7 p.m. on Channel 3, you'll have four breaks to look forward to. And these are just quick ad breaks, although BBS Channel 3 does not have ads. During these breaks, there'll be a QR code flashed on your screen. So these are four QR codes for four breaks, and there'll also be a bonus round after the credits come up. So on your Bhutan app, which is the same app that you have to download for the National Day to participate, you just have to scan the QR code, and that'll lead you to five questions. So it's like a mini quiz. So the five questions open up on your phone once you scan the QR code. Correct. I think, all right. Most likely on a Google Doc. And these are multiple choice questions, so not too much pressure. No 5,000-word essays required. And then I think at the moment we're probably going to have it as the quickest fingers, the quickest answers, to make it fair, la, because we don't want, I mean, not that anyone's going to do it, of course, but we don't want people to Google the answers. So we'll have a general knowledge round and other subjects that are in connection with the movie. I don't want to give too much away because then you might already anticipate. True. And some of the prizes are, from the top of my head, we have data packages, because we know our young viewers, maybe some middle-aged viewers as well. We're on TikTok. We need data to upload our videos. True. Hopefully we need data for, you know, for educational purposes as well. So there's data packages, and then we also have two mobile phones, Vivos, and I think it's called a Teclast. It's a tab. I think there's four Teclasts to be won. And lastly, the grand prize is a Samsung TV. Wow, okay. So there are four ad breaks, yes, four different QR codes. Correct. With mini, and it's like mini quizzes each break. I see. So for each QR code, there are how many winners? One winner? Right, multiple winners. Multiple, okay. But for the last one, or the fourth QR code break, there's only one prize, which is the television. I see. Yeah. Okay, wow. Okay, but this is a huge opportunity. But everything will be also, it's already explained in our social media. We have a video, and hopefully after this interview, people will be more Yes, we can direct the social media, we have Facebook and Instagram. Instagram, correct. We're on both. Correct. So what's the handle name? BBS Channel 3, all in one word. Okay, for both Facebook and Instagram. And Instagram. Okay, so if you are interested to take this opportunity to get To win exciting prizes from Channel 3, follow BBS Channel 3 on Instagram and Facebook for more updates on how to do so. But most important is you have to download the Bhutan app. Bhutan app, yeah, okay, on your phone. And I think we're also working with our technical consultant, technical team to, we'll most likely have the winners flashed in the next break. So, for example, if you participated in the first break, you'll get a token. So not your ID card or your phone number, but you will get a token number. And that, if you've won, if you're one of the winners, that'll be flashed on the screen, so you'll know immediately that you won in the next, in the next break. Break. Wow. Okay, so instant response, instant gratification. That's what we're aiming for. But I already want to, you know how things are, Cho. We have a plan, but sometimes there could be technical difficulties. True. So if that happens, we want your forgiveness in advance. But it will be mentioned, but there will be a notification on your social media handles. Yes, yes. If there are problems. But so far, this is the plan, that you will instantly find out if you have won in the second ad, if you have participated in the first ad. And we hope that this will, because, you know, TV is one-dimensional. With the QR codes, we're trying to make it interactive. Sure. So this is our sort of our mini goal, is to see how well we can do this feature of television viewing. Get a chance to win the brand new Samsung 43-inch LED TV, the Vivo V23, the Teclast M40 SE, data subscription for 6 months for both bmobile and TashiCell users, or Lunana merchandise. We will be having giveaways during the premiere of the film Lunana, A Yak in the Classroom. Please download the Bhutan app if you would like to participate. In each break, there will be a QR code which will lead you to five questions. Open the Bhutan app. On the home page under Events, please click BBS Channel 3. Scan the QR code during each break, answer all the questions and submit it. The winner will be announced in the following break. Good luck to all the participants. Selden and Sherab, do you plan to participate? And while watching the film, are we allowed to? Yeah, they should be. Unless, and it wouldn't be fair if the questions were related to the film and you won it. Well, there's going to be a bonus round though, which is we won't be participating. No. So for the bonus round, it's only going to be questions on the movie, and for those, the prizes are a very, very nice Lunana T-shirts and hoodies, and that's sponsored by Pao. Wow, okay, all right, wow. So Kelden and Sherab, now this film was made in 2018, released in 2019 in the country, mo. And it's now 2022. And you must have so many memories from the film. But one I want to know, and I'm sure a lot of our viewers want to know, is this was a month and a half in Lunana, up in the remote Lunana. I want to know, how were you able to maintain your hygiene there? Because it was so cold. I'll go first. Yeah, you go first. Since I didn't have a lot of scenes to be shot, I got time to take bath. Oh, okay. But starting from Pao to Sherab, mm-mm. But I think they only took bath once. Once, and that was like godsend. And we had just the right time, and it was starting to get, like, the sun was setting, so we had to go in fast, and it was in a, we have a greenhouse, and then they keep the warm water there 'cause the water will stay warmer inside the greenhouse. So we have to go rush, and there's like a crew of 46 people waiting to just take a shower. So by the time we got back, you could say we were pretty smelly. Oh my goodness. Yeah, but we didn't mind 'cause Acho Pao prepared us, and he was like, "Be ready. You guys are not gonna get a shower." And then we agreed. Wow. So yeah, we didn't take many baths. She did. 'Cause I cannot imagine being up there for that long. Did they have electricity? Yes, they do. Okay. And we carried our solar panels. Yes, I heard about that too. So why did you have to have the solar panels if they had To charge our batteries, first of all, we had a limited amount of power outlets, so we had to take our own solar panels in case any of them failed. We had a generator also, and we didn't even use it. And we had taken extra petrol just in case. But Achu Pao donated it all to the villages, and they auctioned off the power generator also at a very, very, very cheap rate. And then we didn't even use the gas generators. So it was all solar powered. We charged our batteries, our phones for our own personal pictures. So yeah, it was pretty well thought out. Yeah. And the theme of the movie is so relevant to us right now, with what is happening in the country. I didn't even, I mean, at that point, was it that prevalent, the theme, like, of people, the mass exodus from Bhutan to outside? I think so. Yeah, yeah. Yeah, so it's been Because when Pao briefed us on the script, he wanted to focus on Bhutan. So he wanted you to know that there's nowhere else like Bhutan, and also our traditional songs as well. He wanted to focus on traditional songs, and he wanted a resurgence. So that's why he focused on Yali Bi Lhadar as well. So Pao had a broad vision, and then the first script was really broad, and then you know how it is with producers and all, they condensed, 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 and what we got was really good as well, because we could focus on the main issues, global warming, the mass exodus, as you said, and also our traditional songs. And yeah, I think Achu Pao did a great job, and the team as well did a great job in bringing that message forward. And I hope people who watch it now will at least, you know, reconsider. Tseren, you have watched this film. What was your reaction? Well, I think it was a beautiful movie, and I think that's why it had the kind of reaction it did in so many countries, whether you're in Punjab or Paro or Prague, you know, everyone had a similar reaction to this movie because it touches on a lot of human elements, which transcends nationalities. And what a wonderful time to premiere such a movie also, because it was during the pandemic, we had lockdowns, people, you know, this sense of hopelessness. And here comes this treasure of a film from such a beautiful country like ours. And most of us, I know, haven't been to Lunana. I haven't. Have you? Not yet. No, not at all. So even for us Bhutanese, it was a visual treat. True. So I'm just imagining someone who's not from Bhutan, it would have been even more of a visual treat. And I have to admit, Sherab and Kelden, I'm big fans, but my favorite character has to be Pemzam. True. Yeah, and yeah, she was such a diamond in the rough, mo. So I think Pao and the casting team, they hit the jackpot with little Pemzam. And yeah, she lives up there, mo. Yes. They She does. met her after you guys reached there. Yes. Wow. Yes. And I have a special announcement is, I don't know, I think by the time this interview airs, we probably would have aired Pemzam's interview on our social media or our channel, but we managed to get an interview with Pemzam from Lunana. Wow. And she's grown up, but you can still see the twinkle in her eyes. You know that's still Pemzam. So, and also we have a teacher from Lunana called Lopen Namgay. I don't know if Sherab, yes, yeah, yes, yes. And Kelden. Yes. So Lopen Namgay also sent us a video. So we, oh, and BBS Channel 3 can be seen in Lunana, which is really nice. It's one of those inception things. You can see Lunana in Lunana. You're connected, say it like that. Oh, okay. Let me ask my final questions to the actors here. Lunana being nominated for Oscars, it means a huge deal for the country, right? And I think when Pao was leaving the country to go to the Oscars, you could see there was a vibe going around on social media. It was prevalent. Everybody could see that we were rooting for our film. And the fact that it was just nominated itself was a huge deal. What does it mean? What does it mean to you? It was like an inspiration, no? A gateway for bigger opportunities, a bigger picture. Also, it humbled us, the amount of appreciation and reacts we got. Yeah. And I think for Bhutan, we are a landlocked country and we're so small on a global scale. And countries, our neighbors like India, China, they try yearly to get into the Oscars. And they have great movies, great movies. Some of their movies are too good, and we're shocked that they don't get nominated. And when we were shortlisted, it was a dream come true already, 'cause we had no expectations. Achu Pao, Ata Jimmy, the cinematographer, us, we had no expectations. And we were like, "We are shortlisted. This is the best we can do. Great job, guys." That's what Achu Pao said. And during the nominations, we weren't even watching it. Achu Pao was playing Fortnite. So you can see that we didn't expect to be nominated. And bigger countries have like even more high budget films and great films with great stories. So we didn't expect it. So when we were nominated, it was a huge shock. And I think for Bhutan, it is significant, though we might not feel it now. It may come in the future. And for me personally, yes, it really, really, really showed me that if we have the right team, the right mindset, we can really achieve something huge, even though we are a small country. So it's significant to me, and I hope it is to our country as well. And His Majesty has mentioned that what we can't make up in numbers, we have to make up in talents and skills, right? So I think this is proof, because Oscars is like a dream for a lot of our filmmakers. And they haven't even actually, it's not even a dream because they think it's so far-fetched. And now I've actually met, and I'm not even kidding, I've met multiple Bhutanese filmmakers and actors who are aiming for Oscars here on because Pao has opened the gateway. Like he's laid the carpet. He's like, "Okay, if I can do it." And you mentioned His Majesty, and also I am so grateful to our Majesties for having the vision of free education, free hospitals. Because if it wasn't for free education, I don't know if I'd be here. And for me to sell myself to Achu Pao, you know, in the audition, to have the vocabulary, it was gifted to us by our Majesties, and I'm so thankful that I was born in Bhutan. So I'm so thankful. It starts way, way back from our Majesties, and it has culminated to this moment. And I'm so thankful to be born in Bhutan. And I hope everyone is here in Bhutan. So yeah, that's just my message. I'm so thankful. To add to that, we are grateful to Her Majesty also for providing us a platform for creative artists. So, a very happy wedding anniversary la. We're lucky to be born here. We're lucky to be alive at this time, watching great films, right? Being guided by great leaders. So, Tsheten, talking about this movie that is going to premiere on Channel 3, what other programs are you planning to air on Channel 3 for the 1-year anniversary of the channel? Right. So speaking of good programs, that's the cornerstone of our channel. We have a, I guess it's an ambition, a goal is we really want to offer the best in programming. And that's why I think you see a lot of international shows on BBS Channel 3. That's because we also have the philosophy of if it's already made wonderfully, why reinvent it? Why spend the resources to make something that won't be of the same standard anyway? So, but having said that, just like Sherab and Kelden mentioned, we are now, our local content creators are stepping up, are raising the bar. So we have a lot of talented people out there. And even our own in-house production, we're trying to do more of la. So we want more Bhutanese shows of that international standard, if that makes sense. Yes, yes. So on 13th October, because it's such a special day, we are also going to launch Nga Lu Sung Chita, which is for our little ones. So I think Genzo will like it. It's stories from Bhutan. So we're starting off with books by Am Karma C. Tsering. I think you might have read some of her books to Genzo, The Gift, Just the Way It Is, Kado Goes to the Tshechu. So we'll start with that. But of course, the highlight is definitely the Lunana. And we also have another children's program. Right now, what we realize are, what's missing is good children's programming. Of course, BBS 2 has wonderful ones. Your show, Parentology, is also up there. But we wanted to have more of that on our channel as well. And we have many more in the pipeline. So we hope that our viewers can look forward to a lot more varied shows on our channel. Yes, there's definitely a lot to look forward to, a lot of excitement in the air, especially with the prizes and the film that is going to be premiering on TV on 13th of October at 7 p.m. on BBS Channel 3. So there's a lot to look forward to from our side. There's a lot to look forward to on your side too. We hope you participate and we hope you win. Thank you so much for watching. Thank you so much for your time and thank you so much for watching. And we hope to see you guys next time. Bye. Get a chance to win the brand new Samsung 43-inch LED TV, the Vivo V23, the Teclast M40 SE, data subscription for 6 months for both bmobile and TashiCell users, or Lunana merchandise. We will be having giveaways during the premiere of the film Lunana, A Yak in the Classroom. Please download the Bhutan app if you would like to participate. In each break, there will be a QR code which will lead you to five questions. Open the Bhutan app. On the home page under Events, please click BBS Channel 3. Scan the QR code during each break, answer all the questions and submit it. The winner will be announced in the following break. Good luck to all the participants. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 a.m. to the procurement section, BBS head office in Thimphu, and it will be opened on the same day at 11 a.m. For details, please contact procurement section at 02322600 or email at procurementbbs.bt@gmail.com during office hours. The Department of Civil Registration and Census, Ministry of Home and Cultural Affairs will be setting up biometric data collection booth at YDF and Department of Civil Registration and Census Head Office at YDF Center and Khawa Jangsa respectively, starting from 17th of October 2022. Those citizens aged 8 years and above are requested to seek appointment through the following toll-free numbers at 1081 or 1082 or 1083 or 1084 or 1085 or 1086 during office hours with effect from 14th of October 2022 to enroll biometric data. It may be notified that the data collection team will not entertain people without appointments. The Bhutan Broadcasting Service is pleased to re-announce the auction of obsolete office equipment, computers, printers and furnitures on 21st of October 2022 at 10 a.m. through an open auction at BBS office Chubachu in Thimphu. For inspection and further details, interested bidders may call 02322600. The State Trading Corporation of Bhutan Limited announces the public auction of heavy vehicles through sealed bid tender. The tender must be submitted to the HRAD office either at the head office in Thimphu or at the regional office in Phuentsholing within 25th of October 2022 before 10 a.m., and it will be opened on the same day at 11:30 a.m. Interested bidders may download complete set of bidding documents from www.stcbl.bt. For details, please call 77777155 or 17657115 during working hours. The Bhutan Broadcasting Service would like to re-invite bids from eligible bidders for the supply of printing works for the financial year 2022 to 2023. Tender documents must be submitted within 27th of October 2022 before 10:30 a.m., and it will be opened on the same day at 11 a.m. A complete set of bidding documents can be obtained from our procurement section during working hours. For further clarification, please contact procurement section at 02322600 or email at procurementbbs.bt@gmail.com during office hours. The Phuentsholing Thromde informs all the property owners under Phuentsholing Thromde to kindly pay the annual land and house tax for the year 2022 within 31st of December 2022. Furthermore, as notified earlier, the landowners having tax arrears as listed on www.pcc.bt are once again kindly reminded to clear the dues. Failing to comply within the deadline shall be dealt as per the Land Act 2007, Section 224, 226. The Embassy of Japan in Bhutan announces the Japan Week in Bhutan 2022. You are invited to the inauguration on 15th of October from 3 p.m. at Clock Tower, Thimphu. Explore various facets of Japanese culture. Enjoy film festival at City Cinema from 16th of October 2022 at 1:30 p.m. The Bhutan Broadcasting Service is pleased to invite sealed quotations for the supply, installation, testing and commissioning of broadcast equipments for BBS television from established and reputed national and international suppliers. The complete set of bidding documents can be purchased from our procurement section during working hours or can be also downloaded from our website. The bids must be submitted within 21st of November 2022 before 10:30 AM to our procurement section, head office, Chubachu in Thimphu, or email specified in SPD. For further information, please log on to www.bbs.bt or email at bbshdprojectmanager@gmail.com or call 02322 770 or 02322 600 during office hours. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 AM to the procurement section, BBS head office in Thimphu, and it will be opened on the same day at 11 AM. For details, please contact procurement section at 02322 600 or email at procurementbbs.bt@gmail.com during office hours. The Department of Civil Registration and Census, Ministry of Home and Cultural Affairs will be setting up biometric data collection booth at YDF and Department of Civil Registration and Census Head Office at YDF Center and Kawajansa respectively, starting from 17th of October 2022. Those citizens aged 8 years and above are requested to seek appointment through the following toll-free numbers at 1081 or 1082 or 1083 or 1084 or 1085 or 1086 during office hours with effect from 14th of October 2022 to enroll biometric data. It may be notified that the data collection team will not entertain people without appointments. The Bhutan Broadcasting Service is pleased to re-announce the auction of obsolete office equipment, computers, printers and furnitures on 21st of October 2022 at 10 AM through an open auction at BBS office Chubachu in Thimphu. For inspection and further details, interested bidders may call 02322 600. The State Trading Corporation of Bhutan Limited announces the public auction of heavy vehicles through sealed bid tender. The tender must be submitted to the HRAD office either at the head office in Thimphu or at the regional office in Phuentsholing within 25th of October 2022 before 10 AM, and it will be opened on the same day at 11:30 AM. Interested bidders may download complete set of bidding documents from www.stcbl.bt. For details, please call 77777155 or 17657115 during working hours. The Bhutan Broadcasting Service would like to re-invite bids from eligible bidders for the supply of printing works for the financial year 2022 to 2023. Tender documents must be submitted within 27th of October 2022 before 10:30 AM, and it will be opened on the same day at 11 AM. A complete set of bidding documents can be obtained from our procurement section during working hours. For further clarification, please contact procurement section at 02322 600 or email at procurementbbs.bt@gmail.com during office hours. The Phuentsholing Thromde informs all the property owners under Phuentsholing Thromde to kindly pay the annual land and house tax for the year 2022 within 31st of December 2022. Furthermore, as notified earlier, the landowners having tax arrears as listed on www.pcc.bt are once again kindly reminded to clear the dues. Failing to comply within the deadline shall be dealt as per the Land Act 2007, Section 224, 226. The Embassy of Japan in Bhutan announces the Japan Week in Bhutan 2022. You are invited to the inauguration on 15th of October from 3 PM at Clock Tower, Thimphu. Explore various facets of Japanese culture. Enjoy film festival at City Cinema from 16th of October 2022 at 1:30 PM. The Bhutan Broadcasting Service is pleased to invite sealed quotations for the supply, installation, testing and commissioning of broadcast equipments for BBS television from established and reputed national and international suppliers. The complete set of bidding documents can be purchased from our procurement section during working hours or can be also downloaded from our website. The bids must be submitted within 21st of November 2022 before 10:30 AM to our procurement section, head office, Chubachu in Thimphu, or email manner specified in SPD. For further information, please log on to www.bbs.bt or email at bbshdprojectmanager@gmail.com or call 02322770 or 02322600 during office hours. Kuzuzangpo, welcome to BBS News. I'm Sonam Pem. Our top stories. Suspension of vehicle import and reopening borders to tourists is helping the country maintain foreign reserves, says the Prime Minister. Prime Minister Dr. Lotay Tshering hints at contesting the upcoming parliamentary elections. And Bhutanese athletes continue to lead snowman race. The country still has sufficient foreign currency reserves. According to the Prime Minister, the country has around 200 million US dollars more than the minimum required foreign reserves. Prime Minister Dr. Lotay Tshering said this while talking to media during a virtual press conference today. The Prime Minister says the country currently has more than 850 million US dollars in foreign reserves. This is against the minimum foreign reserves of around 660 US dollars required to meet the country's import of essentials for a year. He added that although the foreign reserves are still depleting, the rate at which it is going down has slowed. I'm not saying we are very, very comfortable, but we are monitoring it on daily basis. Should it be of any alarm, as I told you, we have a list that will go out and we'll put some extra moratorium on imports. With all COVID restrictions fully relaxed, he said the country's economy is also picking up. The Prime Minister said there are three ways to refill the foreign reserves: through international borrowings, international grants, and trade. The second way to have dollar in the RMA account is grant ཟེར་མི། ད་ནི་grant འདི་ད་ལྟོ་ང་བཅས་ནཱ་what we are eligible to and what we are getting, it's all on its way. The extra སྦེ་གནམ་མེད་ས་མེད་མེད། Globally, you know what the whole world is facing, shortage of money མེན་ན། So grant འདི་ང་བཅས་ཀྱིས་ཐེབས་སྦེ་ད་ལྟོ་འོང་ནི་གི་མེད། Loan ང་བཅས་ཀྱིས་explore འབད་དོ་ལགས། And the third one འདི་ཏེ་ང་བཅས་ར་གི་trading གི་ཨ་ཙི་རེ་འབག་འོང་མི་ཚུ་ཨིན་མས། The trading gain is picking up. Then tourism, on a very, very positive note too, is picking up. The Prime Minister, during his tour of the eastern parts of the country in July, had said that the country's foreign currency reserves had depleted to around 850 million US dollars from about 1.3 billion 2 years ago. He had stated that this would last only about 15 months if the country's economic situation did not improve. The government suspended the import of vehicles in August to protect the country's depleting foreign reserves. For Samten Dolkar, Yeshe Gyaltsuen, BBS News. Prime Minister Dr. Lotay Tshering hinted at recontesting the upcoming National Assembly election. Lönchen shared this opinion during the virtual Meet the Press held this afternoon. A couple of months back, rumors were rife that the Prime Minister was bidding adieu to his political career and hence not going to contest for the second term. The Prime Minister, during the party convention in 2018, also said that he will not contest if he cannot bring about the desired changes within the first term. ང་གིས་རི་ཛན་གཉིས་སླབ་ཅི། Why I need only 5 years? One, 5 years ནང་ལུ་འབད་མ་ཚུགས་པ་ཅིན་ཏེ་ 5 years ནང་ལུ་ 5 years ལས་ཐེབས་འབད་དེ་གིས་འབད་མི་ཚུགས་ཟེར། ཏེ་ 5 years ནང་ལུ་འབད་ཚར་བ་ཅིན་ཏེ་ལཱ་འབད་ཚར་ནུག། ཏེ་ why come back ཟེར། Pandemic འདི་གིས་ gave us a totally, totally different opening for us. My mindset during the beginning of the governance versus now is changed 360 degree. Approach to governance changed 360 degree. ཆ་རོགས་ཚུ་ལུ་ཡང་ཁ་སླབ་ད་ང་ར་གི་ deep down inner call ཅིག་མནོ་བསམ་བཏང་སྦེ་བལྟཝ་ད་ལུ་ I personally thought it's not fair. I also feel ཨ་ཙི་ང་བ་སེམས་མ་འཇོམས་ལགས། The opposition party is recommending the government to immediately lift the suspension on rural loans from the Bhutan Development Bank. According to the party, the suspension has affected the rural communities and small businesses across the country, as BDBL caters primarily to the credit need of rural people. Following a directive from the Royal Monetary Authority in May this year, Bhutan Development Bank temporarily suspended disbursing loans due to high non-performing loans. The opposition leader said the need to immediately lift the suspension on BDBL loan was one of the main issues people raised at public meetings during his recent tour to eastern and southern districts. They must lift the moratorium and make loans available to the people. Otherwise, it's going to affect the livelihood of the people. It's also going to put people more into poverty if people cannot make their living from farming. What we are requesting is government to lift the moratorium and ensure that BDBL starts giving loan to the rural communities. He added the government, during the last parliament session, said the suspension is temporary and access to loans would resume in 2 to 3 months. However, they still remain frozen. Meanwhile, during the Meet the Press session today, the Prime Minister said the government has already sent two letters to the Royal Monetary Authority on the matter. But RMA didn't agree to lift the suspension. Not all the loans given by a bank go into NPL. Some sectors are profitable ཨིན་མས། Some loan sectors have not gone into NPL. ཨ་ནི་NPL ནང་ལུ་པོ་ཊེན་ཤ་ལི་མི་འགྱོ་ནི་གི་གོ་སྐབས་ཡོད་མི་འདི་ཚུ་འདི་ནཱ་ད་རུང་བཏུབ་པས་མེན་ན་ཟེར། Some loan portfolios are risky ཨིན་མས། Going more into NPL ཨིན་མས། ཨ་ནི་ཚུ་འདི་སི་ཊོཔ་རྐྱབ་བཞག་རུང་ང་བཅས་ཀྱིས་ག་ནི་ཞུ་ནི་མེད་ཟེརཝ་ད་ལུ་ཏེ་སེན་ཊྲལ་བེངཀ་གིས་ཞལ་གྱིས་བཞེས་མ་བཏུབ་ཟེར་ཞུ་ནི་སྦེ་ཨིན་ལགས། He added that the authority rests solely with the Royal Monetary Authority. As per the RMA's annual report last year, on the share of total NPL by banks and non-banks, the banks accounted for 61.8%, with the highest in the case of BDBL at more than 21%. For Pema Selden Tsering, Tsering Dendup, BBS News. Land measurement will now become more accurate. This is because the Land Commission has opened an electronic distance measurement calibration center in Haa. The center was inaugurated yesterday, coinciding with the royal wedding anniversary. It will be able to detect errors in the equipment used for land surveys. The current equipment used for all kinds of land survey does not have the technology to detect the inaccuracy. Wearing a new look every few weeks, Clock Tower, one of the prominent landmarks in Thimphu, has been the talk of the town for quite some time now. The structure is being redeveloped, but people aren't pleased with the modified look. The Thimphu Thromde carried out the redevelopment works in August as the country prepared to reopen borders for visitors. This is what the Clock Tower Square in the heart of Thimphu town looked like a few months ago. It is evident the structure looks different today, with many describing it as plain and empty. The prayer wheels, benches, fountain and gardens have all been removed. ཏེ་ཧེ་མ་ལས་འབད་བ་ཅིན་ད་ལྟོ་གནམ་མེད་ས་མེད་འགྱུར་བཅོས་འགྱོ་ནུག་ཞུ་ནི། ཧེ་མ་འདི་ང་ར་ནཱ་འདི། I can see a lot of differences at the clock tower today compared to the earlier days. We can no longer see the prayer wheels around the tower, which looked better. I'm not sure if there will be more changes in the future too. In my opinion, I found the previous versions with the prayer wheels better than one with the changes today. ད་རུང་དེ་ལས་ལྷག་པའི་འགྱུར་བཅོས་འགྱོ་ནི་ཨིན་ན་ག་དེ་སྦེ་ཨིན་ན་ཏེ་ཨ་ནི་ང་གིས་ཧ་མ་གོ་ཞུ་ནི། The main difference I can see at the clock tower is the different colors on the gallery, which keep changing frequently. Moreover, the removal of chorten has made the place look very plain, and to me, I feel like the place looked better with them. The changes ཟེར་སླབ་རུང་ཨ་ནི། The stage looks a little bigger. The prayer wheels around the tower have been removed, and the gallery looks brighter with different colors. The place used to hold shows which are still happening, and to me, the purpose of the place has not changed. Nevertheless, before the renovation, elder people used to visit the area to recite prayers and turn the prayer wheels, which are no longer in sight. ན་གཞོན་འདི་ཚུ་གི་དོན་ལུ་རྐྱངམ་ཅིག་ཨ་ནི་བཟུམ་སྦེ་མཐོངམ་མས་ལགས། It doesn't end here. Recently, social media was flooded with many complaining that the money used so far on the redevelopment of the structure could have been used for some other important projects. 3 million ngultrum was used on the project so far. As per the Thromde, they repainted the clock tower, cleared the clogged drains, removed defunct fountains and damaged benches, and carried out renovation of staircases, among others. They added that the prayer wheels were removed as they were not being used for the intended purposes. Thromde said people were using it to hide rubbish and throw cigarette butts. The Thromde plans to relocate the prayer wheels to areas where people can use them more meaningfully. Samten Dolkar, BBS News. Bhutanese athletes are still dominating the snowman race up north as day two of the race came to a halt at Lhedi. Lhedi is 42 kilometers from the first station at Narithang. Except for a slight change in the position, all top three leaders are the same as on day one. Sangay Wangchuk, Gao Zangpo and Sangay completed their race in less than 7 hours. Meanwhile, six more foreign runners decided not to continue the race today. Sangay Wangchuk reached Lhedi in 5 hours and 55 minutes, followed closely by Gawa Zangpo, who completed the race 4 minutes later. Sangay came in third as he completed the day two race in 6 hours and 16 minutes. Including the American who did not finish the race yesterday, seven foreigners decided not to continue the race. While five runners discontinued the race today from Narithang, an American woman did not finish the race after running the first few kilometers from the day one camp. According to the Snowman Race Secretariat, all of them are in good health. Meanwhile, 30-year-old Karma Yangden from Laya was the first woman to reach the day two camp in 8 hours and 30 minutes. Lhamo, the youngest runner in the race, reached the station in 9 hours and 14 minutes, followed by Kinzang Lhamo, who completed the day two race in 9 hours and 31 minutes. At the control station in Thimphu, officials from various organizations monitor the runners' movement and ensure that the athletes reach the aid stations safely every day. According to the officials, tomorrow's race will be the most treacherous of them all, as the runners will have to ascend the highest peak at Gofu La, which is at an altitude of over 5,400 meters above sea level. Tshering Dendup, BBS News. A rare protest attacking President Xi Jinping and China's COVID restrictions has taken place in Beijing. The incident happened days before a historic Communist Party Congress. China's leader Xi Jinping is expected to secure an unprecedented third term. The images and footage of the protest that have been circulating showed two large banners unfurled on a bridge in a district in Beijing. The protest appeared to have been swiftly stopped by the authorities. According to media reports, one read, "No COVID test, we want to eat. No restrictions, we want freedom. No lies, we want dignity. No cultural revolution, we want reform. No leaders, we want votes. By not being slaves, we can be citizens." The other banner called on residents to go on strike at school and work, remove dictator and national traitor Xi Jinping. Frustration has been mounting in the capital before the Congress. There has been an outpouring of anger online at strict security measures and the COVID restrictions put in place. The week-long 28th Party Congress is due to kick off on Sunday. About 2,300 top officials and party delegates are expected to attend it. Buki, BBS News. A recap of the headlines. Suspension of vehicle import and reopening borders to tourists is helping the country maintain foreign reserves, says the Prime Minister. Prime Minister Dr. Lotay Tshering hints at recontesting the upcoming parliamentary elections. And Bhutanese athletes continue to lead snowman race. In weather forecast from the National Center for Hydrology and Meteorology, the next 3 days will be partly cloudy across the country. And that's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 AM to the procurement section, BBS head office in Thimphu, and it will be opened on the same day at 11 AM. For details, please contact procurement section at 02322600 or email at procurementbbs.bt@gmail.com during office hours. The Department of Civil Registration and Census, Ministry of Home and Cultural Affairs will be setting up biometric data collection booth at YDF and Department of Civil Registration and Census Head Office at YDF Center and Kawajansa respectively, starting from 17th of October 2022. Those citizens aged 8 years and above are requested to seek appointment through the following toll-free numbers at 1081 or 1082 or 1083 or 1084 or 1085 or 1086 during office hours with effect from 14th of October 2022 to enroll biometric data. It may be notified that the data collection team will not entertain people without appointments. The Bhutan Broadcasting Service is pleased to re-announce the auction of obsolete office equipment, computers, printers and furnitures on 21st of October 2022 at 10 AM through an open auction at BBS office Chubachu in Thimphu. For inspection and further details, interested bidders may call 02322600. The State Trading Corporation of Bhutan Limited announces the public auction of heavy vehicles through sealed bid tender. The tender must be submitted to the HRAD office either at the head office in Thimphu or at the regional office in Phuentsholing within 25th of October 2022 before 10 AM, and it will be opened on the same day at 11:30 AM. Interested bidders may download complete set of bidding documents from www.stcbl.bt. For details, please call 77777155 or 17657115 during working hours. The Bhutan Broadcasting Service would like to re-invite bids from eligible bidders for the supply of printing works for the financial year 2022 to 2023. Tender documents must be submitted within 27th of October 2022 before 10:30 AM, and it will be opened on the same day at 11 AM. A complete set of bidding documents can be obtained from our procurement section during working hours. For further clarification, please contact procurement section at 02322600 or email at procurementbbs.bt@gmail.com during office hours. The Phuentsholing Thromde informs all the property owners under Phuentsholing Thromde to kindly pay the annual land and house tax for the year 2022 within 31st of December 2022. Furthermore, as notified earlier, the landowners having tax arrears as listed on www.pcc.bt are once again kindly reminded to clear the dues. Failing to comply within the deadline shall be dealt as per the Land Act 2007, Section 224, 226. The Embassy of Japan in Bhutan announces the Japan Week in Bhutan 2022. You are invited to the inauguration on 15th of October.